རིན་པོ་ཆེ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ཨིན། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ཨོ་རོགས་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་ཀྱི་གསོག་འཇོག་ལས་རིམ་ནང་མ་རྩ་གཞི་བཙུགས་འབད་མི་ཚུ་ལུ་སེམས་ཤུགས་མཐུན་རྐྱེན་སྦེ་ཡུ་ཨེསི་ཌོ་ལར་30བྱིན་དོ་ཡོདཔ་ཨིན་མས། དེ་གིས་མ་རྩ་བཙུགས་མི་ཚུ་ལུ་སེམས་ཤུགས་བྱིན་དོ་ཡོདཔ་མ་ཚད་རྒྱལ་སྤྱིའི་དངུལ་སྤྲོད་ལེན་གྱི་འཐུས་ལུ་ཡང་ཕན་ཐོགས་འབྱུང་ནི་ཨིནམ་ད་སེམས་ཤུགས་མཐུན་རྐྱེན་དེ་ཤུལ་མ་གི་ཟླ་མཇུག་ཚུན་བཞག་ནི་ཨིན་མས། ཏེ་འོས་འབབ་ཡོད་མི་ཚུ་གིས་ཌོ་ལར་30དེ་ཡང་སང་ཕོད་སྤྱི་ཟླ་བཞི་པའི་ནང་ལུ་སྐྱེད་འགོ་དང་པ་བྱིན་མི་དང་གཅིག་ཁར་ཐོབ་ཚུགས་ནི་ཨིན་མས། སང་ཕོད་ལས་སློབ་རིམ་12པའི་དོན་ལུ་བརྡ་དོན་འཕྲུལ་རིག་གི་ཆོས་རྒྱུགས་དེ་ལོ་འདི་ར་འགོ་བཙུགས་ནི་ཨིན་མས། གནད་དོན་འདི་ཡང་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་ཡོདཔ་ཨིན། ཏེ་སློབ་རིམ་10པ་དང་12པའི་སློབ་ཕྲུག་ཚུ་གིས་བརྡ་དོན་འཕྲུལ་རིག་གི་ཆོས་ཚན་དེ་ལེགས་ཤོམ་སྦེ་ལྷབ་བཅུག་ནིའི་དོན་ལས་སྤྱི་ལོ་2021ལས་ཆོས་རྒྱུགས་བཀོད་མ་དགོཔ་སྦེ་བཟོ་ནུག། ཨིན་རུང་སློབ་རིམ་10པའི་དོན་ལུ་བརྡ་དོན་འཕྲུལ་རིག་གི་ཆོས་རྒྱུགས་དེ་སྤྱི་ལོ་2023ལས་ལོ་འགོ་བཙུགས་ཡོད་རུང་སློབ་རིམ་12པ་ཚུ་ལུ་འཕྲོག་མ་ཐུབ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་བརྡ་དོན་འཕྲུལ་རིག་གི་ཆོས་ཚན་དེ་ཤེས་རིག་གི་ལམ་ལུགས་ནང་ལུ་ཁག་ཆེ་ཤོས་ཅིག་ཨིནམ་མ་ཚད་སློབ་ཕྲུག་ཚུ་འཕྲུལ་རིག་དང་ལྡནམ་སྦེ་བཟོ་ནི་ལུ་ཡང་ཕན་ཐོགས་ཟེར་ཨིན་མས། ང་བཅས་ཨའི་ཊི་གི་ཨ་ནི་ཨེག་ཛེ་མི་ནེ་ཤཱན་བོརཌ་ཨེག་ཛེམ་ནང་སློབ་རིམ་དྲུག་པ་བརྒྱད་པ་དང་10གི་ནང་འདི་ཚུད་དེ་ཡོད། ཏེ་ཝེ་རི་སུན་ད་རུང་ང་བཅས་སློབ་རིམ་12པ་གི་ནང་ཨའི་ཊི་གི་ཨེག་ཛེམ་འདི་རྐྱབ་དགོཔ་སྦེ་དེ་སྦེ་བཟོ་ནི་སྦེ་ཨིན། And overall ནང་འདི་ད་ཨའི་ཊི་གི་སབ་ཇེཀཊ་གི་ཨེག་ཛེམ་རྐྱབ་སྦེ་བཟོ་མི་འདི་གིས་ཏེ་ང་བཅས་སློབ་ཕྲུག་འདི་ཚུ་ལུ་ད་ཕཱསཊ་ཅེན་ཇིང་ཝརལཌ་ནང་ཏེ་ཁོ་ར་ལུ་ནིཌསི་ག་ཅི་ར་འོང་ག་ཕཱསཊ་ཅེན་ཇིང་ཝརལཌ་འདི་ཨ་ནི་དང་འཁྲིལ་ཏེ་ཁོ་ར་ལཱ་འབད་ཚུགསཔ་སྦེ་དེ་སྦེ་བཟོ་ནི་སྦེ་ཨིན་ཟེར་ཞུ་ནི། དབང་འདུས་ཕོ་བྲང་ལུ་མགྱོགས་པ་ར་གློག་བརྙན་ཁང་ཅིག་རྐྱབ་ནི་སྦེ་ཡོདཔ་ལས་ས་གནས་འདི་ནང་གློག་བརྙན་ཚུ་སྟོན་པའི་སྐབས་སྟབས་བདེ་ནི་ཨིན་མས། ཏེ་གློག་བརྙན་ཁང་འདི་ཡང་གཞུང་གི་དཔལ་འབྱོར་ལྷན་ཐབས་ལས་རིམ་ནང་ལས་ཟད་འགྲོ་དངུལ་ཀྲམ་ས་ཡ་65བཏང་སྟེ་རྐྱབ་ནི་ཨིན་མས། དེའི་དོན་ལས་སང་ལ་རྟེན་འབྲེལ་འདི་ཁ་ཙ་རྩིས་ཡོདཔ་ད་དེ་ཁར་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་བྱོན་ནུག། གློག་བརྙན་ཁང་འདི་ཡང་བ་འཇོ་ཁྲོམ་གྱི་སྦུག་ལུ་ར་མི་དབང་མངའ་བདག་རིན་པོ་ཆེ་གིས་གནང་ཡོད་མི་ས་ཆ་ཌེ་སི་མཱལ་21འབད་མི་ཅིག་ནང་རྐྱབ་ནི་ཨིན་མས། འདི་གི་དོན་ལུ་བཟོ་སྐྲུན་གྱི་ལཱ་ཚུ་ཡང་ད་རིས་ཀྱི་ཟླཝ་ལས་ར་འགོ་བཙུགས་ཏེ་ལོ་ཕྱེད་དང་གཉིས་ཀྱི་ནང་འཁོད་རྐྱབ་ཚར་བའི་རྩིས་ཨིན་མས། གློག་བརྙན་ཁང་རྐྱབ་ནིའི་ལཱ་འདི་བཟོ་སྐྲུན་གོང་འཕེལ་ལས་འཛིན་གྱིས་འབད་ནི་ཨིནམ་ད་ལས་འགུལ་ལྟ་རྟོག་གི་ལཱ་ཚུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འགོ་འདྲེན་འཐབ་ནི་ཨིན་མས། ཏེ་འབྲུག་གློག་བརྙན་ཚོགས་པའི་གཙོ་འཛིན་གྱིས་བ་འཇོ་ལུ་གློག་བརྙན་ཁང་ཅིག་རྐྱབ་མི་དེ་གིས་གློག་བརྙན་ཚུ་ས་གོ་མང་སུ་ཅིག་ནང་སྟོན་ནིའི་གོ་སྐབས་ཐོབ་སྟེ་གློག་བརྙན་ཚོགས་པ་ལུ་ཕན་ཐོགས་ཚུགས་ཟེར་བཤད་ཅི། སྟོན་སའི་ས་གོ་འདི་ར་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་དང་བསྟུན་བསྟུན་མི་གི་ཏེ་གཟིགས་མི་ཏེ་རྒྱ་སྐྱེད་འགྱོ་འོང་ཟེར་མི་འདི་ར་ཨིན་ལགས། ཏེ་རྒྱ་སྐྱེད་འགྱོ་ཡོད་ག་ལས་ཏེ་ལས་ཀྱི་ར་ཏེ་འོང་འབབ་འདི་ཏེ་ཡར་སེང་འགྱོ་དགོ་ཟེར་ཞུ་གེ་ལགས། རྫོང་ཁག་རྫོང་ཁག་ནང་ལས་ཕར་སྟོནམ་ད་ལུ་ཏེ་ང་བཅས་ར་སི་ཀུལ་ནང་ལས་ཕར་ཏེ་ང་བཅས་ར་སི་ཀུལ་ལུ་རི་ཀུ་ཨེསཊ་འབད་དེ་གིས་སྟོན་དགོ་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ནང་སྟོན་མི་གོ་ལས་ཏེ་ད་སའུནཌ་སིས་ཊེམ་འབད་རུང་འདྲ་ཧོལ་འབད་རུང་འདྲ་ཨ་ཀུ་སི་ཊིཀསི་ཟེར་སའུནཌ་པུ་རུཕ་སྦེ་ཨ་ནི་སྦེ་མེདཔ་ལས་བརྟེན་ཏེ་གིས་འདི་གི་དཀའ་ངལ་ཅིག་ཡོད་ལགས། ཏེ་སྤྱན་འབུལ་ཕུལཝ་ད་ལུ་ཏེ་ད་ང་བཅས་གློག་བརྙན་ཁང་ནང་ལུ་ག་དེ་སྦེ་སྤྱན་འབུལ་ཕུལཝ་སྨོ་ཨ་ནི་བཟུམ་ཅིག་སྤྱན་འབུལ་ཕུལ་མི་ཚུགས་པས་ཟེར་ཞུ་གེ་ལགས། ད་རེས་ས་གནས་འདི་ནང་གློག་བརྙན་ཚུ་བ་འཇོ་ཐང་འབྲིང་རིམ་སློབ་གྲྭ་གོང་མ་དང་དབང་འདུས་སློབ་གྲྭ་ཆུང་བའི་སྤྱི་དོན་ཁང་ནང་སྦེ་འཐུས་དུམ་གྲ་རེ་སྤྲོད་དེ་སྟོན་མི་མས། ཨིན་རུང་ད་རེས་གློག་བརྙན་ཁང་གསརཔ་རྐྱབ་ནི་སྦེ་ཡོད་མི་འདི་ནང་མཐུན་རྐྱེན་ཚུ་ལེགས་ཤོམ་སྦེ་སྒྲིག་སྟེ་སྡོད་ཁྲི་150ལྷགཔ་ཅིག་བཙུགས་ནི་ཨིནམ་ལས་གློག་བརྙན་བལྟ་མི་ཚུ་ཡང་སྟབས་བདེ་ནི་ཨིན་མས། ད་དཀའ་ངལ་འདི་ཅིག་ཨ་ནི་མས་ལགས། ད་དང་པ་ར་ང་བཅས་ར་གློག་བརྙན་བལྟ་མི་ཚུ་ལུ་སྡོད་སའི་ས་གོ་བདེ་ཏོག་ཏོ་མིན་ནུག་ལགས། ཏེ་སྡོད་ཁྲི་ཟེར་བ་མེད། ཏེ་རུང་གློག་བརྙན་སྟོན་མི་ཚུ་གི་ཁ་ཐུག་ལས་འབད་རུང་ཏེ་ད་སྡོད་ཁྲི་འདི་ཚུ་ཕར་དང་ཚུར་ལས་ཡང་འུ་སྐྱིད་པོ་ད་ལུ་ཏེ་མ་ཐོབ་པའི་དཀའ་ངལ། ཨ་ནི་འབདཝ་ད་དཀའ་ངལ་འདི་ཉིནམ་ཤ་ར་ལུ་འདུག་ཟེར་ཞུ་ནི། ད་ནཱ་འདི་མུ་བི་ཧོལ་མེན་འདི་གི་ཊི་ཀེཊ་འདི་ཁོང་ར་གིས་ཨ་ནི་ཐོབ་སྦེ་དེ་ལས་སིཊ་ག་དགའཝ་སྦེ་བཞག་མས་པ་ལགས། སོ་ཏེ་ང་བཅས་ལཱསཊ་ནང་འོང་མི་འདི་ནང་ལུ་འདི་ཁོང་གིས་སིཊ་བཟུང་བཞག་སྦེ་འབད་སྒང་ལས་རྒྱབ་ཁ་ལས་སྦེ་དོ་རུང་སིཊ་འདི་ཕྲང་སྦེ་འོང་མས་པ་ལགས། ཕྲང་སྦེ་འོངམ་ད་ལུ་ད་ནཱ་ལུ་ང་བཅས་ལྟཝ་ད་མི་བདེ་བས་ལགས། རྒྱབ་ཁ་ལས་ཆུང་ཀུ་སྦེ་སྦེ་ཏེ་གདོང་ཁ་འདི་ག་ར་སྦོམ་འདི་ཚུ་ཏེ་མས་ལགས། ཨ་ནི་འདི་ད་སིཊ་ཅེར་འདི་སི་ཀུལ་གྱི་ཨ་ནི་སྦེ་སྦེ་ཏེ་སྡོདཔ་ད་ལུ་ནཝ་མས་ལགས་ཅིག། མ་བདེ་ཁག་ཁ་སྦེ་སྐེདཔ་ར་ན་དོ་བཟུམ། མི་ལེ་ཤ་མ་པ་དབང་འདུས་མི་ལེ་ཤ་འོང་མས་པ་ལགས། མུ་བི་ལྟ་ས་ནང་ལེ་ཤ་འོངམ་ད་ལུ་ནཱ་ཨ་ནི་མིན་འདུག་ལགས། ཨ་ནི་པོརོབ་ལེམ་ཟེར་རུང་སི་ཀི་རི་ནིང་ཨ་ཙི་ཅིག་སྦོམ་སྦེ་པོརོ་ཇེཀ་ཊར་ཨེག་ཛམ་པཱལ་སི་ཀུལ་ནང་འབད་བ་ཅིན་པོརོ་ཇེཀ་ཊར་ནང་སྟོནམ་མས་པ་ལགས། ཏེ་པོརོ་ཇེཀ་ཊར་ནང་སྟོནམ་ད་ལུ་ཨ་ནི་མི་ལེ་ཤ་འབད་ནི་འདི་གིས་ལེགས་ཤོམ་སྦེ་མ་མཐོང་། ཡང་བྲའིཊ་ནེསི་ཨ་ཙི་ཅིག་ཨ་ནི་ཆུང་ཀུ་ཨ་ནི་པོརོ་ཇེཀ་ཊར་འདི་ཆུང་ཀུ་འབད་ནི་འདི་གིས་ལགས་ཨ་ནི་ལེགས་ཤོམ་ཅིག་མི་མཐོང་མས་ཟེར་ལགས། ཨ་ནི་པོརོབ་ལེམ་ཅིག་ཨ་ནི་འདུག་ཟེར་ཞུ་ནི་ལགས། ཨེམ་པེསི་ནང་འབད་ནི་འདི་གིས་ལགས་མི་ལེ་ཤ་འོང་ཨ་ནི་འབདཝ་ད་ལུ་མི་འདི་ཚུ་མ་ཤོང་ལཱ་ཁག་བཏངམ་མས་ལགས། ཤུལ་ལས་གློག་བརྙན་ཁང་འདི་མི་སྡེ་འདི་ནང་གི་སྤྱི་དོན་ཁང་སྦེ་ལག་ལེན་འཐབ་ནི་ཨིན་མས། ཏེ་དེ་བཟུམ་མའི་གློག་བརྙན་ཁང་ཅིག་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ཡང་རྐྱབ་ནིའི་ལཱ་འགོ་ཡོདཔ་ལས་དེ་གི་དོན་ལུ་ས་གླང་རྟེན་འབྲེལ་འདི་ཤུལ་མའི་བདུན་ཕྲག་ནང་བརྩི་ནིའི་ལས་རིམ་འདུག། གློག་བརྙན་ཁང་རྐྱབ་མི་འདི་གིས་མ་འོངས་པའི་ནང་མི་མང་གློག་བརྙན་ལྟ་བར་འོང་མི་ཚུ་ལུ་སེམས་ཤུགས་བྱིན་ཚུགས་ནི་ཨིནམ་ལས་དེ་གིས་གློག་བརྙན་བཟོ་མི་ཚུ་ལུ་ཡང་འོང་འབབ་བཟོ་ནི་ནང་ལུ་ཁེ་ཕན་སྦོམ་སྦེ་ར་འབྱུང་ཚུགས་པའི་རེ་བ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། སྤུ་ན་ཁ་རྫོང་ཁག་འདི་རྒྱལ་ཁབ་ནང་ལྟ་བཤལ་གྱི་ས་གོ་གཙོ་བོ་ཅིག་ཨིན་རུང་རྫོང་ཁག་འདི་ནང་ལག་བཟོ་གི་ཚོང་ཁང་ཟེར་རུང་བར་རྒྱལ་འོག་ནང་དག་པ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་མགྱོགས་པ་ར་ལག་བཟོ་ཚོང་ཁྲོམ་གསརཔ་ཅིག་བཙུགས་ནི་སྦེ་ཡོདཔ་ལས་རང་ལུགས་ལག་བཟོ་ཐོན་སྐྱེད་ཀྱི་ཚོང་འབྲེལ་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ལག་བཟོའི་ཁྲོམ་གྱི་ས་གླང་རྟེན་འབྲེལ་འདི་ཡང་ཁ་ཙ་འབད་ཡོདཔ་ད་དེ་སྒང་མ་ཆེ་གཟིམ་དཔོན་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གྲོས་ཞུ་གནང་ནུག། ཏེ་ལག་བཟོའི་ཁྲོམ་འདི་ཡང་ཁུ་རུ་ཐང་བཀའ་རྒྱ་ཁྲོམ་གྱི་ཉེ་འདབས་ལུ་རྐྱབ་ནི་ཨིན་མས། ཁྱིམ་ཚུ་ཡང་ཐིམ་ཕུག་གི་ལག་བཟོའི་ཚོང་ཁང་ཚུ་བཟུམ་སྦེ་མེན་པར་རང་ལུགས་ཀྱི་བཟོ་བཀོད་ནང་སྦེ་ཁྱིམ་27་སྤར་འཆམ་སྟེ་སྦེ་ཤིང་ཆས་ཀྱིས་སྦེ་རྐྱབ་ནི་ཨིན་མས། ཏེ་ལས་འགུལ་འདི་ཡང་ཕྱི་ལས་ལག་བཟོ་ནང་འདྲེན་འབད་མི་འདི་མར་ཕབ་འབད་ནི་དང་སྤུ་ན་ཁ་འདི་ལག་བཟོའི་ཐོན་སྐྱེད་ཚུ་ཐོན་སའི་ས་གནས་གཙོ་བོ་ཅིག་སྦེ་བཟོ་ཚུགས་པའི་རེ་བ་འདུག། དེ་དང་གཅིག་ཁར་སྤུ་ན་ཁ་འདི་སྤ་རོ་དང་ཐིམ་ཕུག་བཟུམ་སྦེ་ལྟ་བཤལ་གྱི་ས་གོ་གཙོ་བོ་ཅིག་ཨིན་རུང་སྤུ་ན་ཁ་ལུ་ད་རེས་ལག་བཟོའི་ཚོང་ཁྲོམ་ཅིག་མེདཔ་ཨིན་མས། ཨིན་རུང་འགོ་དཔོན་ཚུ་དང་འཁྲིལ་བ་ཅིན་ལག་བཟོའི་ཁྲོམ་གསརཔ་དེ་གིས་སྦེ་ལྟ་བཤལཔ་ཚུ་གིས་ས་གནས་ཀྱི་ལག་བཟོའི་ཐོན་སྐྱེད་ཚུ་ཚོང་ཁང་ལེ་ཤ་ནང་འགྱོ་མ་དགོ་པར་ས་གོ་གཅིག་ནང་ལས་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་སྦེ་ཐོབ་ཚུགསཔ་ཟེར་བཤད་ཅི། ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་གི་སྔར་གོང་ལས་ཡོད་པའི་གི་ལག་བཟོ་གི་རྩེད་རིགས་གནམ་མེད་ས་མེད་ཡོད་ལགས། ད་འདི་ཚུ་མ་ཉམས་དགོ་པ་ཅིན་འདི་ཚུ་ལས་བརྟེན་ཏེ་གི་མི་ཚེ་སྐྱོང་ཚུགས་དགོ་པས་ལགས། ཏེ་མི་ཚེ་འདི་སྐྱོང་ཚུགས་དགོ་པ་ཅིན་ལཱ་འདི་འབད་ཞིནམ་ད་བཙོང་ས་ཅིག་དགོ་པས་ལགས། ཏེ་བཙོང་ས་འདི་ཏེ་ད་རེས་ཚུ་སྤུ་ན་ཁ་ལུ་བཟུམ་ཅིག་འབད་བ་ཅིན་ཏེ་ད་ནཱ་ལུ་ང་བཅས་ཀྱི་ཚོང་ཁང་27་དེ་ཅིག་འོང་ལགས། ཁྲོམ་འདི་ཡང་དཔལ་འབྱོར་ལྷན་ཐབས་ལས་རིམ་ནང་ལས་དངུལ་ཀྲམ་ས་ཡ་30་ལས་50་གི་བར་ན་རྒྱབ་སྐྱོར་འབད་ནི་ཨིནམ་ད་ལས་འགུལ་འདི་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་རྒྱུ་དངོས་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་ལྟ་རྟོག་འབད་ནི་ཨིན་མས། དེ་དང་གཅིག་ཁར་བཟོ་སྐྲུན་གྱི་ལཱ་འདི་ཡང་མགྱོགས་པ་ར་འགོ་བཙུགས་ནི་ཨིནམ་ད་ལས་འགུལ་འདི་ཟླཝ་18་ཀྱི་ནང་འཁོད་མཇུག་བསྡུ་ཚུགས་པའི་གི་རེ་བ་འདུག། ཏེ་ལག་བཟོ་ཚོང་ཁྲོམ་འདི་རྐྱབ་ཚར་བའི་སྒང་ལས་དེ་ནང་ལས་ཕྱིའི་ལྟ་བཤལཔ་དང་ནང་འཁོད་ཀྱི་མི་ཚུ་ལུ་ནང་འཁོད་ཀྱི་ལག་བཟོའི་ཅ་ཆས་ཚུ་བཙོང་ནི་གི་དམིགས་བསལ་གྱི་ས་གོ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་སྤུངས་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་སྤུངས་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ཆརཔ་དང་ཁ་ཐོར་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་12་པའི་ཚེས་12་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་ཁག་ཆེ་ནི་མས། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཉིན་མ་ཆུ་ཚོད་3་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12་པའི་ཚེས་13་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་མ་ཚད་གྲང་ས་གཡོས་སྐོར་ཡང་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དགོ་བསྙེན་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིན་མ་ཆུ་ཚོད་2་དང་སྐར་མ་49་ཚུན་ཚོད་ལུ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཆུ་ཚོད་2་དང་སྐར་མ་49་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཕུལ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་ཕུལ་འོང་། བཀའ་དྲིན་ཆེ། བི་ཌི་ཌི་ལྟ་བཤལ་གྱིས་སྤྱི་ཟླ་2་པའི་སྤྱི་ཚེས་19་ལས་ཉིན་གྲངས་10་གྱི་རིང་མཁའ་འགྲུལ་གྱི་ཐོག་ལས་ཏི་རུ་དངུལ་ཀྲམ་45000་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་སྟག་མོ་ལུས་སྦྱིན་དེ་ལས་གཞན་མི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77614958ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་ལས་རང་ལུགས་མདའ་ཤོག་གི་ཐོག་སྤྱི་ཟླ་2་པའི་སྤྱི་ཚེས་21་ལས་དྲག་ཤོས་ཨུ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་15་པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་ཏི་རུ་དངུལ་ཀྲམ་20000་བཙུགས་ཏེ་སྤྱི་ཟླ་2་པའི་སྤྱི་ཚེས་17་གྱི་ཉིནམ་ཆུ་ཚོད་3་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་བདུན་གྱི་རིང་སྲི་ལང་ཀ་དང་ཉིནམ་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་དང་ཨ་ཇན་ཏ་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཁའ་འགྲུལ་གྱི་ཐོག་ལས་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་དང་ལྷོ་ཕྱོགས་དཔལ་གྱི་རི་ལས་ཨ་ཇན་ཏ་མུམ་བཱའི་ལས་བག་གྲོ་ར་གི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐྲི་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་ མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཆང་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཆང་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཆང་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་ཊལ་ཨོ་ཌིའོ་རེ་ཀོར་ཌིང་ཌི་ཝའིསི་དང་རི་ཅཱརཇ་ཨེ་བཱལ་པེན་སིལ་བེ་ཊ་རི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་སྤང་རི་ཛམ་བྷ་ཏེ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཛམ་བྷ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་གི་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་བལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངམ་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག། ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག། ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གི་སྦེ་ད་ཨ་ནི་སྦེ་བསྡུ་བའི་གི་ཐབས་ལུ་དགོངས་ཏེ་གི་སྦེ་དེ་སྦེ་གསུངས་གསུངསམ་ཨིན་པས། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར་ད་དུས་ཀྱི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གི་སྦེ་འདི་གི་རྗེས་སུ་འབྲངས་ཏེ་གི་སྦེ་ད་ང་བཅས་ར་ད་རེས་གཟའ་སྐར་རྩིས་སྲོལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་དེ་འབད་ནི་འདི་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གི་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གི་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གི་སྦེ་གཟའ་ཨ་ནི་ཡང་ཕོགཔ་མས་སྐརམ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གི་སྦེ་ཏེ་རྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ད་ཕན་པ་ཡོད་པས། ཏེ་འདི་མ་རྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གི་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་རྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་ཡར་འོང་། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གི་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གི་སྦེ་ད་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་ར་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོད་པས། དེ་སྦེ་ད་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་དང་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་ཏེ་མ་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ཏེ་འོད་མདངས་འདི་ཚུ་ཡང་ཏེ་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གི་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གི་སྦེ་ད་མི་དགོ་ཟེར་ད་ཨ་ནི་སྦེ་བཤདཔ་ཨིན་མས། ཏེ་ལོག་སྟེ་མ་ཏེ་ཨ་ནི་ཚུ་འགྲིབ་སྟེ་གི་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིནམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིནམ་ཐལ་ཁོ་ཁོ་ཡོད་མི་འདི། ལགས། ད་ཨ་ནི་ཐོན་ཏེ་གི་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉི་མ་ཤར་མི་འདི་ཉིནམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཨིན་ཟེར། ལགས། དེ་ལས་ཉིནམ་འདི་ཕར་འཛུལ་ཏེ་གི་སྦེ་ལོག་བདེན་པའི་ཉིནམ་འདི་ཕར་འཛུལ་ཏེ་གི་སྦེ་ད་རུང་ཚར་གཅིག་ཕྱི་རུ་ཡར་སོཔ་མས་ལགས། ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་ལྕགས་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་ལུ་སླབ་མས་ལགས། ད་ཨ་ནི་ཉིནམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་ལུ་སླབ་མས་ལགས། ཉིནམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་རིམ་པ་བཞིན་དུ་སྐྱེ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེ་སྟེ་གི་སྦེ་ཏེ་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་རྒྱུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་ འཕྲོད་སྦྱོར་འདི་ཚུ་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་དོ་རུང་གནོད་པ་སྦོམ་ཡོད་ཟེར། སྔ་རྗེས་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་ལགས། ད་སྔ་རྗེས་ཐ་མ་ད་དུས་མར་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་སྒང་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནེམ་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ཏེ་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་སྦེ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གིས་སྦེ་ལོ་གསརཔ་ཟེར་བརྩིཝ་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་དེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གིས་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་བརྩི་འོང་། ཟླཝ་11པའི་ཚེས་1ལས་ར་བརྩི་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11པ་འདི་ཏེ་ད་དེ་ར་འབད་རུང་ཟླཝ་11པའི་ཚེས་1ལས་ར་དེ་སྦེ་རྩི་དགོ་ཟེར་ཞུ་ནི་ལགས། ལགས། ད་ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་གནམ་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་བཀོད་ནི་ཡོད་ཟེར་ཞུ་ནི། དེ་ལས་ཟླཝ་12པ་འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་བའི་གི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12པ་ནང་ཡང་མི་ཕོག་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ཏེ་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གི་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གིས་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་ཞིནམ་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པ་ལགས། ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩི་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གིས་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་འབབ་མི་གཉིས་ནག་སྟེ་ཟེར། ད་ནི་རེ་དེ་ནང་ལུ་གནམ་ལོ་སྟག་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་འབབ་པའི་གི་གནས་སྐབས་ནང་ལུ་དེ་ལས་ད་ལོ་ནག་ཚར་རེ་ཐོནམ་ཨིན་ཟེར། ད་ནི་ལོ་ནག་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་རྣ་བར་ལྷང་ནི་འདུག་པ་ལགས། ད་ང་བཅས་ན་ཧིང་གཞེས་ནམ་ལོ་2016ལུ་ཡང་ལོ་ནག་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ནག་ཡོད། ད་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་བརྡ་བརྒྱུད་མི་འདི་མི་བརྒྱུད་བརྡ་བརྒྱུད་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ནག་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན། ལགས། ད་ལོ་ནག་ཕོག་པའི་གི་སྐབས་ལུ་ད་ང་བཅས་ར་གིས་ད་ལོ་ནག་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་འདི་སྦེ་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལོ་ནག་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག། དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱིས་ཨ་ནི་ད་ལོ་ནག་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ནག་འདི་ཁོ་ར་རྩིསཔ་ཚུ་གིས་ཨ་ནི་སྦེ་སྟོན་སྟོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་ར་ད་ང་བཅས་ར་སྤྱིར་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་ད་རྟགས་མཚན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན་རུང་། ལགས་ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ནག་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་དྲག་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོཔ་ཨིན་མས་ཟེར་ཞུ་ནི། ཏེ་ཨིན་དེ་གི་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གིས་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་དེ་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་བཏུབ་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱིས་ལོ་ནག་གི་སྐབས་ལས་ད་ལོ་ནག་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར། ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་ཡང་འབད་དེ་གིས་སྦེ་ད་ལོ་ནག་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་མེད་ཟེར་ཞུ་ནི་ཨིན་ལགས། ད་དེ་གིས་ཧ་ལམ་ཅིག་ང་བཅས་ལོ་ནག་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གི་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ད་གོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ནག་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ནག་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གིས་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་འདི་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ཨིན་ལགས། ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ། ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ནག་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནས་པ་ག་ནི་ཡང་མེད་ཟེར། ད་ནཱ་མང་ཤོས་ཅིག་གིས་ད་ར་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་ ད་འཁྲིལ་ཏེ་གི་སྦེ་ད་རོགས་ད་རྩིས་པའི་སློབ་དཔོན་ཅིག་རོགས་ཏེ་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་ཏེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གིས་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་མེད། མི་ག་གིས་འབད་མ་ཚུགསཔ་མེད། ལགས། ད་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གི་སྦེ་ར་དེ་སྦེ་བསྐྱལ་དགོཔ་སྦེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་རྒྱས་སྦེ་ཏེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་སྐབས་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་འབུམ་ཐེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར། ལགས་ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་དེའི་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་རྐྱེན་ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་རྐྱེན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཅིག། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ། ལགས། ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཟེར་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཟེར་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་བདུད་ཀྱི་མཐུ་ཡོད་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ར་གི་ད་དཔེར་ན་ད་འཇིག་རྟེན་དབང་ཕྱུག། ལགས། ད་ག་དེ་མང་མང་བགྱང་ནི། འདི་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་འདི་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་ཐུབ་ཐུབ་སྦེ་མ་རྒྱས་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན། ལགས། ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་ཟེར་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེ་མ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས་ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་འདི་བཟུམ་སྦེ་ད་རང་གི་ལཱ་གནས་སྐབས་དང་འཁྲིལ་ཏེ་གི་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། འདི་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་སྦེ་དེ་ར་འབད་ཞུ་རུང་ས་ཕུལ་དུས་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་འདི་གིས་ཐུབ་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་བསག་དགོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་འཕྲལ་འཕྲལ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རེས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་པ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ ད་ནཱ་ལོ་ནག་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ཟླ་ནག་འདི་འབད་བ་ཅིན་ད་རེས་ཟླཝ་11་འདི་ཟླ་ནག་ཨིན། ལགས། ཏེ་ཟླ་ནག་ནང་ལས་ད་རེས་ད་ཚེས་10་ཚུན་ཚོད་ཟླ་ནག་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ཟླ་ནག་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ཟླ་ནག་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ཟླ་ནག་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་སྟོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས། ད་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ཟླ་ནག་སྒྲིབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་སྒོ་སྦེ་ཏེ་ང་བཅས་བསྐུལ་མ་ཚུ་ཡང་བསྐུལ་ད་ང་བཅས་ར་གི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ཟླ་ནག་ནམ་ཕོགཔ་ཨིན་ན་འདི་ཚུ་གི་ད་ཟླ་ནག་གི་སྐབས་ལུ་ཟླ་ནག་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་སྟོན་ཏེ་གི་སྦེ་ད་ཨ་ནི་སྦེ་ད་གསང་བའི་གི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་དང་ཞག་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་དོ་ཡོད་ཟེར། ད་ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གི་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེན་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གིས་ད་ལོ་ནག་འབད་དེ་འབད་ཞུ་རུང་ཡང་ཟླ་ནག་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེན་ཀུན་རྟོག་མེན་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན། རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོདཔ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གི་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞག་པས་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ད་ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེན་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུགས་པ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གི་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞག་པས་ཟེར་ཨ་ནི་སྦེ་ལགས། ཤེས་པས་མས་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རིས་ལོ་ནག་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ད་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གི་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། དེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11་པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། དེ་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11་པའི་ཚེས་11་ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་ག་ཅི་ལོ་ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་གནམ་ལོ་སྟག་སྦེ་དབུས་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11་པའི་ཚེས་11་ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གི་སྦེ། དེ་སྒང་ལས་ར་ནཱ་ཟླཝ་11་པའི་གི་ཚེས་11་ལུ་ཨིན་མས། ད་ཟླཝ་11་པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུ་ན་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ་ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་ གནམ་ལོ་ས་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེབ་ནང་ལུ་ར་ག་ཅི་འདུག་ཟེར་བ་ཅིན་གནམ་ལོ་ས་སྤྲེལ་སྦེ་ཚུད་དོ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་ཚུད་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་འཁྲིལ་ཏེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་ར་མེན། ཏེ་ད་མང་ཤོས་མི་ག་ཅི་སླབ་སྨོ་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱི་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་སྡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱི་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཡང་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གིས་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པའི་ནང་ལུ་ཧ་ལམ་ཅིག་ང་བཅས་ར་ཨིན་ལོ་གི་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཆེན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པ་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་འདི་ཚུ་རིམ་གྲོ་འདི་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་དེ་འཛེམ་ཚུགས་པ་ཅིན་དེ་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། ཨུ་རྒྱན་སྦྱོང་བརྡར་སྤེལ་ཁང་གིས་འཕྲལ་མགྱོགས་ར་ལམ་སེལ་ལམ་སྟོན་པའི་སྦྱོང་བརྡར་དང་རྒྱ་མིའི་སྐད་ཡིག་ཚུ་སྟོན་ནི་ཨིནམ་ད་ལམ་སེལ་ལམ་སྟོན་པ་དང་ལྟ་བཤལ་ལམ་སྟོན་པའི་སྦྱོང་བརྡར་ནང་ལུ་བཅའ་མར་གཏོགས་པ་ཅིན་ཟླཝ་བཞི་གི་རིང་ལུ་རྒྱ་མིའི་སྐད་ཡིག་འདི་སྟོང་པ་སྦེ་ལྷབ་ནི་གོ་སྐབས་ཕུལ་འོང་ཟེར་ཨིན་མས། རྒྱ་མིའི་སྐད་ཡིག་གི་སློབ་སྟོན་པ་འདི་ཡང་ཏའེ་ཝན་ལུ་ལོ་དྲུག་གི་རིང་རྒྱ་མིའི་ཁ་སྐད་དང་ཡི་གུ་གཉིས་ཆ་ར་སྦྱང་ཡོདཔ་མ་ཚད་ལོ་བརྒྱད་ཀྱི་རིང་ལུ་རྒྱ་མི་ཚུ་ལུ་ནང་པའི་རིག་གཞུང་ཚུ་སྟོན་ཡོདཔ་ད་ད་ལྟོ་འབད་བ་ཅིན་ཨུ་རྒྱན་སྦྱོང་བརྡར་སྤེལ་ཁང་ནང་རྒྱ་མིའི་སྐད་ཡིག་དང་ནང་ཆོས་ཚུ་ལོ་དགུ་དེ་ཅིག་གི་རིང་ལུ་སྟོན་ཡོད་པའི་ཉམས་མྱོང་ཚུ་ཡོདཔ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གཤམ་གྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལོ་བི་ས་ལུ་2.0 MLD Water Treatment Plant བཟོ་བཀོད་དང་ཁྲོམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནཱ་བུ་ལུ་བློ་ཁ་ཆེ་ཏོག་ཏོ་ཅིག་སླབ་ནི་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་མི་བརྒྱ་ཆ་ལས་17.7དེ་ཅིག་འདུག་ཟེར་ཀུན་གསལ་གསར་ཤོག་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་ཚུ་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཆར་གཞི་ལེ་ཤ་ཡོད་པའི་ཁར་ལུ་ལྟ་བཤལ་ལས་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་གྱི་གཞི་རྟེན་མཁོ་ཆས་ཡར་རྒྱས་བཏང་ནི་དང་ལོ་ལྟར་བཞིན་དུ་ལྟ་བཤལ་གྱི་གྱངས་ཁ་འབུམ་གསུམ་གུ་བཀལ་ནི་གི་ཁས་བླངས་འདུག་ཟེར་ཞུ་ནི། 2017གྱི་ལོ་ལུ་འབད་བ་ཅིན་ལྟ་བཤལ་པ་གི་གྱངས་ཁ་འདི་འབུམ་གཉིས་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། དེ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ཚོང་འབྲེལ་འདི་མར་ཕབ་ཡར་སོ་ནུག་ཟེར་ཞུ་ནི། 2023ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་གསུམ། 2024ནང་འབད་བ་ཅིན་ ལྟ་བཤལ་པ་གི་གྱངས་ཁ་140,000་འོང་ནུག་ཟེར་ཞུ་ནི་ཨིན་ལགས། གཞུང་གི་འཆར་གཞི་དང་ལྟ་བཤལ་པ་གི་གྱངས་ཁ་ཡར་སེང་འགྱོ་ས་ལུ་བལྟ་བ་ཅིན་ང་བཅས་ར་ལྟ་བཤལ་གྱི་ཚོང་དོན་འདི་ཧེ་མ་བ་ལྷགཔ་སྦེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་ཨེ་ཌུ་ཀེ་ཤཱན་པུ་Institute of Skills Development གི་ཁ་ཐུག་ལས་ཟླ་མ་གསུམ་གྱི་རིང་ལུ་Cultural Tour Guide ལྟ་བཤལ་པ་གི་ལམ་སྟོན་གྱི་སྦྱོང་བརྡར་འདི་བཅུག་པ་ར་བྱིན་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་ཁ་སྐད་ཅའི་ནིས་དང་སི་པེ་ནིཤ་འདི་ཚུ་རིན་མེད་སྟོང་པ་སྦེ་སྦྱོང་བརྡར་བྱིན་ནི་ཨིན་ཟེར་ཞུ་ནི། ས་སྟོང་ཚེས་གཅིག་ལས་བརྒལ་མི་ཚ་གྱང་བཏོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། སྤ་རོ་སྤང་སྦིས་སར་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2025ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་གློག་བརྙན་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་སྤྱི་ལོ་2024ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་https://dgi.edu.bt/online-application-2025ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་10ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་17ལས་22ཚུན་འགོ་འདྲེན་འཐབ་ནི་དང་དེ་གི་ནང་ལས་སློབ་ཕྲུག་60ལུ་གློག་བརྙན་གྲོགས་རམ་བྱིན་ནི་ཟེར་མས། ཡ་ཝེ་ལྷོད་ཅི་ག། ཨ་ཙི་མེན་ང་རྒྱུན་ཤིང་ལོག་བཏང་གེ། ཡ་ལ་མ་ཚུ་ཀྲུ་དེ་སྦེ་ཟེར། མེ་བ་དར་མེ་དེ་གེ་སི་ཀེ་ན་མེ་ལ། Fire suppression system is a portable manual aerosol dispenser. ང་བཅས་ར་ཁྱིམ་ནང་དང་ཡིག་ཚང་རྫོང་གཞིས་དང་ལྷ་ཁང་སྣུམ་འཁོར་ཚུ་ནང་མེ་རྐྱེན་རེ་བྱུང་པ་ཅིན་གློ་བུར་དུ་ལག་ལེན་འཐབ་ཚུགས་པའི་གི་FSS་མེ་གསད་ཀྱི་ཅ་ཆས་འཇམ་ཏོང་ཏོ་ཅིག་ཨིན། Upon ignition, it produces potassium aerosol that helps you put off the fire before it spreads. It's lightweight and environmentally friendly. ཅ་ཆས་འདི་ང་བཅས་ར་མེ་རྐྱེན་ག་ཅི་གི་དོན་ལུ་འབད་རུང་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན། ཨི་ཊ་ལི་ལས་བཟོ་སྐྲུན་འབད་དེ་ཡོད་མི་FSS་ཟེར་མི་མེ་གསད་ཅ་ཆས་འདི་ནགས་ཚལ་དང་སྲོལ་འཛིན་ལྷན་ཁག་གིས་ངོས་འཛིན་འབད་དེ་ཡོདཔ་ཨིན། ཅ་ཆས་འདི་དབྱེ་ཁག་མ་འདྲཝ་སྦེ་ཡོདཔ་ད་དེ་ཡང་སྐར་ཆ་50གི་རིང་ལུ་ལག་ལེན་འཐབ་བཏུབ་མི་ཅིག་དང་དེ་ལས་དུས་ཡུན་སྐར་ཆ་100གི་རིང་ལུ་ལག་ལེན་འཐབ་བཏུབ་སྦེ་ཡོདཔ་ཨིན། ཨ་ནི་མེ་གསད་ཀྱི་ཅ་ཆས་འདི་འབྲུག་རྒྱལ་ཁབ་ནང་FSS་ཕོ་བྲང་རྐྱངམ་གཅིག་གིས་ནང་འདྲེན་འཐབ་སྟེ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་མཛད་གནང་། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་PTE་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་25%མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་མགྲོན་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176047684ནང་ལུ་འབྲེལ་བ་མཛད་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གཉིས་པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་རྩ་ཅན་བྲམ་ཕུག་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་177720452ནང་ལུ་འབྲེལ་བ་འཐབ་གནང་ཟེར་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་དང་ཤོག་ཐེངས་གཉིས་པ་དེ་སྤྱི་ཟླ་ལྔ་པའི་སྤྱི་ཚེས་6ལས་27ཚུན་ཐེངས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་three star hotel ནང་ལུ་ཨིནམ་མ་ཚད་གནས་སྐོརཔ་ཚུ་གནས་མཇལ་སར་ལྷོདཔ་ད་བཞེས་སྒོ་བཞེས་མ་ཚུགས་པའི་དཀའ་ངལ་ཡོད་རུང་འབྲུག་པའི་ལུགས་སྲོལ་སྦེ་ར་འབད་དེ་ཕུལ་ནི་དང་ཚེ་སྲོག་ཉེན་བཅོལ་ཡང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོ་རོད་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་ཀྱི་གསོག་འཇོག་ལས་རིམ་ནང་མ་རྩ་གཞི་བཙུགས་འབད་མི་ཚུ་ལུ་སེམས་ཤུགས་མཐུན་རྐྱེན་སྦེ་ཡུ་ཨེསི་ཌོ་ལར་30བྱིན་དོ་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་ཐོག་བརྟག་ཞིབ་འབད་མི་དང་འཁྲིལཝ་ད་འོད་གསལ་རྩེ་དང་བསམ་རོང་ལུ་གནམ་གྲུ་ཐང་རྐྱབ་ནིའི་འོས་འབབ་སྦོམ་སྦེ་ཡོད་རུང་ད་ལྟོ་ཐག་མ་བཅད་པར་འདུག། བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025གི་ཨེ་ཤི་ཡ་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་འབྲུག་གིས་ཧོངས་ཏེ་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིན་མས། ད་གནས་ཚུལ་ཁ་གསལ། ཨོ་རོད་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་ཀྱི་གསོག་འཇོག་ལས་རིམ་ནང་ལུ་མ་རྩ་གཞི་བཙུགས་འབད་མི་ཚུ་ལུ་སེམས་ཤུགས་མཐུན་རྐྱེན་སྦེ་ཡུ་ཨེསི་ཌོ་ལར་30བྱིན་དོ་ཡོདཔ་ཨིན་མས། འདི་གིས་མ་རྩ་བཙུགས་མི་ཚུ་ལུ་སེམས་ཤུགས་བྱིན་དོ་ཡོདཔ་མ་ཚད་རྒྱལ་སྤྱིའི་དངུལ་སྤྲོད་ལེན་གྱི་འཐུས་ལུ་ཡང་ཕན་ཐོགས་འབྱུང་ནི་ཨིནམ་ད་སེམས་ཤུགས་མཐུན་རྐྱེན་འདི་ཤུལ་མ་གི་ཟླ་མཇུག་ཚུན་བཞག་ནི་ཨིན་མས། ཏེ་འོས་འབབ་ཡོད་མི་ཚུ་གིས་ཌོ་ལར་30འདི་ཡང་སང་ཕོད་སྤྱི་ཟླ་4པའི་ནང་སྐྱེད་འགོ་དང་པ་བྱིན་མི་དང་གཅིག་ཁར་ཐོབ་ཚུགས་ནི་ཨིན་མས། སང་ཕོད་ལས་སློབ་རིམ་12པའི་དོན་ལུ་བརྡ་དོན་འཕྲུལ་རིག་གི་ཆོས་རྒྱུགས་འདི་ལོག་སྟེ་ར་འགོ་བཙུགས་ནི་ཨིན་མས། གནད་དོན་འདི་ཡང་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་ཡོདཔ་ཨིན། ཏེ་སློབ་རིམ་10པ་དང་12པའི་སློབ་ཕྲུག་ཚུ་གིས་བརྡ་དོན་འཕྲུལ་རིག་གི་ཆོས་ཚན་འདི་ལེགས་ཤོམ་སྦེ་ལྷབ་བཅུག་ནིའི་དོན་ལས་སྤྱི་ལོ་2021ལས་ཆོས་རྒྱུགས་བཀོད་མ་དགོཔ་སྦེ་བཟོ་ནུག། ཨིན་རུང་སློབ་རིམ་10པའི་དོན་ལུ་བརྡ་དོན་འཕྲུལ་རིག་གི་ཆོས་རྒྱུགས་འདི་སྤྱི་ལོ་2023ལས་ལོག་འགོ་བཙུགས་ཡོད་རུང་སློབ་རིམ་12པ་ཚུ་ལུ་འཕྲོག་མ་ཐུབ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་བརྡ་དོན་འཕྲུལ་རིག་གི་ཆོས་ཚན་འདི་ཤེས་རིག་གི་ལམ་ལུགས་ནང་ཁག་ཆེ་ཤོས་ཅིག་ཨིནམ་མ་ཚད་སློབ་ཕྲུག་ཚུ་འཕྲུལ་རིག་དང་ལྡནམ་སྦེ་བཟོ་ནི་ལུ་ཡང་ཕན་ཐོགས་ཟེར་ཨིན་མས། ང་བཅས་ཨའི་ཊི་གི་ཨ་ནི་ཨེག་ཛེ་མི་ནེ་ཤཱན་བོརཌ་ཨེག་ཛེམ་ནང་སློབ་རིམ་དྲུག་པ་བརྒྱད་པ་དང་10གྱི་ནང་འདི་ཚུད་དེ་ཡོད། ཏེ་ཝེ་རི་སུན་ད་རུང་ང་བཅས་སློབ་རིམ་12པའི་ནང་ཨའི་ཊི་གི་ཨེག་ཛེམ་འདི་རྐྱབ་དགོཔ་སྦེ་དེ་སྦེ་བཟོ་ནི་སྦེ་ཨིན། And overall ནང་འདི་ད་ཨའི་ཊི་གི་སབ་ཇེཀཊ་གི་ཨེག་ཛེམ་རྐྱབ་སྟེ་བཟོ་མི་འདི་གིས་ཏེ་ང་བཅས་སློབ་ཕྲུག་འདི་ཚུ་ལུ་ད་ཕཱསཊ་ཅེན་ཇིང་ཝརལཌ་ནང་ཏེ་ཁོ་ར་ལུ་ནིཌསི་ག་ཅི་ར་འོང་ག་ཕཱསཊ་ཅེན་ཇིང་ཝརལཌ་འདི་ཨ་ནི་དང་འཁྲིལ་ཏེ་ཁོ་ར་ལཱ་འབད་ཚུགསཔ་སྦེ་དེ་སྦེ་བཟོ་ནི་སྦེ་ཨིན་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་ཐོག་ལྟ་ཞིབ་འབད་མི་དང་འཁྲིལ་བ་ཅིན་བསམ་རྩེ་འོད་གསལ་རྩེ་དང་བསམ་གྲུབ་ལྗོངས་མཁར་བསམ་ར་ལུ་གནམ་གྲུ་ཐང་རྐྱབ་ནི་གི་འོས་འབབ་ཡོདཔ་སྦེ་མཐོང་ནུག། དེ་ཡང་ཞིབ་འཇུག་དང་འཁྲིལཝ་ད་ལུ་ས་གོ་གཉིསཔོ་འདི་ནང་ལུ་ས་གོ་རྒྱ་སྦོམ་སྦེ་ཡོདཔ་མ་ཚད་ས་ཆ་གི་གནས་སྟངས་ཡང་སྟབས་བདེ་ཏོག་ཏོ་སྦེ་ཡོདཔ་ལས་གནམ་གྲུ་ཐང་རྐྱབ་ནི་འོས་འབབ་འདུག་ཟེར་ཨིན་མས། ཨིན་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ས་གོ་གཉིསཔོ་འདི་ནང་ལུ་གནམ་གྲུ་ཐང་རྐྱབ་ནི་གི་ཐད་ཁར་ད་ལྟོ་ཐག་མ་བཅད་པར་ཡོད་ཟེར་ཨིན་མས། འཕྲལ་ཁམས་ཅིག་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་སྦེ་འབྲུག་རྒྱལ་ཁབ་ནང་ལུ་གནམ་གྲུ་ཐང་གསརཔ་རྐྱབ་ནི་གི་བརྟག་ཞིབ་སྙན་ཞུ་དང་འཁྲིལཝ་ད་བསམ་རྩེ་རྫོང་ཁག་ལུ་ཡོད་པའི་འོད་གསལ་རྩེ་རྒེད་འོག་ནང་གི་ཨ་ནི་ས་གོ་འདི་འོས་འབབ་དང་ལྡནམ་སྦེ་མཇལ་ནུག། དེ་གིས་སྦེ་བསམ་རྩེ་འོད་གསལ་རྩེ་གི་མི་ཚུ་གིས་ལས་འགུལ་དེ་གིས་སྦེ་ཁོང་གི་ས་གནས་ནང་མི་སྡེའི་དཔལ་འབྱོར་གོང་འཕེལ་གྱི་ཁེ་ཕན་འབྱུང་ནི་མས་ཟེར་བཤད་ཅི། डेफिनेटली फाइदा त छ, किनभने अब གནམ་གྲུ་ཐང་གི་ལས་འགུལ་འདི་གིས་སྦེ་ས་གནས་ནང་འཁོར་ལམ་དང་འཐུང་ཆུ་གི་ཞབས་ཏོག་ཚུ་ལེགས་ཤོམ་སྦེ་འགྱོ་བའི་རེ་བ་དང་ལཱ་གཡོག་གི་གོ་སྐབས་ལུ་བརྟེན་གཡུས་ཁ་ལུ་ཕན་ཐོགས་པའི་རེ་བ་ཡོད། आउँछ निकै, मान्छेलाई धेरै फाइदै हुन्छ हुन त। हुन्छ, हुन्छ, डेभलप, अब डेभलप गऱ्यो भने हाम्रो नानीहरूलाई। གནམ་གྲུ་ཐང་འདི་འོད་གསལ་རྩེ་ལུ་རྐྱབ་ད་པ་ཅིན་ང་བཅས་ཀྱི་གཡུས་ཁ་ལུ་གོང་འཕེལ་འགྱོ་ར་འགྱོ་འོང་། ཏེ་ང་བཅས་ཀྱི་ཨ་ལུ་ཚུ་གིས་ཤེས་ཡོན་དང་ལཱ་གཡོག་གི་གོ་སྐབས་ཡང་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་བསྐྱེད་དོ། དེ་དང་གཅིག་ཁར་བསམ་གྲུབ་ལྗོངས་མཁར་བསམ་རང་ལུ་ཡང་གནམ་གྲུ་ཐང་རྐྱབ་ནི་གི་འོས་འབབ་ཡོད་པའི་ས་གོ་སྦེ་ངོས་འཛིན་འབད་དེ་ཡོདཔ་ལས་ས་གནས་དེ་ནང་གི་མི་སེར་ཚུ་གིས་ཡང་མཐུན་རྐྱེན་དེ་ལས་བརྟེན་ཁོང་ལུ་ལུང་ཕྱོགས་གོང་འཕེལ་དང་གཞན་མིའི་ཁེ་ཕན་ཚུ་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་གནད་དོན་དེ་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་བརྟག་ཞིབ་ཚུ་མཇུག་བསྡུ་སྟེ་ཡོད་རུང་ད་ལྟོ་ཐག་བཅད་ཀྱི་ལཱ་ཚུ་འབད་དོ་ཡོདཔ་སྦེ་གསུངས་ཡི། ཆོས་ཚོགས་ཀྱི་སྡེ་ཚན་གྱིས་ཨ་ནེ་སྦེ་བལྟ་འབདཝ་ད་ལུ་ཁ་ནི་བསམ་རྩེ་ལུ་འབད་བ་ཅིན་འོད་གསལ་རྩེ། དེ་ལས་བསམ་རྫོང་ཁར་འབད་བ་ཅིན་བསམ་རང་། འདི་ཁོང་གི་འོས་འབབ་འདུག་ཟེར་གོ་མི་འདི་ད་འདི་ནང་ལུ་གནམ་གྲུ་སྦོམ་ཆགས་ཚུགས་པས་ཟེར། ཧ་ལམ་ད་ཕར་གནམ་གྲུ་ཐང་གི་རིང་ཐུང་འབད་བ་ཅིན་ཧ་ལམ་མི་ཊར་250དེ་ཅིག་གི་རྩིས་མས་ད་ལྟོ། ད་ཨ་ནི་འབདཝ་ད་ལུ་ཧ་ལམ་རོགས་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་ནང་ལུ་རོགས་རྒྱལ་སྤྱི་གི་གནམ་གྲུ་འདི་ཚུ་ཆགས་བཏུབ་ནི་མས་ཟེར་བའི་གི་ཨ་ནི་ཨིན་ལགས། ད་རུང་བློན་པོ་གིས་ཐག་བཅད་ཀྱི་གྲོས་ཐག་མ་བཅད་པའི་ཧེ་མ་སའི་ཆགས་ཚུལ་དང་གནམ་གཤིས་གནས་སྟངས་དེ་ལས་ས་ཆ་དང་འབྲེལ་བའི་འཕྲུལ་རིག་གི་བརྟག་ཞིབ་ཚུ་འབད་དགོཔ་ཡོད་ཟེར་ཨིན་མས། དེ་གིས་སྦེ་ད་རེས་ཀྱི་རྩིས་ལོ་ནང་ལྷན་ཁག་གི་ཧོངས་ལས་གནམ་གྲུ་ཐང་རྐྱབ་ནི་སྦེ་ངོས་འཛིན་འབད་མི་ས་གོ་གཉིས་པོ་དེ་ནང་ས་ཆའི་གནས་སྟངས་ཀྱི་ཞིབ་འཇུག་འབད་ནི་སྦེ་འདུག། དེ་བཟུམ་སྦེ་གནམ་གཤིས་གནས་སྟངས་དང་གནམ་གྲུ་འཕུར་བའི་སྐབས་དང་ཆགས་པའི་སྐབས་སྟབས་བདེཝ་མ་བདེཝ་ཚུ་བལྟ་ནི་ཨིནམ་ད་དེ་གི་སྐབས་ལུ་མཁའ་འགྲུལ་གྱི་ཁྱད་ཆོས་ཚུ་གིས་ཡང་གྲལ་ཁར་གཏོགས་ནི་ཨིན་མས། ཏེ་ལྷན་ཁག་གིས་ན་ཧིང་གནམ་གྲུ་ཐང་གི་དོན་ལས་བསམ་གྲུབ་ལྗོངས་མཁར་ཕུན་ཚོགས་ཐང་དང་མོང་སྒར་སྤོང་ཆུ་ལ་དང་ཡངས་པ་རི་དེ་ལས་དར་དཀར་ན་པ་ཏ་ལ་དང་བཀྲ་ཤིས་སྒང་ར་དྷི་རིན་ཆེན་བུམ་པ་དང་བར་མཚམས་འུང་ཆི་ལུ་དེ་བཟུམ་སྦེ་གཞལམ་སྒང་བུ་ལི་ལུ་འོས་འབབ་ཀྱི་བརྟག་ཞིབ་ཚུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ལུ་མགྱོགས་པ་ར་གློག་བརྙན་ཁང་ཅིག་རྐྱབ་ནི་སྦེ་ཡོདཔ་ལས་ས་གནས་འདི་ནང་གློག་བརྙན་ཚུ་སྟོན་པའི་སྐབས་ལུ་སྟབས་བདེ་ནི་མས། ཏེ་གློག་བརྙན་ཁང་འདི་ཡང་གཞུང་གི་དཔལ་འབྱོར་ལྷན་ཐབས་ལས་རིམ་ནང་ལས་ཟད་འགྲོ་དངུལ་ཀྲམ་ས་ཡ་65བཏང་རྐྱབ་ནི་མས། དེའི་དོན་ལས་ས་གླ་རྟེན་འབྲེལ་འདི་ཁ་ཙ་རྩིས་ཡོདཔ་ད་དེ་ཁར་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་བྱོན་ནུག། གློག་བརྙན་ཁང་འདི་ཡང་བ་འཇོ་ཁྲོམ་གྱི་སྦུག་ལུ་ར་མི་དབང་མངའ་བདག་རིན་པོ་ཆེ་གིས་གནང་ཡོད་མི་ས་ཆ་ཌེ་སི་མཱལ་21འབད་མི་ཅིག་ནང་རྐྱབ་ནི་ཨིན་མས། འདི་གི་དོན་ལུ་བཟོ་སྐྲུན་གྱི་ལཱ་ཚུ་ཡང་ད་རིས་ཀྱི་ཟླཝ་ལས་ར་འགོ་བཙུགས་ཏེ་ལོ་ཕྱེད་དང་གཉིས་ཀྱི་ནང་འཁོད་རྐྱབ་ཚར་བའི་རྩིས་ཨིན་མས། གློག་བརྙན་ཁང་རྐྱབ་ནིའི་ལཱ་འདི་བཟོ་སྐྲུན་གོང་འཕེལ་ལས་འཛིན་གྱིས་འབད་ནི་ཨིནམ་ད་ལས་འགུལ་ལྟ་རྟོག་གི་ལཱ་ཚུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འགོ་འདྲེན་འཐབ་ནི་ཨིན་མས། ཏེ་འབྲུག་གློག་བརྙན་ཚོགས་པའི་གཙོ་འཛིན་གྱིས་བ་འཇོ་ལུ་གློག་བརྙན་ཁང་ཅིག་རྐྱབ་མི་དེ་གིས་གློག་བརྙན་ཚུ་ས་གོ་མང་སུ་ཅིག་ནང་སྟོན་ནིའི་གོ་སྐབས་ཐོབ་སྟེ་གློག་བརྙན་ཚོགས་པ་ལུ་ཕན་ཐོགས་ཚུགས་ཟེར་བཤད་ཅི། སྟོན་སའི་ས་གོ་འདི་ར་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་དང་བསྟུན་མི་གི་ཏེ་གཟིགས་མི་ཏེ་རྒྱ་སྐྱེད་འགྱོ་འོང་ཟེར་མི་འདི་ར་ཨིན་ལགས། ཏེ་རྒྱ་སྐྱེད་འགྱོ་བའི་སྒང་ལས་ཏེ་ལས་ཀྱི་ར་ཏེ་འོང་འབབ་འདི་ཏེ་ཡར་སེང་འགྱོ་དགོ་ཟེར་ཞུ་གེ་ལགས། རྫོང་ཁག་རྫོང་ཁག་ནང་ལས་ཕར་སྟོནམ་ད་ལུ་ཏེ་ང་བཅས་ར་སི་ཀུལ་ནང་ལས་ཕར་ཏེ་ང་བཅས་ར་སི་ཀུལ་ལུ་རི་ཀུ་ཨེསཊ་འབད་དེ་གིས་སྟོན་དགོ་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ནང་སྟོན་མི་སྒང་ལས་ཏེ་ད་སའུནཌ་སིསི་ཊེམ་འབད་རུང་འདྲ་ཧོལ་འབད་རུང་འདྲ་ཨ་ཀུ་སི་ཊིཀསི་ཟེར་སའུནཌ་པུ་རུཕ་སྦེ་ཨ་ནི་སྦེ་མེདཔ་ལས་བརྟེན་ཏེ་གིས་འདི་གི་དཀའ་ངལ་ཅིག་ཡོད་ལགས། ཏེ་སྤྱན་འབུལ་ཕུལཝ་ད་ལུ་ཏེ་ད་ང་བཅས་གློག་བརྙན་ཁང་ནང་ལུ་ག་དེ་སྦེ་སྤྱན་འབུལ་ཕུལཝ་སྨོ་ཨ་ནི་བཟུམ་ཅིག་སྤྱན་འབུལ་ཕུལ་མི་ཚུགས་པས་ཟེར་ཞུ་གེ་ལགས། ད་རེས་ས་གནས་འདི་ནང་གློག་བརྙན་ཚུ་བ་འཇོ་ཐང་འབྲིང་རིམ་སློབ་གྲྭ་གོང་མ་དང་དབང་འདུས་སློབ་གྲྭ་ཆུང་བའི་སྤྱི་དོན་ཁང་ནང་སྦེ་འཐུས་དུམ་གྲ་རེ་སྤྲོད་དེ་སྟོནམ་ཨིན་མས། ཨིན་རུང་ད་རེས་གློག་བརྙན་ཁང་གསརཔ་རྐྱབ་ནི་སྦེ་ཡོད་མི་དེ་ནང་མཐུན་རྐྱེན་ཚུ་ལེགས་ཤོམ་སྦེ་སྒྲིག་སྟེ་སྡོད་ཁྲི་150ལྷགཔ་ཅིག་བཙུགས་ནི་ཨིནམ་ལས་གློག་བརྙན་ལྟ་མི་ཚུ་ཡང་སྟབས་བདེ་ནི་ཨིན་མས། ད་དཀའ་ངལ་འདི་ཅིག་ཨ་ནི་མས་ལགས། ད་དང་པ་ར་ང་བཅས་ར་གློག་བརྙན་ལྟ་མི་ཚུ་ལུ་སྡོད་སའི་ས་གོ་བདེ་ཏོག་ཏོ་མིན་ནུག་ལགས། ཏེ་སྡོད་ཁྲི་ཟེར་བ་མེད། ཏེ་རོགས་གློག་བརྙན་སྟོན་མི་ཚུ་གི་ཁ་ཐུག་ལས་འབད་རུང་ཏེ་ད་སྡོད་ཁྲི་འདི་ཚུ་ཕར་དང་ཚུར་ལས་ཡང་འུ་སྐྱིད་པོ་ད་ལུ་ཏེ་མ་ཐོབ་པའི་དཀའ་ངལ། ཨ་ནི་འབདཝ་ད་དཀའ་ངལ་འདི་ཉིནམ་ཤ་ར་ལུ་འདུག་ཟེར་ཞུ་ནི། ད་ནཱ་འདི་མུ་བི་ཧོལ་མེན་འདི་གི་ཊི་ཀེཊ་འདི་ཁོང་ར་གིས་ཨ་ནི་ཐོབ་སྦེ་དེ་ལས་སིཊ་ག་དགའཝ་སྦེ་བཞག་མས་པ་ལགས། སོ་ཏེ་ང་བཅས་ལཱསཊ་ནང་འོང་མི་འདི་ནང་ལུ་འདི་ཁོང་གིས་སིཊ་བཟུང་བཞག་སྦེ་འབད་སྒང་ལས་རྒྱབ་ཁ་ལས་སྦེ་དོ་རུང་སིཊ་འདི་ཕྲང་སྦེ་འོང་མས་པ་ལགས། ཕྲང་སྦེ་འོངམ་ད་ལུ་ད་ནཱ་ལུ་ང་བཅས་ལྟཝ་ད་མི་བདེ་བས་ལགས། རྒྱབ་ཁ་ལས་ཆུང་ཀུ་སྦེ་སྦེ་ཏེ་གདོང་ཁ་འདི་ག་ར་སྦོམ་འདི་ཚུ་སྟོནམ་མས་ལགས། ཨ་ནི་འདི་ད་སིཊ་ཅིག་འདི་སི་ཀུལ་གྱི་ཨ་ནི་སྦེ་སྦེ་ཏེ་སྡོདཔ་ད་ལུ་ནཝ་མས་ལགས་ཅིག། མ་བདེ་ཁག་ཁ་སྦེ་སྐྱེལ་བའི་ནང་དུ་བཟུང་། མི་ལེ་ཤ་མ་པ་དབང་འདུས་མི་ལེ་ཤ་འོང་མས་པ་ལགས། མུ་བི་ལྟ་ས་ནང་ལེ་ཤ་འོངམ་ད་ལུ་ནཱ་ཨ་ནི་མིན་འདུག་ལགས། ཨ་ནི་པོརོབ་ལེམ་ཟེར་རུང་སི་ཀི་རི་ནིང་ཨ་ཙི་ཅིག་སྦོམ་སྦེ་པྲོ་ཇེཀ་ཊར་ཨེག་ཛམ་པཱལ་སི་ཀུལ་ནང་འབད་བ་ཅིན་པྲོ་ཇེཀ་ཊར་ནང་སྟོནམ་མས་པ་ལགས། ཏེ་པྲོ་ཇེཀ་ཊར་ནང་སྟོནམ་ད་ལུ་ཨ་ནི་མི་ལེ་ཤ་འབད་ནི་དེ་གིས་ལེགས་ཤོམ་སྦེ་མ་མཐོང་། ཡང་བྲའིཊ་ནེསི་ཨ་ཙི་ཅིག་ཨ་ནི་ཆུང་ཀུ་ཨ་ནི་པྲོ་ཇེཀ་ཊར་འདི་ཆུང་ཀུ་འབད་ནི་དེ་གིས་ལགས་ཨ་ནི་ལེགས་ཤོམ་ཅིག་མི་མཐོང་མས་ཟེར་ལགས། ཨ་ནི་པོརོབ་ལེམ་ཅིག་ཨ་ནི་འདུག་ཟེར་ཞུ་ནི་ལགས། ཨེམ་པེ་ཤི་ནང་འབད་ནི་དེ་གིས་ལགས་མི་ལེ་ཤ་འོང་ཨ་ནི་འབདཝ་ད་ལུ་མི་འདི་ཚུ་མ་ཤོང་ལཱ་ཁག་བཏངམ་མས་ལགས། ཤུལ་ལས་གློག་བརྙན་ཁང་འདི་མི་སྡེ་འདི་ནང་གི་སྤྱི་དོན་ཁང་སྦེ་ལག་ལེན་འཐབ་ནི་ཨིན་མས། ཏེ་དེ་བཟུམ་མའི་གློག་བརྙན་ཁང་ཅིག་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ཡང་རྐྱབ་ནིའི་ལཱ་འགོ་ཡོདཔ་ལས་དེ་གི་དོན་ལུ་ས་གླང་རྟེན་འབྲེལ་འདི་ཤུལ་མའི་བདུན་ཕྲག་ནང་རྩིས་ནིའི་ལས་རིམ་འདུག། གློག་བརྙན་ཁང་རྐྱབ་མི་དེ་གིས་མ་འོངས་པའི་ནང་མི་མང་གློག་བརྙན་ལྟ་བར་འོང་མི་ཚུ་ལུ་སེམས་ཤུགས་བྱིན་ཚུགས་ནི་ཨིནམ་ལས་དེ་གིས་གློག་བརྙན་བཟོ་མི་ཚུ་ལུ་ཡང་འོང་འབབ་བཟོ་ནི་ནང་ལུ་ཁེ་ཕན་སྦོམ་སྦེ་ར་འབྱུང་ཚུགས་པའི་རེ་བ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། སྤུ་ན་ཁ་རྫོང་ཁག་འདི་རྒྱལ་ཁབ་ནང་ལྟ་བཤལ་གྱི་ས་གོ་གཙོ་བོ་ཅིག་ཨིན་རུང་རྫོང་ཁག་འདི་ནང་ལག་བཟོ་ཚོང་ཁང་ཟེར་རུང་བར་རྒྱལ་འོག་ནང་དག་པ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་མགྱོགས་པ་ར་ལག་བཟོ་ཚོང་ཁྲོམ་གསརཔ་ཅིག་བཙུགས་ནི་སྦེ་ཡོདཔ་ལས་རང་ལུགས་ཀྱི་ལག་བཟོ་ཐོན་སྐྱེད་ཀྱི་ཚོང་འབྲེལ་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ལག་བཟོའི་ཁྲོམ་གྱི་ས་གླང་རྟེན་འབྲེལ་འདི་ཡང་ཁ་ཙ་འབད་ཡོདཔ་ད་དེ་ཁར་མ་བྱན་གཟིམ་དཔོན་དང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གྲལ་བཞུགས་གནང་ནུག། ཏེ་ལག་བཟོའི་ཁྲོམ་འདི་ཡང་ཁུ་རུ་ཐང་ཀ་ཇ་ཁྲོམ་གྱི་ཉེ་འདབས་ལུ་རྐྱབ་ནི་ཨིན་མས། ཁྱིམ་ཚུ་ཡང་ཐིམ་ཕུག་གི་ལག་བཟོའི་ཚོང་ཁང་ཚུ་བཟུམ་སྦེ་མེན་པར་རང་ལུགས་ཀྱི་བཟོ་བཀོད་ནང་སྦེ་ཁྱིམ་27སྤར་འཆམ་སྟེ་སྦེ་ཤིང་ཆས་ཀྱིས་སྦེ་རྐྱབ་ནི་ཨིན་མས། ཏེ་ལས་འགུལ་འདི་ཡང་ཕྱི་ལས་ལག་བཟོ་ནང་འདྲེན་འབད་མི་འདི་མར་ཕབ་འབད་ནི་དང་སྤུ་ན་ཁ་འདི་ལག་བཟོའི་ཐོན་སྐྱེད་ཚུ་ཐོན་སའི་ས་གནས་གཙོ་བོ་ཅིག་སྦེ་བཟོ་ཚུགས་པའི་རེ་བ་འདུག། དེ་དང་གཅིག་ཁར་སྤུ་ན་ཁ་འདི་སྤ་རོ་དང་ཐིམ་ཕུག་བཟུམ་སྦེ་ལྟ་བཤལ་གྱི་ས་གོ་གཙོ་བོ་ཅིག་ཨིན་རུང་སྤུ་ན་ཁ་ལུ་ད་རེས་ལག་བཟོའི་ཚོང་ཁྲོམ་ཅིག་མེདཔ་ཨིན་མས། ཨིན་རུང་འགོ་དཔོན་ཚུ་དང་འཁྲིལ་བ་ཅིན་ལག་བཟོའི་ཁྲོམ་གསརཔ་དེ་གིས་སྦེ་ལྟ་བཤལཔ་ཚུ་གིས་ས་གནས་ཀྱི་ལག་བཟོའི་ཐོན་སྐྱེད་ཚུ་ཚོང་ཁང་ལེ་ཤ་ནང་འགྱོ་མ་དགོ་པར་ས་གོ་གཅིག་ནང་ལས་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་སྦེ་ཐོབ་ཚུགས་ཟེར་བཤད་ཅི། ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་གི་སྔར་གོང་ལས་ཡོད་པའི་གི་ལག་བཟོ་གི་རྩེད་རིགས་གནམ་མེད་ས་མེད་ཡོད་ལགས། ད་འདི་ཚུ་མ་ཉམས་དགོ་པ་ཅིན་འདི་ཚུ་ལས་བརྟེན་ཏེ་གིས་མི་ཚེ་སྐྱོང་ཚུགས་དགོ་པས་ལགས། ཏེ་མི་སེར་འདི་སྐྱོང་ཚུགས་དགོ་པ་ཅིན་ལཱ་འདི་འབད་ཞིནམ་ད་བཙོང་ས་ཅིག་དགོ་པས་ལགས། ཏེ་བཙོང་ས་འདི་ཏེ་ད་རེས་ཚུ་སྤུ་ན་ཁ་ལུ་བཟུམ་ཅིག་འབད་བ་ཅིན་ཏེ་ད་ནཱ་ལུ་ང་བཅས་ཀྱི་ཚོང་ཁང་27་དེ་ཅིག་འོང་ལགས། ཁྲོམ་འདི་ཡང་དཔལ་འབྱོར་ལྷན་ཐབས་ལས་རིམ་ནང་ལས་དངུལ་ཀྲམ་ས་ཡ་30་ལས་50་གི་བར་ན་རྒྱབ་སྐྱོར་འབད་ནི་ཨིནམ་ད་ལས་འགུལ་འདི་བརྡ་བརྒྱུད་གསར་བཟོ་ལས་འབྲེལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་ལྟ་རྟོག་འབད་ནི་ཨིན་མས། དེ་དང་གཅིག་ཁར་བཟོ་སྐྲུན་གྱི་ལཱ་འདི་ཡང་མགྱོགས་པ་ར་འགོ་བཙུགས་ནི་ཨིནམ་ད་ལས་འགུལ་འདི་ཟླཝ་18་ཀྱི་ནང་འཁོད་མཇུག་བསྡུ་ཚུགས་པའི་གི་རེ་བ་འདུག། ཏེ་ལག་བཟོ་ཚོང་ཁྲོམ་འདི་རྐྱབ་ཚར་བའི་སྒང་ལས་དེ་ནང་ལས་ཕྱིའི་ལྟ་བཤལཔ་དང་ནང་འཁོད་ཀྱི་མི་ཚུ་ལུ་ནང་འཁོད་ཀྱི་ལག་བཟོའི་ཅ་ཆས་ཚུ་བཙོང་ནི་གི་མི་སེར་གྱི་ས་གོ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བི་མ་དགའ་ཚལ་ན་ནུང་རྒེད་འོག་ནང་ཡོད་པའི་ཨོམ་བཟོ་བཅོ་ཁང་གི་སྒོ་ནོར་སྡེ་ཚན་གྱི་འཐུས་མི་ཚུ་ལུ་ཕན་ཐོགས་ཏེ་ར་ཡོད་རུང་བཟོ་བཅོ་ཁང་འདི་ནང་ཨོམ་བཀལ་ནི་འདི་དཀའ་སྡུག་ཡོདཔ་ཨིན་མས། ཏེ་དེ་ཡང་ཁོང་འཐུས་མི་ལ་ལུ་ཅིག་ཨོམ་བཀལ་ནི་གི་དོན་ལུ་དུས་ཡུན་ཆུ་ཚོད་ལས་བཅད་དེ་རྐང་སྟོང་སྦེ་འགྱོ་དགོཔ་ཐོན་ནུག། ཨིན་རུང་དུས་ཅི་ཨོམ་བསྡུ་ནིའི་དོན་ལས་སྣུམ་འཁོར་ཝེན་གསུམ་ལྷོད་ཡོདཔ་ལས་བཟོ་བཅོ་ཁང་འདི་ནང་ཨོམ་བཀལ་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་འདུག། སྣུམ་འཁོར་འདི་གིས་ན་ནུང་གཡུས་ཁའི་མི་སེར་ཚུ་ལས་ཨོམ་ཚུ་ཡང་ཉིནམ་གཉིས་ཀྱི་བར་ན་ཚར་རེ་བསྡུ་དོ་ཡོདཔ་ད་སོ་ནམ་པ་ཚུ་གིས་ཨོམ་བཀལ་ནི་གི་དོན་ལས་འཁོར་ལམ་ཡོད་སའི་གི་ས་གོ་ཚུ་ནང་རྐྱངམ་ཅིག་འགྱོ་དགོ་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་མི་ལ་ལུ་ཅིག་ཨོམ་བཟོ་སྦྱོར་ཁང་ནང་ལྷོད་དུས་ཡུན་ཆུ་ཚོད་2་ལྷགཔ་རེ་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། ད་རེས་སོ་ནམ་པ་རེ་གིས་ཨོམ་ཚར་རེ་བསྡུ་བའི་སྐབས་ཨོམ་ལི་ཊར་10་དེ་རེ་བཀལ་དོ་ཡོདཔ་ཨིན་མས། ནི་ལི་ཊར་9་9་ཟེར་ཟེར་ཨ་ནི་བཏོན་ནི། ཉིནམ་རེ་ནང་ཨོམ་ལི་ཊར་10་དེ་རེ་ཐོན་པའི་དུས་ཚོད་ཁར་ཨོམ་ཚུ་བཟོ་སྦྱོར་ཁང་ནང་བཀལ་བའི་སྐབས་ཟླཝ་རེ་ནང་ཁེབ་ས་བཟོ་ཚུགས་ནི་ཡོད། ཨིན་རུང་ཐོན་ཤུགས་མར་ཕབ་འགྱོ་བའི་ནམ་དུས་ལུ་བཟོ་སྦྱོར་ཁང་ནང་བཀལ་ནི་འདི་ལཱ་ཁག་དོད་ཅི། ལི་ཊར་ཐུར་ཉིག་ཙེ་ཨ་ཐུར་ཆུན་ཐན་དེ་ནི་བུ། ཧེ་མ་འབད་བ་ཅིན་མི་ཚུ་ཨོམ་ལི་ཊར་1་དང་2་དེ་རེ་བཟོ་སྦྱོར་ཁང་ནང་བཀལ་ནི་འདི་དུས་ཚོད་འཕྲོ་བརླག་འགྱོ་བའི་གཞི་ཅིག་སྦེ་སྡོད་ཅི། དེ་གིས་སྦེ་དུས་ཚོད་མང་ཤོས་ཅིག་ར་ཨོམ་ཚུ་ཁྱིམ་ནང་ར་བཞག་སྟེ། ཨིན་རུང་ད་རེས་སྣུམ་འཁོར་འདི་ལྷོད་པའི་ཤུལ་མ་ཨོམ་བཀལ་མི་གི་གྱངས་ཁ་འདི་ཧ་ལམ་གྱིས་ར་ཡར་སེང་སོང་ཡི། ཕ་ག་གི་ཁྱད་པར་ནོན་མ་ལ་ཞུ་ལེ། ཚོང་འབྲེལ་འཐབ་དགོ་དེ་འབད་རུང་དེ་ལས་འདི་ཨོམ་བསྡུ་ལེན་འབད་དགོ་དེ་འབད་རུང་གནམ་མེད་ས་མེད་བདེ་ཏོག་ཏོ་སྦེ་བྱུང་ཡི་ཟེར་ཞུ་ནི་ལགས། ཏེ་སྣུམ་འཁོར་ཝེན་ཚུ་གིས་ཚ་ཚི་ཟླ་སྒོར་དང་ན་ནོང་ར་གླིང་དེ་ལས་འོང་ཆི་ལུ་གི་སྒོ་ནོར་སྡེ་ཚན་ཚུ་ལུ་ཕན་ཐོགས་ཏེ་འདུག། ཨོམ་བཟོ་སྦྱོར་ཁང་འདི་གིས་ཉིནམ་རེ་ཅིག་ར་ཨོམ་ལི་ཊར་500་ལྷགཔ་རེ་བསྡུ་དོ་ཡོདཔ་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་སྣུམ་འཁོར་ཚུ་ཡང་མི་སེར་ཚུ་ཨོམ་བཟོ་སྦྱོར་ཁང་ལས་བརྟེན་ཁེ་ཕན་འབྱུང་ནི་དང་སྡེ་ཚན་གྱི་འཐུས་མི་ཚུ་ཡུན་བརྟན་སྦེ་གནས་ནི་གི་དོན་ལས་མཁོ་སྒྲུབ་འབད་ཡི་ཟེར་བཤད་ཅི། དེ་ཡང་ཧེ་མ་འབད་བ་ཅིན་སྣུམ་འཁོར་ཅིག་མེད་མི་ལས་བརྟེན་རྒེད་འོག་བདག་སྐྱོང་འདི་འཐུས་མི་ཚུ་བྱང་ནི་མས་ཟེར་བའི་གི་ཚ་གྱང་ལངས་ཏེ་འདུག། ད་མ་དངུལ་འདི་ང་ར་གི་ཆ་རོགས་ལྟ་རྟོག་ཚོགས་འདི་ཚུ་ལས་ཨ་ཙི་རེ་ལང་། ད་ད་ལྟོ་ང་ར་གིས་ཡོད་མི་ཨ་ཙི་རེ་བཏོན། དེ་ལས་ང་བཅས་སྡེ་ཚན་གྱི་འཐུས་མི་ང་བཅས་ས་གནས་ཀྱི་ཚོགས་པ་གསུམ་དེ་སྒོ་ནོར་དེ་ལས་ང་འབདཝ་ད་ང་བཅས་ང་ཡི་ཟེར་ཞུ་ནི་ལགས། ང་བཅས་ཨ་ཙི་རེ་བགོ་བཤའ་རྐྱབ་སྟེ་ང་བཅས་བཏོན་ཏེ་དེ་སྦེ་འབདཝ་ཨིན་ཟེར་ཞུ་ནི་ལགས། ད་རེས་སོ་ནམ་པ་ཚུ་གིས་བཟོ་སྦྱོར་ཁང་འདི་ནང་ཨོམ་མང་སུ་སྦེ་བཀལ་ཏེ་འོང་འབབ་མང་སུ་སྦེ་བཟོ་ནི་གི་རེ་བ་འདུག། ད་ལས་ཕར་ང་བཅས་ཀྱིས་བེ་ལ་པར་གཉིས་དང་གསུམ་དེ་ཅིག་ཉོ་ནི་གི་འཆར་གཞི་ཡོད། དེ་བཟུམ་སྦེ་མཇུག་ལས་མཇུག་སུ་འཐུས་མི་ག་ར་གིས་བེ་ལ་པར་རེ་ཉོ་བའི་རེ་བ་ཡོད། ཏེ་སྣུམ་འཁོར་ཉོ་མི་དེ་གིས་སྐྱེལ་འདྲེན་གྱི་དཀའ་ངལ་ཚུ་སེལ་ཏེ་ཡོདཔ་མ་ཚད་འོང་འབབ་ཡར་སེང་འབད་དེ་སོ་ནམ་པ་མང་སུ་ཅིག་ཨོམ་བཟོ་སྦྱོར་ཁང་གི་འཐུས་མི་སྦེ་འཛུལ་ནི་ནང་ལུ་ཡང་སེམས་ཤུགས་ཐོབ་སྟེ་འདུག། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025་གི་ཨེ་ཤི་ཡ་ཀྲོབ་མདའ་རྐྱབ་ནིའི་འགྲན་བསྡུར་དང་འབྲུག་གི་ཧོངས་ལས་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིན་མས། ཏེ་འགྲན་བསྡུར་འདི་ནང་རྟ་མགྲིན་དབང་ཕྱུག་དང་ཀི་ལེ་དཔལ་འབྱོར་གྱིས་མི་ཊར་10་གྱི་ཀྲོབ་མདའ་རྐྱབ་ནི་གི་དབྱེ་ཁག་ནང་དོ་འགྲན་འབད་ནིའི་ལས་རིམ་འདུག། ཁོང་ལུས་རྩལཔ་གཉིས་ཀྱིས་ཨེ་ཤི་ཡ་གི་ལུས་རྩལཔ་དྲག་ཤོས་ཚུ་དང་གཅིག་ཁར་དོ་འགྲན་འབད་ཚུགས་ནིའི་དོན་ལས་ཟླཝ་ལས་བཅད་དེ་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། རྟ་མགྲིན་དབང་ཕྱུག་དང་ཀི་ལེ་དཔལ་འབྱོར་གྱིས་འགྲན་བསྡུར་འདི་གི་དོན་ལས་ན་ཧིང་སྤྱི་ཟླ་དགུ་པའི་ནང་ལས་ར་ཉིནམ་རེ་ནང་དུས་ཡུན་ཆུ་ཚོད་2་ཀྱི་རིང་སྦྱོང་བརྡར་ཚུ་འབད་དེ་ར་ཡོདཔ་ཨིན་མས། ཏེ་ཉིནམ་13་གྱི་འགྲན་བསྡུར་འདི་ཡང་གཟའ་མིག་དམར་ལས་འགོ་བཙུགས་ནི་ཨིནམ་ད་དེའི་སྒང་རྒྱལ་ཁབ་24་ནང་ལས་ལུས་རྩལཔ་319་གིས་རྟགས་མ་224་གི་དོན་ལས་དོ་འགྲན་འབད་ནི་ཨིན་མས། ཁོང་ལུས་རྩལཔ་གཉིས་ཀྱིས་སྦྱོང་བརྡར་འབད་བའི་སྐབས་ཐབས་ལམ་དང་སེམས་ཁམས་དེ་ལས་དོ་འགྲན་གྱི་ཐབས་ཇུས་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། མ་གཞི་འབྲུག་ཀྲོབ་མདའ་རྩེད་འགྲན་ལུ་མ་དངུལ་མ་ལང་པའི་དཀའ་ངལ་ཡོད་རུང་ད་རེས་ཀྱི་འགྲན་བསྡུར་ནང་གྲལ་ཁར་གཏོགས་ནི་ལུ་གཙོ་རིམ་བཟུང་ནུག། དེ་ཡང་ལུས་རྩལཔ་ཚུ་སྤྱི་ལོ་2026་ལོའི་ཨེ་ཤི་ཡ་གི་རྩེད་རིགས་འགྲན་བསྡུར་གྱི་དོན་ལས་སྦྱང་བ་དང་གྲ་སྒྲིག་འབད་ནི་གི་དོན་ལུ་ཨིན་མས། ཏེ་དགེ་ལེགས་ཕུག་ལས་སྐྱེས་ལོ་22་ལང་མི་རྟ་མགྲིན་དབང་ཕྱུག་གིས་ཀྲོབ་མདའ་གི་རྩེད་རིགས་འདི་སྤྱི་ལོ་2021་ལས་རྩེད་ནི་འགོ་བཙུགས་ནུག། ཁོ་གིས་འགོ་དང་པ་ར་སྤྱི་ལོ་2023་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་ཡོདཔ་ལས་ད་རེས་རྒྱལ་སྤྱིའི་འགྲན་བསྡུར་ནང་དོ་འགྲན་འབད་མི་འདི་ཐེངས་གཉིས་པ་ཨིན་མས། ཏེ་རྟ་མགྲིན་ཁོ་ར་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་མཐོ་རིམ་ལོ་ངོ་མཇུག་གི་སློབ་ཕྲུག་ཅིག་ཨིན་མས། ངེའི་དོན་ལུ་འབད་བ་ཅིན་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་འདི་ཐེངས་གཉིས་པ་ཨིན་ཟེར་ཞུ་ནི་ལགས། དེ་ཡང་ག་དེ་སྨོ་ཟེར་བ་ཅིན་ན་ཧིང་ཨེ་ཤི་ཡན་གེམ་ནང་ལུ་ཡང་ཚར་གཅིག་གོལ་ཌེན་བཅའ་མར་གཏོགས་ཡི་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ཐེངས་གཉིས་པ་སྨོ་ལགས། ཏེ་ངེའི་ཧོང་ཏོ་ལས་དུས་ཅི་ཨེ་ཤི་ཡན་ཀབ་འདི་ནང་ལུ་འདི་ག་དེ་དྲག་དྲག་འབད་ཚུགསཔ་ཅིག་འབད་ནི་ཟེར་ཞུ་ནི་ལགས། ག་དེ་དྲག་དྲག་བརྩོན་ཤུགས་བསྐྱེད་དེ་རྐྱབ་ནི་ཟེར་ཞུ་ནི་ལགས། དེ་དང་གཅིག་ཁར་བཀྲ་ཤིས་སྒང་ལས་སྐྱེས་ལོ་25ལང་མི་ཀུན་ལེགས་དཔལ་འབྱོར་གྱིས་ཀྲོབ་མདའ་གི་རྩེདམོ་འདི་སྤྱི་ལོ་2023ལས་རྩེ་ནི་འགོ་བཙུགས་ཡོདཔ་ད་ད་རེས་རྒྱལ་སྤྱིའི་འགྲན་བསྡུར་ནང་དོ་འགྲན་འབད་མི་འདི་འགོ་དང་པ་ཨིན་མས། ཀུན་ལེགས་ཁོ་ར་དམག་མི་ཅིག་ཨིནམ་ད་ཁོ་གིས་འབད་བ་ཅིན་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཡོད་པའི་ཉམས་མྱོང་ཚུ་མེད་རུང་ད་རེས་ཀྱི་འགྲན་བསྡུར་ནང་ཁོ་གིས་རིག་རྩལ་དང་ལྕོགས་གྲུབ་ཚུ་སྟོན་ཚུགས་པའི་རེ་བ་ཡོད་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གེམ་ཟེར་རུང་ནཱ་གི་ཟེར་རུང་འགོ་བཙུགས་དང་པ་ཨིན་ལགས། དེ་ལས་ཨ་ནི་གེམ་འགོ་བཙུགས་དང་པ་འབད་ནི་ང་ར་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ག་ཅི་ཟེར་བ་ཅིན་ད་ཚུན་ཚོད་ནཱ་འོང་མི་ལོ་གཉིས་དེ་ཅིག་འགྱོ་ཡི་སྨོ་ལགས། ཏེ་ད་འགོ་བཙུགས་དང་པ་འགྱོ་མ་འགྱོ་སྦེ་ད་ཅི་མཐོང་རྒྱ་ཅིག་ཐོབ་ནི་འོང་གི་རེ་བ་ཅིག་དང་དེ་ལས་ང་ར་གིས་ནཱ་འབད་ཚུགས་ནཱ་ལས་དྲགཔ་སྦེ་འབད་ཚུགས་མི་རེ་བ་ཅིག་ལགས། ཏེ་ང་ར་གིས་ག་ཅི་དཔེར་ན་འབད་བ་ཅིན་པར་སོ་ནཱལ་རེ་ཀོཌ་ལགས། ཏེ་ང་རའི་པར་སོ་ནཱལ་རེ་ཀོཌ་ལས་ཨ་ཙི་ཅིག་དྲགཔ་སྦེ་འབད་ནི་གི་རེ་བ་ཅིག་ལགས། ཨ་ནི་འབདཝ་ད་ལུ་ཆ་རོགས་ང་བཅས་གཉིས་ཆ་ར་ད་ཚུན་ཚོད་འདི་ལེགས་ཤོམ་རེ་འབད་དེ་ལགས། ནཱ་ལུ་ཊེ་ནིང་འདི་ལགས། ཏེ་རོགས་བཟུམ་སྦེ་གནམ་མེད་ས་མེད་རྒྱལ་ཁ་ཐོབ་སྟེ་ཨ་ནི་འབད་ཚུགས་ཟེར་ཏེ་སླབ་ནི་མེད་ལགས། དེ་འབདཝ་ད་ང་བཅས་ར་གཉིས་འབད་ཚུགས་མི་ཅིག་འབད་འོང་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཨ་ཙི་ཅིག་མིང་གཏམ་བཏོན་ཚུགསཔ་ཅིག་འབད་འོང་ལགས། ཏེ་ཀུན་ལེགས་ཀྱིས་རྩེད་འགྲན་པ་གདམ་ཁ་གི་འགྲན་བསྡུར་ནང་གྲུབ་འབྲས་དྲག་ཤོས་སྦེ་བཏོན་པའི་ཤུལ་མ་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནུག། དེ་ལས་རྟ་མགྲིན་དབང་ཕྱུག་འདི་འབྲུག་ལུས་རྩལ་རྒྱབ་སྐྱོར་དང་སྦྱོང་བརྡར་ལས་རིམ་བརྒྱུད་དེ་གདམ་ཁ་རྐྱབ་ཡོདཔ་ད་ཁོང་གཉིས་ཀྱི་སློབ་སྟོན་པ་རྡོ་རྗེ་ཕུར་པ་གི་ལམ་སྟོན་འོག་ལུ་སྦྱོང་བརྡར་ཚུ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། ཏེ་རྡོ་རྗེ་ཕུར་པ་ཁོ་ར་རྒྱལ་སྤྱིའི་ཀྲོབ་མདའ་རྩེད་རིགས་ཚོགས་པ་ལས་ངོ་སྦྱོར་གྱི་ལག་ཁྱེར་ཡོད་མི་ཅིག་ཨིན་མས། ཏེ་ངེ་གི་ཧོངས་ལས་ཏེ་ཁོང་གིས་མ་བཏུབ་བཏུབ་སྦེ་ར་ད་ལེགས་ཤོམ་རྐྱབ་འོང་ཟེར། ཏེ་ནཱ་ལས་ཁ་སྐད་འདི་ཚུ་སྤེལ་འབད་ས་ཨིན་ཟེར་ཞུ་ནི་ཨིན་ལགས། ཏེ་ད་མར་འགྲན་བསྡུར་གྱི་ས་གོ་ནང་ལྷོདཔ་ད་ལུ་ག་ཅི་འབད་དགོཔ་ཨིན་ན། ཏེ་ག་ཅི་གཙོ་བོ་བཏོན་དགོཔ་ཨིན་ན། ཏེ་རི་ཛལཊ་གུ་ཨའུཊ་ཀམ་འདི་གུ་ཏེ་གཙོ་བོ་བཏོན་ནི་མི་འོང་ཟེར། ཏེ་ཁག་ཆེ་ཤོས་འདི་ཏེ་ནཱ་ལུ་སློབ་སྟོན་པ་གིས་སློབ་དཔོན་གྱིས་ག་དེ་སྦེ་སྟོན་ག་ཨ་ནི་རིམ་པ་འདི་ཚུ་སེམས་ཁར་བཞག་ཞིནམ་ལས་སྦེ་དྲན་ཞིནམ་ལས་སྦེ་ཏེ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ང་ར་གི་ཧོངས་ལས་ཏེ་ལོག་ལོག་ལོག་ཅིག་ར་ཏེ་ཁོང་ལུ་སླབ་སླབ་ས་ར་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ཁོང་གིས་སེམས་ཁར་བཞག་སྟེ་གིས་ལེགས་ཤོམ་རྐྱབ་འོང་ཟེར་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་རེས་ཀུན་ལེགས་དང་རྟ་མགྲིན་གྱིས་ཀྲོབ་མདའ་ཚར་60རྐྱབ་པའི་སྐབས་སྐུ་600ཐོབ་ནི་གི་འོས་འབབ་ཡོད་ས་ལས་སྤྱིར་སྙོམས་ལུ་སྐུ་560རེ་ཐོབ་དོ་ཡོདཔ་ཨིན་མས། ཏེ་ཨེ་ཤི་ཡན་ཀྲོབ་མདའ་རྩེད་རིགས་ཚོགས་སྡེ་དང་འཁྲིལཝ་ད་འགྲན་བསྡུར་འདི་ནང་ལུས་རྩལ་ངོ་རྐྱང་དང་སྡེ་ཚན་ལུ་དབྱེ་ཁག་མ་འདྲཝ་ཚུ་ནང་གསེར་དང་དངུལ་གྱི་རྟགས་མ་72རེ་དང་ལི་གི་རྟགས་མ་80བྱིན་ནི་གི་ལས་རིམ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཨོ་རོད་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་ཀྱི་གསོག་འཇོག་ལས་རིམ་ནང་ལུ་མ་རྩ་གཞི་བཙུགས་འབད་མི་ཚུ་ལུ་སེམས་ཤུགས་མཐུན་རྐྱེན་སྦེ་ཡུ་ཨེསི་ཌོ་ལར་30བྱིན་དོ་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་ཐོག་ལྟ་ཞིབ་འབད་མི་དང་འཁྲིལཝ་ད་འོད་ཟེར་རྩེ་དང་བསམ་ར་ལུ་གནམ་གྲུ་ཐང་རྐྱབ་ནི་འོས་འབབ་ཡོདཔ་སྦེ་མཐོང་ཡོད་རུང་ད་ལྟོ་ཐག་མ་བཅད་པར་འདུག། བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025གི་ཨེ་ཤི་ཡ་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་འབྲུག་གི་ཧོངས་ལས་ད་རིས་འགོ་དང་པ་གྲལ་ཁར་གཏོགས་ནི་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ཆརཔ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་བ་ཅིན་ནངས་པ་རང་ཟླ་12པའི་ཚེས་12གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་ཁག་ཆེ་ནི་མས། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉི་མ་ཆུ་ཚོད་3དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཆུ་ཚོད་3དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་མ་ཚད་གྲང་ས་གཡོས་སྐོར་ཡང་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དགོ་བསྙེན་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་ཉི་མ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་ཕུལ་འོང་། བི་ཊི་ཌི་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་10གྱི་རིང་མཁའ་འགྲུལ་གྱི་ཐོག་ལས་འཐུས་དངུལ་ཀྲམ་45000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་སྟག་མོ་ལུས་སྦྱིན་དེ་ལས་གཞན་མི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77614958ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་ལས་རང་ལུགས་དར་ཤོག་གི་ཐོག་སྤྱི་ཟླ་2པའི་སྤྱི་ཚེས་21ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་དར་རྩེད་འགྲན་བསྡུར་ཐེངས་15པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་17གྱི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་བདུན་གྱི་རིང་སྲི་ལང་ཀ་དང་ཉིནམ་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་དང་ཨ་ཇན་ཏ་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཁའ་འགྲུལ་གྱི་ཐོག་ལས་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་དང་ལྷོ་ཕྱོགས་དཔལ་གྱི་རི་ལས་ཨ་ཇན་ཏ་མུམ་བཱའི་ལས་བག་གྲོ་ར་གི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོད་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་ རང་སོའི་ཞིང་ལས་ཐོན་པའི་ར་རོ་ཚུ་མེ་བཏང་པའི་སྐབས་ནན་གསོ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་པའི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་ཊལ་ཨོ་ཌིའོ་རེ་ཀོར་ཌིང་ཌི་ཝའིསི་དང་རི་ཅར་ཇེ་བཱལ་པེན་སིལ་བེ་ཊི་རི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཏེ་གཞུང་ཞབས་ཀྱི་བཀའ་དྲིན་ལས་འབད་དེ་གིས་སྦེ་ཏེ་ང་བཅས་ར་གི་ས་གཞི་འཛིན་སྐྱོང་གི་ལས་རིམ་འདི་ཏེ་འགོ་འདྲེན་འཐབ་ཞིནམ་ལས་ད་འཕྲུལ་གླང་གི་ལཱ་འབད་དེ་གིས་འབད་རུང་ཏེ་མི་གཅིག་དང་གཉིས་ཀྱི་ལཱ་འབདཝ་ལུ་ཏེ་དཀའ་ངལ་ག་ནི་མིན་འདུག། ཏེ་དཀའ་ངལ་མེདཔ་ལས་བརྟེན་ཏེ་གིས་སྦེ་ཏེ་མི་སེར་གྱི་འཚོ་བའི་གནས་སྟངས་ལུ་སྟབས་བདེ་ཏོག་ཏོ་ཏེ་འོང་ནི་བཟུམ་སྦེ་འདུག་ཟེར་ཞུ་དོ་ལགས། ང་བཅས་ར་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་ཏོང་ཏོ། ཏེ་ང་བཅས་ར་ས་གི་བཅུད་འདི་བདག་འཛིན་འབད་ཚུགས་པས་ཟེར་ཞུ་ནི་ལགས། ས་མི་རང་བརྟེན་ག་ཨ་ཐ་ས་ག་ཕན་ཐོགས་པ་སྒོ་ནོར་སེམས་ཅན་ག་ཕན་ཐོགས་པ། ད་ཨ་ནི་འབད་ནི་འདི་གིས་ད་ལྟོ་ས་གཞི་འཛིན་སྐྱོང་འདི་འོང་ཞིནམ་ལས་འདི་རུ་ལཱ་འབད་དོ་ཡང་སྟབས་བདེ་ཏོག་ཏོ་པོར་ཊལ་ལ་འདི་ཚུ་ཡང་འདི་རུ་ལཱ་འབདཝ་ད་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་ཕན་ཐོགས་འདི་བརྒྱ་ཆ་ལས་བརྒྱ་ཆ་བྱུང་ནུག་ལགས་ནི། ང་བཅས་རའི་འབྲུག་རྒྱལ་ཁབ་འདི་རོང་དོག་དྲགས་དང་གངས་རི་གིས་བསྐོར་བའི་རྒྱལ་ཁབ་ཅིག་ཨིནམ་ལས་སོ་ནམ་ས་གཞི་བརྒྱ་ཆ་31ལྷགཔ་ཅིག་ གྱེན་ཟག་དྲགས་བརྒྱ་ཆ་51ལས་ལྷགཔ་ཅིག་གུ་ཆགས་ཏེ་ཡོདཔ་ཨིན། དེ་འབདཝ་ལས་རང་བཞིན་གྱི་རྐྱེན་ངན་དང་འགྲོ་བ་མིའི་ལས་སྣ་ཚུ་ལས་བརྟེན་ས་གཞི་མར་ཉམས་ནི་གི་ཉེན་ཁ་སྦོམ་ཡོདཔ་ཨིན་མས། ཏེ་གནད་དོན་འདི་ལུ་བརྟེན་སོ་ནམ་དང་སྒོ་ནོར་ལྷན་ཁག་གི་འདས་པའི་འགོ་ཁྲིདཔ་དང་ད་ལྟོ་བཞུགས་ཡོད་པའི་འགོ་ཁྲིདཔ་དེ་ལས་འབྲེལ་ཡོད་ལས་སྡེ་དང་ལས་འགུལ་ཚུ་གིས་འདས་པའི་མི་ལོ་20གི་རིང་ས་གཞི་ཡུན་བརྟན་དང་ཐོན་ཤུགས་ཆེ་བའི་གནས་སྟངས་ཅིག་བཟོ་ནིའི་དོན་ལུ་བླ་ན་མེད་པའི་ཕྱག་ལཱ་མཛད་གནང་མི་དང་རྒྱབ་སྐྱོར་གནང་མི་ག་ར་ལུ་དམིགས་བསལ་གྱི་གུས་འདུད་དང་བཀའ་དྲིན་དགའ་ཚོར་ཕུལ་བའི་མངོན་གསལ་གློག་བརྙན་ཅིག་ཨིན། འབྲུག་རྒྱལ་ཁབ་ནང་ཡུན་བརྟན་ས་གཞི་འཛིན་སྐྱོང་གི་ཕྱག་ལཱ་འདི་སྤྱི་ལོ་1981ལས་འགོ་བཙུགས་ལོ་ལྔ་འཆར་གཞི་ལྔ་པའི་སྐབས་ལས་ར་གཞི་བཙུགས་གནང་ཡོདཔ་ཨིན་མས། དེ་ང་བཅས་རའི་ས་ཆ་འདི་རོང་དོག་དྲགས་དང་གྱེན་གཟར་དྲགས་སྦེ་ཡོདཔ་ལས་ས་རུད་དང་ཆུ་རུད་ལུ་བརྟེན་པའི་ས་ཆ་མར་ཉམས་ནི་གི་ཉེན་ཁ་ཚུ་གཟིགས་ཏེ་གཞུང་གིས་མ་དངུལ་གྱི་རྒྱབ་སྐྱོར་གནང་སྟེ་སོ་ནམ་ཞིང་ལཱ་འབད་མི་ཚུ་རང་གི་ས་གཞི་ཁར་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ཤེས་ཨ་རི་བཅད་ནི་དང་རྡོ་ཡི་གད་རྩི་བཟོ་ནི་ཚུ་ལག་ལེན་འཐབ་བཅུག་ནུག། ཨིན་རུང་སྤྱི་ལོ་1992ལས་ལོ་ལྔ་འཆར་གཞི་བདུན་པ་འགོ་བཙུགས་པའི་སྐབས་ལས་གཞུང་གི་གཙོ་རིམ་བསྒྱུར་བཅོས་འགྱོ་བ་ལས་བརྟེན་ཡུན་བརྟན་ས་གཞི་འཛིན་སྐྱོང་གི་དོན་ལུ་ཧེ་མ་ཐོབ་ཡོད་པའི་མ་དངུལ་གྱི་རྒྱབ་སྐྱོར་ཚུ་འཕྲོ་མཐུད་གནང་མ་ཚུགསཔ་ཨིན་མས། དེ་འབདཝ་ལས་བརྟེན་ཡུན་བརྟན་ས་གཞི་འཛིན་སྐྱོང་གི་ལཱ་འཕྲོ་མཐུད་འབད་ནི་ལུ་སྤྲོ་བ་ཞནམ་ལས་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ཤེས་ཚུ་རྒྱ་ཆེཝ་སྦེ་དར་ཁྱབ་བཏང་མ་ཚུགས་པར་ལུས་ཡོདཔ་ཨིན། དེ་མ་ཚད་སོ་ནམ་ཞིང་ལཱ་འབད་ཐངས་ཚུ་ཡང་ཡུན་བརྟན་གྱི་ཐབས་ལམ་ཚུ་དང་མ་མཐུན་ནི་དེ་གིས་ས་རུད་དང་ཆུ་རུད་ཚུ་ཐེམ་ཐེ་ཁ་ལས་ཐོན་པའི་རྐྱེན་ངན་གྱིས་ས་བཅུད་ཉམས་ཏེ་དེ་གིས་ལོ་ཐོག་གི་ཐོན་ཤུགས་སྐྱོ་དྲགས་ཅིག་ལུ་འགྱུར་ཏེ་བཟའ་འཐུང་ཉེན་སྲུང་ལུ་ཐོ་ཕོག་སྟེ་སྡོད་པའི་བར་ན། སྤྱི་ལོ་2004ལུ་ཤར་ཕྱོགས་ལུང་ཕྱོགས་ནང་ས་རུད་དང་ཆུ་རུད་སྦོམ་ཐོན་ཏེ་མི་དགུ་ལུ་ཤི་རྐྱེན་དང་ཁྱིམ་གུང་པ་29ཕྱགས་འབག་ཡོདཔ་མ་ཚད་ས་གཞི་ཨེ་ཀར་664དེ་ཅིག་མེདཔ་བཏང་བའི་ཁར་ཞིང་ཆུའི་ཡུར་བ་39དེ་ཅིག་ཕྱགས་འབག་ཡོདཔ་ཨིན། ཏེ་རྐྱེན་ངན་དེ་ལས་བརྟེན་སོ་ནམ་ལྷན་ཁག་གིས་སྤྱི་ལོ་2005ལས་ཚུར་ས་གཞི་འཛིན་སྐྱོང་གི་སྐུལ་བསྒྲགས་ཀྱི་ལས་རིམ་ཤར་ཕྱོགས་རྫོང་ཁག་བཀྲ་ཤིས་སྒང་དང་མོང་སྒར་དེ་ལས་པདྨ་དགའ་ཚལ་ལས་འགོ་བཙུགས་རྒྱལ་ཁབ་མཐའ་དབུས་མེད་པར་དར་ཁྱབ་བཏང་ཡོདཔ་ཨིན། རྒྱལ་ཡོངས་ས་གཞི་འཛིན་སྐྱོང་སྐུལ་བསྒྲགས་ཀྱི་དམིགས་ཡུལ་གཙོ་བོ་ར་མི་སྡེ་ནང་ས་གཞི་འཛིན་སྐྱོང་འབད་དགོཔ་ཁག་ཆེཝ་ཨིནམ་ཧ་གོ་ཚུགསཔ་བཟོ་ནི་དང་ས་གཞི་འཛིན་སྐྱོང་ལས་རིམ་འདི་ས་གནས་གཞུང་གི་ལོ་ལྟར་འཆར་གཞི་ཚུ་ནང་ཚུདཔ་སྦེ་བཟོ་ནིའི་དོན་ལུ་ཨིན་མས། ཏེ་རྒྱལ་ཡོངས་ས་གཞི་འཛིན་སྐྱོང་གི་སྐུལ་བསྒྲགས་ཀྱི་སྐབས་གཙོ་བོ་ར་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་མ་འདྲཝ་ཚུ་འགྲེམས་སྟོན་དང་དཔེ་སྟོན་འབད་ཡོདཔ་ཨིན། དེ་དང་གཅིག་ཁར་སྤྱི་ལོ་2006ལས་2013ཚུན་ཚོད་སོ་ནམ་ལྷན་ཁག་གིས་འཛམ་གླིང་དངུལ་ཁང་བརྒྱུད་དེ་འཛམ་གླིང་མཐའ་འཁོར་ཐོན་སྐྱེད་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ཡུན་བརྟན་ས་གཞི་འཛིན་སྐྱོང་གི་ལས་འགུལ་དང་པ་འགོ་བཙུགས་གནང་ཡོདཔ་ཨིན། མ་དངུལ་རྒྱབ་སྐྱོར་ཡང་ཡུ་ཨེསི་ཌོ་ལར་ས་ཡ་དྲུག་དང་ཚག་བདུན་གནང་སྟེ་ལས་འགུལ་འདི་མཐར་འཁྱོལ་ཅན་ཅིག་ལུ་འགྱུར་ཏེ་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་གིས་མ་དོ་བར་དེ་ནང་ལས་ཐོབ་པའི་ཉམས་མྱོང་ཚུ་གིས་མ་འོངས་རྒྱ་སྐྱེད་བཏང་ནིའི་དོན་ལུ་གཞི་འགྱམ་ཚུ་སྒྲིང་སྒྲིང་བཙུགས་གནང་ཡོདཔ་ཨིན། ཏེ་ལས་འགུལ་འདི་གིས་དཔེ་བཟང་པའི་གྲུབ་འབྲས་ཐོན་མི་ཆ་ཁྱབ་གཞན་ལས་འགུལ་གསརཔ་མང་རབས་ཅིག་གིས་རྒྱལ་ཁབ་མཐའ་དབུས་མེད་པར་དར་ཁྱབ་བཏང་ཡོདཔ་ཨིན། སྤྱི་ལོ་2005ལས་འགོ་བཙུགས་2023ཚུན་ཚོད་ལོ་ངོ་20གི་རིང་སོ་ནམ་ས་གཞི་བསྡོམས་ཀྱིས་ཨེ་ཀར་80000ལྷགཔ་ཅིག་ལེགས་བཅོས་དང་སྒྲིང་སྒྲིང་བཟོ་ཡོདཔ་ཨིན། དེ་ཡང་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་གཙོ་བོ་ར་ཨ་རི་བཅད་ནི་དང་རྩྭ་དང་རྡོ་ཡི་གད་རྩི་བཟོ་ནི་དེ་ལས་རྩིགཔ་རྐྱབ་ནི་དང་ཤིང་འབྲས་ཀྱི་རིགས་བཙུགས་ནི་ཚུ་ལག་ལེན་འཐབ་སྟེ་འབད་འབདཝ་ཨིན་མས། ད་རེས་ཡུན་བརྟན་ས་གཞི་འཛིན་སྐྱོང་གི་ཁེ་ཕན་དབྱེ་ཞིབ་མ་འབད་བར་ཡོད་རུང་ང་བཅས་རའི་སོ་ནམ་ཞིང་ལཱ་འབད་མི་ཚུ་གིས་སླབ་དོ་བཟུམ་འབད་བ་ཅིན། ད་ཁོང་ལུ་ཨ་ནི་ང་བཅས་དྲི་བ་བཀོདཔ་ད་ལུ་ཨ་ནི་ས་ཨ་ནི་ཐང་སྨོ་ལགས། ས་གཞི་གོང་འཕེལ་ཨ་ནི་བཟོ་མི་གི་ཁོང་གི་ཁེ་ཕན་འདི་ད་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཨ་ནི་ད་ས་ཐང་བཟོ་ད་འདི་ཁོང་ཆརཔ་འདི་ཚུ་རྐྱབ་ད་ལགས། ཆརཔ་འདི་ཚུ་ཆུ་ཨ་ནཱ་འདི་དེ་ལས་ས་རུད་ཆུ་རུད་འདི་ཚུ་གིས་མ་འབག་འབད་ནི་འདི་གིས་གཅིག་འདི་ཨ་ནི་ཁོང་ལུ་ཁེ་ཕན་ནང་གཅིག་ཨ་ནི་ཨིན་པས་ལགས། དེ་ལས་གཅིག་འདི་ང་བཅས་ཀྱིས་ཨ་ནི་ཆརཔ་རྐྱབ་ད་ཆུ་འདི་ཚུ་ཨ་ནཱ་བཀང་སྡོདཔ་ད་ཏེ་ཁོང་གིས་དུས་ཚོད་ཁར་ཏེ་ཆརཔ་མེད་རུང་ཁོང་གིས་ཨ་ནི་དུས་ཚོད་ཁར་མེདཔ་རུང་ཏེ་བཏབ་ཚུགས་པས་ཟེར་ལོ་ཐོག་འདི་ཚུ་ལེགས་ཤོམ་སྦེ་སྐྱེ་ཚུགས་པས་ཟེར་གཅིག་འདི་ཨ་ནི་འདུག་ལགས་ཁེ་ཕན་འདི། ང་བཅས་ར་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་གནམ་མེད་ས་མེད་ཨ་ནི་ལཱ་འབད་རུང་འཇམ་ཏོང་ཏོ། དེ་ལས་ཨ་ནི་སོན་དང་ཨ་ནི་འདི་ཚུ་ཏེ་བཏབ་རུང་ཏེ་བདེ་ཏོག་ཏོ་འོང་མས་ལགས་མ་པ། དེ་ལས་ཆུ་དང་ཨ་ནི་ཆརཔ་རྐྱབ་ད་དེ་ལས་ཆུ་རུད་དང་ཨ་ནི་འདི་ཚུ་མ་འགྱོ་བར་དེ་ལས་ ཆུ་ཡར་ལས་མར་འོངམ་ད་ཨ་ནི་ས་བཅུད་འདི་ཚུ་ཆུ་གིས་འབག་འོངམ་ད་ནཱ་ལས་ཀྱི་ས་བཅུད་ཡང་ལེགས་ཤོམ་སྦེ་ཐོབ་པས་ལགས། དེ་མ་ཚད་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ལག་ལེན་འཐབ་མི་དེ་གིས་ས་རུད་དང་ཆུ་རུད་ཚུ་བཀག་སྟེ་ས་བཅུད་ཡར་སེང་དང་ཐོན་ཤུགས་ཡར་འཕར་བཏང་སྟེ་འཚོ་བའི་གནས་སྟངས་ཡར་དྲག་སོང་སྟེ་ཡོདཔ་མ་ཚད་སྐྱེ་ལྡན་རིགས་སྣའི་གནས་སྟངས་ཡང་ཡར་དྲག་འགྱོ་སྟེ་ཡོདཔ་ཨིན་མས། དེ་དཔེ་འབད་བ་ཅིན་རྩ་བའི་རྒྱལ་ཚལ་གྱིས་ས་རུད་བརྒྱ་ཆ་44དེ་ཅིག་བཀག་ཚུགས་དོ་ཡོདཔ་ད་དེ་གིས་སྦེ་ས་རུད་རྡོ་རུད་ཚུ་ཚད་འཛིན་འབད་དེ་གློག་མེའི་ཆུ་མཛོད་ཁང་དང་གློག་མེ་འཕྲུལ་ཁང་ཚུ་ལུ་གནོད་སྐྱོན་མར་ཕབ་འབད་ཚུགས་པའི་ཁེ་ཕན་ཡང་བྱུང་དོ་ཡོདཔ་ཨིན། ཡུན་བརྟན་ས་གཞི་འཛིན་སྐྱོང་གི་ཁེ་ཕན་གཞན་ཡང་གནམ་གཤིས་འགྱུར་བའི་ཉེན་ཁ་དང་གནོད་སྐྱོན་འདི་ཚུ་ལུ་གདོང་ལེན་འབད་ཚུགས་པའི་ཁར་མར་ཕབ་འབད་ནི་གི་གོ་སྐབས་ཡང་སྦོམ་ཡོདཔ་ཨིན་མས། དེ་ནགས་རླུང་ཀར་བོན་ཟེར་མི་འདི་ནམ་མཁའ་ལས་ས་ནང་འཐོན་ཏེ་བསགས་བཞག་ནི་གི་ནུས་ཤུགས་ཡོད་ནི་འདི་གིས་ཨིན་མས། དེ་ལས་འདས་པའི་མི་ལོ་20དེ་ཅིག་གི་ནང་འཁོད་ཡུན་བརྟན་ས་གཞི་འཛིན་སྐྱོང་གི་ལཱ་དང་ལས་རིམ་ལས་འགུལ་ཚུ་འགོ་འདྲེན་འཐབ་སྟེ་ས་གནས་ཁར་ལག་ལེན་འཐབ་འབདཝ་ད་གཞན་ཉམས་མྱོང་ཡང་ལེ་ཤ་ར་ཐོབ་སྟེ་ཡོདཔ་ཨིན། དེ་འབྲེལ་བ་ཡོད་པའི་ལས་སྡེ་དང་ལས་འགུལ་ལས་ཁུངས་ལྷན་ཁག་དང་ཡིག་ཚང་ག་ར་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཐོང་ཡོདཔ་ཨིན། དེ་ལས་ཡུན་བརྟན་ས་གཞི་འཛིན་སྐྱོང་གི་ལཱ་གི་གྲུབ་འབྲས་ཚུ་ཡང་མང་ཤོས་ཅིག་ལོ་བཅུ་ཕྲག་གི་རྒྱབ་ལས་ཁེ་ཕན་འབྱུང་སྲིད་ནི་ཨིནམ་ལས་དུས་ཡུན་ཐུང་ཀུ་ཅིག་ནང་མི་སེར་ལུ་ཁེ་ཕན་འབྱུང་ཚུགས་པའི་ལས་སྣ་ཚུ་ཡང་གཅིག་ཁར་སྦེ་འཆར་གཞི་བརྩམས་ཏེ་ལག་ལེན་འཐབ་དགོཔ་འདི་གལ་ཆེ་ཤོས་ཅིག་ཨིན་མས། ཏེ་ས་གཞི་འཛིན་སྐྱོང་གི་ལས་འགུལ་འདི་འོང་སྦེ་ཏེ་ང་བཅས་ལུ་ཕན་ཐོགས་ནི་སྨོ་ཟེར་བ་ཅིན་དང་པ་ཟེརཝ་ད་ལུ་ཏེ་ང་བཅས་ར་ས་གི་བཅུད་འདི་བདག་འཛིན་འབད་ཚུགས་པས་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ད་འབྲུག་མངའ་བདག་རྒྱལཔོ་གིས་གསུངམ་མས་སྨོ་ལགས། ད་ཕོ་མོ་འདྲ་མཉམ་ཟེར། ཏེ་ང་བཅས་ཕོ་མོ་འདྲ་མཉམ་གྱི་ལཱ་འབད་དགོ་པ་ཅིན་ག་ཅི་ར་འབད་རུང་ཨ་ཙི་སྟབས་བདེ་ཏོག་ཏོ་དགོ་པས་ཟེར་ཞུ་ནི་ལགས། ཏེ་ད་ད་ལྟོ་གི་ལས་འགུལ་འདི་གིས་སྦེ་ཏེ་ང་བཅས་ས་གཞི་འདི་ཚུ་དང་པ་ས་བཅུད་བདག་འཛིན་འབད་ནི། གཉིས་པ་ཟེརཝ་ད་ལུ་ལཱ་འབད་དགོ་བདེ་ཏོག་ཏོ། ཏེ་ང་བཅས་ཨམ་སྲུ་ཚུ་གིས་འབད་རུང་ལཱ་འདི་འབད་ཚུགས་ཚུགས། ལཱ་ཚོད་བསྲེ་གི་ལཱ་འདི་ཚུ་ཏེ་འབད་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་ས་གཞི་འཛིན་སྐྱོང་འབད་བའི་སྒང་ལས་མེ་ཤིན་ཚུ་ཏེ་ཨ་རིག་བཟོ་འབད་བའི་སྒང་ལས་ཏེ་ཚོད་བསྲེ་གི་ལཱ་འདི་ཚུ་འབད་དགོ་རུང་ཏེ་ང་བཅས་ཨམ་སྲུ་ཚུ་གིས་ཏེ་འཇམ་ཏོང་ཏོ་སྦེ་འབད་ཚུགས་ནི་མས་ཟེར་ཞུ་ནི་ལགས། ཏེ་ང་བཅས་ཧེ་མ་འདི་ས་གཞི་འཛིན་སྐྱོང་མ་བཟོ་བའི་ཧེ་མ་ལུ་ས་གཞི་གནས་སྟངས་འདི་ད་ཞིང་འདི་ཚུ་ད་ཨ་ནཱ་ད་རེས་ནངས་པ་ཨ་ནཱ་ལས་ཕར་མ་བཟོ་མི་འདི་བཟུམ་སྦེ་འདུག་ཡི་ལགས། ཨ་ནི་སྦེ་ཁ་ཡར་ཟ་ལོ་ཟ་ལོ་སྦེ། ཏེ་ཨ་ནི་འབད་ནི་འདི་གིས་ཏེ་ས་འདི་ཡོད་མི་ནང་ལས་ལྷག་པ་ས་འདི་འདི་ཚུ་ཡང་ག་ར་མར་མར་འགྱོ། ཏེ་ཡར་ཁ་ལས་ཕར་འདི་ཏེ་རྡོ་ཐོན། ཨ་ནི་འབད་ནི་འདི་གིས་ས་ལེགས་ཤོམ་མེད་ལགས། ཏེ་ད་ཤུལ་ལས་2018ལས་ཨ་ནི་ས་གཞི་འཛིན་སྐྱོང་བཟོ་ཞིནམ་ལས་རོགས་ཨ་རིག་ཅིག་སྦེ་ཏེ་ཨ་ནི་མར་འགྱོ་ནི་མིན་འདུག་པ་ལགས། ཏེ་རོགས་ཨ་ནི་ནང་ར་སྡོད་མི་པ་ལགས་ཨ་རིག་ནང་། ཏེ་ལཱ་འབད་རུང་ཡང་ང་བཅས་པ་ཝར་ཊི་ལར་གྱི་ད་རེས་ནངས་པ་ད་སྨོ་ལགས། འཕྲུལ་གླང་པ་ཝར་ཊི་ལར་འདི་ཚུ་ཡང་འབད་རུང་ཡང་སྟབས་ཨ་ནི་དེ་སྦེ་ལགས། ཏེ་ཨ་ནི་མ་བཟོཝ་ད་འདི་ཞིང་ཨ་ནི་བཟུམ་འབད་ནི་འདི་གིས་ཏེ་པ་ཝར་ཊི་ལར་གྱིས་འབད་མ་ཚུགས་ཡང་འཛིན་མ་ཚུགས། ཏེ་གླང་གིས་ར་རྨོཝ་ཨིན་ལགས། ཏེ་ད་ཨ་ནི་བཟོ་ཞིནམ་ལས་ཏེ་ག་ཅི་འབད་རུང་པ་ཝར་ཊི་ལར་གྱིས་སྟབས་བདེ་ཟེར་ཞུ་དོ་ལགས། དེ་ལས་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་འདི་ཚུ་དར་ཁྱབ་རྒྱ་ཆེཝ་སྦེ་བཏང་ནི་ལུ་དཀའ་ངལ་དང་གདོང་ལེན་ཡང་ལེ་ཤ་ར་བྱུང་དོ་ཡོདཔ་ད། ཏེ་ས་གཞི་བདག་དབང་མེད་པའི་དཀའ་ངལ་དང་ལས་མི་མེད་པའི་དཀའ་ངལ། དེ་ལས་ས་གཞི་ཚད་ཅིག་ལས་བརྒལ་མེད་མི་དང་ས་གཞི་བཟའ་སྤྱོད་མ་འབད་བར་བཀོ་བཞག་མི་དང་མ་དངུལ་གྱི་རྒྱབ་སྐྱོར་ཉུང་སུ་ཅིག་ལས་བརྒལ་མེད་མི་ཚུ་ཨིན་མས། ཏེ་ཡུན་བརྟན་ས་གཞི་འཛིན་སྐྱོང་གི་གྲུབ་འབྲས་དང་ཁེ་ཕན་ཚུ་ལེགས་ཤོམ་སྦེ་ར་བྱུང་སྟེ་ཡོད་རུང་ད་རུང་ལཱ་འཕྲོ་མཐུད་འབད་དེ་ཁྱབ་སྤེལ་འབད་དགོཔ་ལེ་ཤ་ཅིག་ར་ཡོདཔ་ཨིན། ག་ཅི་སྦེ་ཟེར་བ་ཅིན་ས་རུད་དང་ཆུ་རུད་ལས་བརྟེན་པའི་ས་གཞི་མར་ཉམས་ནི་དང་གནམ་གཤིས་འགྱུར་བའི་གནོད་ཉེན། དེ་ལས་སྐྱེ་ལྡན་རིགས་སྣ་ཉམས་པའི་དཀའ་ངལ་ཚུ་ལོ་གཅིག་བ་ལོ་གཅིག་མང་སུ་ཐོན་དོ་ཡོད་མི་ལུ་བརྟེན་ཏེ་ཨིན་མས། དེ་མ་ཚད་བཟའ་འཐུང་ཉེན་སྲུང་སྒྲིང་སྒྲི་བཟོ་ནི་ལུ་ཡང་ཡུན་བརྟན་ས་གཞི་འཛིན་སྐྱོང་འདི་མེད་ཐབས་མེདཔ་ཅིག་ཨིནམ་ད། ས་གཞི་འདི་སྲོག་ཆགས་ག་ར་གི་གཞི་རྟེན་ངོ་མ་ཅིག་ཨིནམ་ལས་ད་ལྟོ་དང་མ་འོངས་བུ་བརྒྱུད་ཚུ་གི་དོན་ལུ་ས་གཞི་ཚུ་ཡུན་བརྟན་ལག་ལེན་དང་འཛིན་སྐྱོང་འབད་ནི་འདི་ག་ནི་བ་ཁག་ཆེ་ཤོས་ཅིག་ཨིན་མས། དེ་གི་དོན་ལུ་མ་དངུལ་རྒྱབ་སྐྱོར་གནང་མི་དང་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་འཕྲོ་མཐུད་ཞུ་སྟེ་ས་གཞི་མར་ཉམས་ནི་དང་གནམ་གཤིས་འགྱུར་བའི་གནོད་རྐྱེན། དེ་ལས་སྐྱེ་ལྡན་རིགས་སྣ་ཉམས་སྲུང་འབད་ནིའི་དོན་ལུ་ག་ར་གིས་སྤྱི་རུབ་དང་མཉམ་འབྲེལ་འབད་དེ་ཕྱག་ལཱ་གནང་དགོཔ་འདི་གལ་ཆེ་ཤོས་ཅིག་ཨིན་མས། ཏེ་འབྲུག་རྒྱལ་ཁབ་ནང་འདས་པའི་མི་ལོ་20གི་རིང་ཡུན་བརྟན་ས་གཞི་འཛིན་སྐྱོང་གི་ཐབས་ལམ་ཚུ་ལག་ལེན་འཐབ་ནི་དང་དར་ཁྱབ་བཏང་ནིའི་དོན་ལུ་གཙོ་བོ་བཏོན་ཏེ་ཕྱག་ལཱ་མཛད་མི་སོ་ནམ་དང་སྒོ་ནོར་ལྷན་ཁག་གི་ད་ལྟོ་དང་འདས་པའི་འགོ་ཁྲིདཔ་ཚུ་ལུ་ཧིང་ལས་ར་གུས་བཏུད་ཞུ་ནི་དང་བཀའ་དྲིན་དགའ་ཚོར་བསམ་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། དེ་མ་ཚད་མ་དངུལ་གྱི་རྒྱབ་སྐྱོར་གནང་མི་དང་འབྲེལ་ཡོད་ལས་སྡེ་ཚུ་ངོས་འཛིན་འབད་དེ་བཀའ་དྲིན་དགའ་ཚོར་ཕུལ་ཡོདཔ་མ་ཚད་ད་ལས་ཕར་ཡང་རྒྱབ་སྐྱོར་ཚུ་ཧེ་མ་བ་ལྷགཔ་སྦེ་འཕྲོ་མཐུད་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་བརྩིཝ་ཨིན་མས། ཏེ་མཇུག་ར་ཡུན་བརྟན་ས་གཞི་འཛིན་སྐྱོང་འདི་ལེགས་ཤོམ་སྦེ་ལག་ལེན་འཐབ་སྟེ་དར་ཁྱབ་བཏང་ཚུགས་པ་ཅིན་འཛམ་གླིང་གི་དཀའ་ངལ་ས་གཞི་ཉམས་མི་དང་གནམ་གཤིས་འགྱུར་བ་དེ་ལས་སྐྱེ་ལྡན་རིགས་སྣ་མར་ཉམས་མི་གི་དཀའ་ངལ་ཚུ་གཅིག་ཁར་སྦེ་སེལ་ཚུགས་པའི་ཁེ་ཕན་ཡོདཔ་ཨིན། དེ་འབད་ནི་འདི་གིས་མཉམ་རུབ་ཀྱི་ཐོག་ལས་ཡུན་བརྟན་ས་གཞི་འཛིན་སྐྱོང་གི་ཕྱག་ལཱ་ཚུ་མཛད་པ་ཅིན་ད་ལྟོ་དང་མ་འོངས་བུ་བརྒྱུད་ཚུ་གི་ཁེ་ཕན་ལུ་ཚད་ཅིག་ལས་བརྒལ་མེད་པའི་ས་གཞི་འདི་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ཚུགས་པའི་ཁས་བླངས་ཕུལཝ་ཨིན། ཨོམ་ཨུན་དོ་ག་སའི་སིན་ཅུ་ཨ་ནི་རོག་ཏི་ཨོམ་ཁེ་ཆོག་པ་ཀི་ཨ་ཧ་ག་དུང་ཁུན་ཇོ་ནི་ཨུན་དོ་ག་ཐུར་ཡི་ཙུག་ཨ་ནི་ནི་ཨའི་བུ་གནམ་མེད་ས་མེད་རང་བསྟན་ག་ཨ་ཐ་ས་ག་ཕན་ཐོགས་པ་སྒོ་ནོར་སེམས་ཅན་ག་ཕན་ཐོགས་པ་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་ཨིན་ལགས། ནི་མ་པ་ཏ་ཨོབ་ཏོར་ག་ཏེ་བོ་རང་ནང་ནང་འདི་ནི་ངམ་སུ་ཁེ་ནེ་བུ་ཆུ་ལེ་མོ་པད་པ་ནང་ནང་ནི་ཨོམ་ར་ལ་ག་ཕ་ལེ་ག་ཙི་བ་བུ་ཨོམ་བེར་ག་ཕ་ལེ་ཁེན་ཆོ་ཨ་ཞུ་ལེ་ལགས། ནི་ཨོམ་ཨ་ཐ་བེར་ག་ཨོ་ཐ་ཨོང་ནང་ནང་བཙུགས་ནི་ནི་ཨོམ་ཨ་ཐ་ཧིག་པེ་བེར་ག་ག་ཙི་གི་ཁན་བོ་རང་ནང་ག་དེ་ལེ་མ་ཁེ་ཨའི་ཏེན་ཨོང་ནང་ག་ཡ་ར་ཨོང་དོ་ཤོ་ནི་གནམ་མེད་ས་མེད་བཀའ་དྲིན་ཆེ་བ་ཞུ་ལེ་ལགས། ཧེ་མ་གི་ས་འདི་ཨ་ནི་གནས་སྟངས་ནི་སྐྱོ་ཤོས་ཅིག་ཨིན་ལགས། མ་པ་ཨ་ནི་ས་འདི་ཨ་ནི་འཇའ་འཐབ་སུ་ཅིག་འབད་འབད་ནི་འདི་གིས་དེ་ལས་ཆརཔ་ཨ་ཙི་ཅིག་འོངམ་ད་ར་ཨ་ནི་ཆུ་རུད་ཐོན་སྦེ་ས་ཨ་ནི་བཅུད་ཡོད་མི་འདི་ཚུ་ཡང་མར་ཨ་ནི་བྱག་གུ་ལས་མར་འབག་འགྱོ་སྦེ་དེ་ལས་ཏེ་གནམ་མེད་ས་མེད་ལཱ་འདི་ཨ་ནི་དེ་ལས་སོན་བཏབ་ཞིནམ་ལས་ཏེ་དོ་རུང་སོན་འདི་མར་ཨ་ནི་ཆུ་གིས་མར་བྱག་གུ་ལས་མར་འབག་འགྱོ་སྦེ་དེ་ལས་ཏེ་ང་བཅས་འདི་ལཱ་མར་དེ་ལས་ཏེ་ལོག་ལོག་འབད་དགོ་ཏེ་ལཱ་འདི་ད་ཨ་ནི་ས་གཞི་འཛིན་སྐྱོང་བཟོ་ཞིནམ་ལས་ཏེ་ང་བཅས་སྟབས་བདེ་ཏོག་ཏོ་དེ་ལས་ཆུ་རུད་དང་ཨ་ནི་མ་ཐོན་པར་གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ང་བཅས་ནཱ་ལུ་ས་གཞི་འཛིན་སྐྱོང་འགོ་འདྲེན་འཐབ་སྟེ་གི་སྦེ་ཡོདཔ་ཅིག་ཧ་ལམ་ཏེ་ད་ལོ་གཉིས་གསུམ་དེ་ཅིག་ཡར་སོ་ལགས། ཉིནམ་གཅིག་གི་ནང་ན་ལུ་ཏེ་ས་གཞི་འཛིན་སྐྱོང་འདི་གིས་ཏེ་ད་ཏེ་ང་བཅས་མི་སེར་ག་ར་ལུ་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་དོ་ལགས། ཏེ་ཕན་པ་བྱུང་བ་གིས་མ་ཚད་ཏེ་ད་ཅ་ལ་ཏེ་འབད་ནི་འདི་ཚུ་འགོ་བཙུགས་སྦེ་སྦེ་ཏེ་ན་ཧིང་ལས་ཅ་ལ་འདི་ཚུ་ཇ་འདི་ཚུ་བསྡུ་སྦེ་སྦེ་ཏེ་ཐོན་ཤུགས་འདི་ཚུ་ཨོ་ཏོག་ཏོ་ཐོན་ཡི་ཟེར་ཞུ་དོ་ལགས། ད་ས་གཞི་འཛིན་སྐྱོང་མ་འབད་བའི་ཧེ་མ་འདི་དུམ་གྲ་ཅིག་ཏེ་ང་བཅས་ར་གི་ད་ལྟོ་ང་བཅས་ནུབ་རི་རྒེད་འོག་གི་ས་གོ་འདི་ཏེ་ད་ནཱ་རྐྱངམ་ཅིག་མེན། ཆེན་ཁ་ག་ཏེ་འབད་དེ་གི་འབད་རུང་ར་དུམ་གྲ་ཅིག་ས་ཁ་ས་སུ་ཅིག་འབད་དེ་གི་ནང་ལས་ས་ཨ་ཙི་ཅིག་ཏེ་ཕུ་ས་མཚམས་འབད་ཏེ་ས་ག་ར་ཏེ་གྱང་ཁམས་གྱང་ས་འབད་ནི་འདི་གིས་ཏེ་ཨ་ནཱ་ལུ་ཆརཔ་ཤུགས་སྦེ་རྐྱབ་ནེམ་འབདཝ་ད་ལུ་ཏེ་ང་བཅས་ར་རུད་དང་ཏེ་ཆུ་དང་འདི་ཚུ་གིས་ཏེ་ཤིང་འདི་ཚུ་ཆད་འགྱོ་ནི་གི་དཀའ་ངལ་འདི་ཚུ་ཡོད་ཟེར་ཞུ་དོ་ལགས། ཏེ་ཨིན་དེ་གི་འབད་སོ་ཅི་རུང་ཏེ་ང་བཅས་ར་གི་ས་གཞི་འཛིན་སྐྱོང་འདི་ལས་བརྟེན་ཏེ་གི་སྦེ་དང་པ་ཅིག་ས་གཞི་འདི་ཚུ་ཆད་མ་འགྱོ་བའི་ཁར་ལུ་ཏེ་ང་བཅས་ལུད་དང་འདི་ཚུ་བླུགས་ཏེ་གི་འབད་རུང་ཏེ་འདི་ནང་ལུ་འདི་ས་གོ་གཅིག་ཁར་སྡོད་ནི་འདི་གིས་ཏེ་ཨ་ནི་གིས་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་དོ་ལགས། ཏེ་འཛམ་གླིང་འདི་ང་བཅས་རའི་ཕམ་ཚུ་ལས་ཐོབ་ཐོབ་མེན། ང་བཅས་རའི་མ་འོངས་བུ་གཞི་ཚུ་ལས་སྐྱེ་སྐྱེཝ་ཨིན་ཟེར་སླབ་སྲོལ་འདུག། ཏེ་ཨ་ནི་འདི་ང་བཅས་ཀྱི་ལག་ཤུལ་ཨིན། ཨ་ནི་འདི་ང་བཅས་རའི་གུས་བཏུད་དང་བཀའ་དྲིན་དགའ་ཚོར་ཨིན། ཨ་ནི་འདི་འབྲུག་རྒྱལ་ཁབ་ནང་མི་ལོ་20གི་རིང་ཡུན་བརྟན་ས་གཞི་འཛིན་སྐྱོང་དང་ས་གཞི་ལེགས་བཅོས་འབད་འབདཝ་གི་གསུང་ཨིན། ལྟཝ་ད་དུས་ཅི་འབདན་ཐོག་ལས་ར་ལེན་ནི་བཟུམ་ཅིག་འདུག། ཨིན་མས་སྨོ་ཤིག། ཨིན་རུང་ང་ལྟཝ་ད་དེ་བ་ཡང་དྲགཔ་ཅིག་འབད་ཚུགས་ནི་བཟུམ་མཐོང་མས། དུས་ཡུན་ཐུང་ཀུ་ཅིག་ནང་ཐོན་ཤུགས་ཡར་དྲག་ག་དེ་སྦེ་བཏང་ནི་ཨིན་ན་བལྟ་དགོ་པས་ས། དེ་འདི་ཏེ་ང་བཅས་ཀྱིས་ནམ་ར་འབད་རུང་རང་བཞིན་གྱི་ལུད་ཚུ་ར་ལག་ལེན་འཐབ་ནི་ནང་རྩ་འགེངས་དགོ། དེ་གིས་འདི་ང་ལུ་ཕན་སྦོམ་སྦེ་ར་ཐོགས་ཅི། ཝའི་ཨཔ་ལགས་པ། ག་ཅི་འབད་དོ། ཨ་ནཱ་ཀེ་བ་ཅིག་བཙུགས་ནི་གྲ་སྒྲིག་འབད་དོ་པ་ཡ། ཨིན་ན། ན་ཧིང་ཐོན་ཤུགས་ག་དེ་སྦེ་འདུག། ཐོན་ཤུགས་འདི་ལེགས་ཤོམ་འདུག་པ། དེ་འབདཝ་ད་འདི་ཧེ་མམ་གྱི་ཐོན་ཤུགས་ཚུ་དང་ཕྱདཔ་ད་དེ་ཅིག་ར་ཡར་དྲག་འགྱོ་དོ་བཟུམ་མ་མཐོང་། ཏེ་ཁྱོད་ཀྱིས་འདི་ཐོག་ལེགས་ཅི་ག། ཁྱོད་ཀྱིས་བཟུམ་སྦེ་ནས་ཚར་གཅིག་ར་དེ་ཅིག་ཏེ་ན་ཧིང་ལས་ང་གིས་མཛོ་ལུད་ལག་ལེན་འཐབ་ཅི་པ་ཏེ། པའོ་རོ། དེ་ལས་འབདན་གྲུབ་འབྲས་མ་འདྲཝ་ཐོན། ཐོན་ཤུགས་ཡར་དྲག་འགྱོ་བའི་ཁར་ལུ་འོང་འབབ་ཡང་འབོར་ཆེ་ཏོག་ཏོ་སྦེ་བཟོ་ཚུགས་ཅི། དེ་ལས་ད་རུང་ཡང་ང་དེ་བ་ཡང་ཐོན་ཤུགས་མངམ་སྦེ་ཡར་དྲག་བཏང་ནིའི་དོན་ལུ་མཛོ་ལུད་མངམ་སྦེ་ལག་ལེན་འཐབ་ནི་འབད་དོ་སྨ་རེ། ཝའེ་ཨིན་ན། དེ་འབདཝ་ད་མཛོ་ལུད་འདི་ག་ཅི་ར་ཡུན་རིངམོ་སྦེ་ལག་ལེན་འཐབ་པ་ཅིན་སའི་སྤུས་ཚད་མེདཔ་བཏངམ་ཨིན་ཟེར་གོ་ཡི་མས། ག་ཏེ་ས། དེ་མི་བདེན་སྨོ། ང་རའི་མཐོང་དོ་བཟུམ་འབདན་དུས་ཡུན་ཐུང་ཀུ་ཅིག་ནང་གྲུབ་འབྲས་ཡང་ལེགས་ཤོམ་འདུག། ཁྱོད་ར་ཡིད་མ་ཆེས་པ་ཅིན་ཚར་གཅིག་ལག་ལེན་འཐབ་བལྟ་ནི་མས་ཏེ། ཨིན་ན། དེ་འབདན་དུས་ཅི་ཚར་གཅིག་བལྟ་གེ་མས། བཀའ་དྲིན་ཆེ་སྨ་རེ་ཨམ་གསལ་སྒྲོན། ཀེ་བ་ཚུ་བལྟ་ཤིག་རོགས། ཧེ་མ་དང་ཕྱདཔ་ད་འདི་དུས་ཅི་ཐོན་ཤུགས་མངམ་མས་ཏེ་རོགས། ཨིན་ན། ང་ཡང་གནམ་མེད་ས་མེད་བསམ་བཟོ་ཅི། ཐོན་ཤུགས་འདི་མ་འདྲཝ་སྦེ་ར་ཡར་འཕར་འགྱོ་ཡི། གནས་ཚུལ་འདི་ལེགས་ཤོམ་ཅིག་མས་ཏེ། ཁྱོད་ཀྱིས་ཐོན་ཤུགས་ཡར་དྲག་འགྱོ་བའི་ཐབས་ཤེས་ག་ཅི་ར་བཏོན་ཡི་ལྟོ་ཚང་། མཛོ་ལུད་ཀྱི་བཀའ་དྲིན་ལས་ཏེ་རོགས། དུས་ཡུན་ཐུང་ཀུ་ཅིག་ནང་ཁྱད་པར་མ་འདྲཝ་སྦེ་ར་ཐོན་ཏེ་ང་ཧ་ལས་འབད་མ་ཚུགས། རང་བཞིན་གྱི་ལུད་ལས་འདི་མཛོ་ལུད་འདི་ལོག་ལྟབ་ཀྱིས་དྲག་པས། ཝའེ། དེ་འབདཝ་ད་ང་བཅས་ཚུ་ལུ་སོ་ནམ་རྒྱ་སྐྱེད་ངོ་ཚབ་ཀྱི་མཛོ་ལུད་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་མེན་ན། མཛོ་ལུད་འདི་ཚུ་གིས་མཐའ་མཇུག་ལུ་ལོ་ཐོག་གི་ཐོན་ཤུགས་ཚུ་ལུ་ཡང་གནོད་འོང་ལོ། ཨའོ། སླབ་ཚད་ཅིག་ལུ་ཉན་ནི་ཡོད་པོ། ཁྱོད་ར་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་མཛོ་ལུད་ཚུ་ལག་ལེན་འཐབ་ད་མས། ཁྱོད་ར་བློ་འགྱོད་སྐྱེ་དགོཔ་ཐད་ར་མི་ཐོན། ང་འབད་ཉེན་ཁ་མི་ཐོན་སྨ་རེ། ཤུལ་ལས་བློ་འགྱོད་སྐྱེ་ག་ཅི་འབད་ནི། ཁྱོད་ར་བལྟ་སྟེ་འབད་དེ་བཏུབ་ག། མ་པ་ང་ར་ལོ་དག་པ་ཅིག་གི་དོན་ལུ་ལག་ལེན་འཐབ་སྟེ་ཐོན་ཤུགས་ཡང་མ་འདྲཝ་སྦེ་ར་ཡར་དྲག་འགྱོ་ཡི། ང་ར་བསམ་བཟོ་ར་བཟོ་ཅི། ཏེ་ཁྱོད་ལག་ལེན་འཐབ་བལྟ་དགོ་ཟེར་སླབ་ཨིན། ཨིན་ན། ཁྱོད་རའི་རེ་འདོད་འགྲུབ་ཚུགས་འདི་ལེགས་ཤོམ་བཏང་ནུག། དེ་འབདཝ་ད་ང་ར་རང་བཞིན་གྱི་ལུད་འདི་ར་གདམ་ཁ་རྐྱབ་ནི་གོ། ཁྱོད་ཀྱི་བསམ་དོན་དེ་སྦེ་ར་ཨིན་པ་ཅིན་ང་ར་འདི་མཛོ་ལུད་འདི་ར་ལག་ལེན་འཐབ་ཞིན་ན་འདི་གི་འབྲས་བུ་ལུ་སྤྲོ་བ་སྐྱེ་གེ་ནོ། ཡ་ཡ། ལེགས་ཤོམ་འབད་སྨ་རེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཞུགས་བཞུགས། ད་འབདན་ནཱ་ངོ་ཚབ་རྐྱངམ་ཅིག་གིས་ང་ལུ་ཆ་རོགས་འབད་ཚུགས་ནི་མས། ང་གི་ཞིང་ནང་ཀེ་བ་གི་ཐོན་ཤུགས་ཤུགས་སྦེ་ར་མར་ཕབ་འགྱོ་ཡི། དེ་མ་ཚད་ང་གི་ས་གཞི་ཚུ་གནམ་མེད་ས་མེད་སྲ་ཀྲག་ཀྲ་ཐལ། ཞིང་རྨོ་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏངམ་མས། ཨཔ་སྐལ་བཟང་གི་ཞིང་འདི་འཇམ་ཏོང་ཏོ་རྨོཝ་ད་ཡང་འཇམ་པས། ང་བཅས་ཀྱི་ས་གཞི་འདི་ས་མཚམས་གཅིག་གི་ཁ་དབྱེ་སྟེ་ཡོདཔ་མ་གཏོགས་ས་ཡི་གི་སྤུས་ཚད་དང་ཀེ་བ་གི་ཐོན་ཤུགས་ཀྱི་ཐད་ཁར་ལེ་ཤ་ཅིག་གིས་ར་ཁྱད་པར་ཆགས་ཅི། ག་དེ་སྦེ་ཨིན་ན་དེ་སྨོ་ལགས། ཝའེ། དེ་འབདན་མཛོ་ལུད་ལག་ལེན་འཐབ་མི་མི་སེར་སོ་ནམ་པ་ག་ར་གིས་དེ་སྦེ་སླབ་ཟེར་གོ་ཡི་མས། ཨམ་གསལ་སྒྲོན་གྱིས་ཡང་དེ་བཟུམ་མའི་དཀའ་ངལ་བཤད་ཟེར་གོ་ཡི། ང་གིས་མ་བཏུབ་པའི་སྐོར་ལས་ཧེ་མ་ལས་ར་ཞུ་ཡི་ཏེ། མཛོ་ལུད་ཀྱིས་ས་གི་གནས་སྟངས་དང་ལོ་ཐོག་གི་ཐོན་ཤུགས་དེ་ལས་མི་གི་འཕྲོད་བསྟེན་ལུ་གནོད་པའི་སྐོར་ལས། ཨིན་རུང་ཁྱེད་ཆ་ཁྱབ་ཀྱིས་མིག་གིས་མ་མཐོང་ཚུན་ཚོད་ཡིད་ར་མི་ཆེས་པས་ཏེ། དེ་འབདཝ་ད་མཛོ་ལུད་ཀྱི་རྐྱེན་གྱིས་སྦེ་འགོ་བཙུགསཔ་ད་འདི་གྲུབ་འབྲས་མགྱོགས་པ་ར་ཐོན་ཡི། དེ་ལས་ཐོན་ཤུགས་ཚུ་ཡང་ལོག་ལྟབ་ཀྱིས་ར་ཡར་དྲག་འགྱོ་སྟེ་སྡོད་ཡི། རྒྱུ་མཚན་འདི་གིས་སྦེ་ར་ཐོན་ཤུགས་ཚུ་མར་ཕབ་འགྱོ་ནི་དང་ས་ཡི་སྤུས་ཚད་ཧེང་སྐལ་ར་མེདཔ་བཏང་ནི་འདི་ག་དེ་སྦེ་ཨིན་ན་དེ་སྨོ། མཛོ་ལུད་འདི་ཚུ་གིས་སྔོ་ཚལ་ཚུ་ལུ་བཅུད་ཚུ་དུས་ཚོད་ལས་བྱིན་ཏེ་འབད་རུང་མཛོ་ལུད་མངམ་སྦེ་ལག་ལེན་འཐབ་ད་ར་ས་སྲ་ཀྲག་ཀྲ་འགྱོ་ནི། ཆུ་དང་རང་བཞིན་གནས་སྟངས་བཙོག་པ་བཟོ་ནི། གནམ་གཤིས་འགྱུར་བ། མིའི་གཟུགས་ཁམས་འཕྲོད་བསྟེན་ཁེ་ཕན་ཅན་གྱི་ཁྲག་འབབ་ལུ་གནོད་ནི། ཏེ་འདི་གི་ཚབ་ལུ་རང་བཞིན་གྱི་ལུད་དཔེར་ན་ནོར་སེམས་ཅན་གྱི་ཨ་ཝ་དང་བྱོ་ལུད། རྫ་འབུབས་བྱོ་ལུད། དེ་ལས་སྐྱེ་ལྡན་རིག་གནས་ལུད་ཚུ་གིས་ས་དང་ལོ་ཐོག་ལུ་ཕན་མི་ཁྲག་འབབ་ཚུ་བལྟ་བཅུག་ནི་དང་ས་དང་ལོ་ཐོག་གི་སྤུས་ཚད་རྒྱུན་སྐྱོང་འབད་ཚུགས་དོ་ཡོད་པའི་ཁར་ལུ་མཛོ་ལུད་ཀྱི་ཚབ་ལུ་ཉེན་སྲུང་དང་ལྡན་མི་ཐབས་ཤེས་ཅིག་ཨིན། ང་ཧེ་མ་ལས་ར་ནཱ་དང་ཨཔ་སྐལ་བཟང་གིས་སླབ་མི་འདི་ལུ་ཉན་རུང་ཀྲིག་ཀྲི་བཏང་ནུག། མཛོ་ལུད་འདི་ཚུ་ལག་ལེན་འཐབ་ནི་འདི་གིས་ང་རའི་འོང་འབབ་ལུ་ཡང་ཐོ་ཕོག་ཅི། ང་གི་ས་གཞི་ཚུ་ནཱ་གིས་ཧེ་མ་བཟུམ་བཅུད་དང་ལྡནམ་ཅིག་བཟོ་ནི་ནང་ལུ་རྒྱབ་སྐྱོར་མཛད་ཚུགས་ག་སྨོ་ལགས། ཚུགས་པས། ཐབས་ཤེས་འདི་རང་བཞིན་གྱི་ལུད་ལག་ལེན་འཐབ་ནི་དང་ཡང་ཅིན་ལུད་ཚད་སྙོམས་ཏོག་ཏོ་སྦེ་ལག་ལེན་འཐབ་སྟེ་ཚད་ལས་བརྒལ་བའི་རྫས་ལུད་ལག་ལེན་འཐབ་ནི་ལས་འཛེམ་ནི་འདི་ཨིན། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ལགས། ལུད་ཚད་སྙོམས་ཏོག་ཏོ་ལག་ལེན་འཐབ་དགོ་ཟེར་མི་འདི་རང་བཞིན་གྱི་ལུད་དང་རྫས་ལུད་ཚུ་ལག་ལེན་ཚད་གཞི་དང་ལྡན་ཏོག་ཏོ་སྦེ་ལག་ལེན་འཐབ་སྟེ་ལོ་ཐོག་ལུ་དགོ་པའི་བཅུད་ཚུ་ག་ར་ཐོབ་ཚུགསཔ་སྦེ་བཟོ་ནི་འདི་ལུ་སླབ་མ་ཚད་དེ་དང་གཅིག་ཁར་སའི་འཕྲོད་བསྟེན་ཡང་ལེགས་ཤོམ་སྦེ་བཞག་ནི་ལུ་ཡང་ཕན་ཐོགསཔ་ཨིན། དེ་འབདཝ་ལས་སའི་བཅུད་ཀྱི་གནས་ཚད་བརྟག་ཞིབ་ཀྱི་དོན་ལུ་ཁྱོད་རའི་ས་གི་སྤུས་ཚད་ཚུ་རྒྱལ་ཡོངས་སའི་ཞབས་ཏོག་ལྟེ་བ་ནང་ཕུལ་བཏུབ་ཨིན། ག་དེམ་ཅིག་སྦེ་ཁྱོད་ར་རང་བཞིན་དང་རྫས་ལུད་ཀྱི་ཚད་གཞི་ག་དེ་རེ་བླུག་དགོཔ་ཨིན་ན་གི་སྐོར་ལས་ཁྱད་རིག་ལམ་སྟོན་རེ་དགོ་པ་ཅིན་རྒྱལ་ཡོངས་སའི་ཞབས་ཏོག་ལྟེ་བ་དང་འབྲེལ་བ་འཐབ་གནང་། ཏེ་ང་བཅས་ཀྱི་རང་བཞིན་གྱི་ལུད་འདི་ག་ཏེ་ལས་ཐོབ་ཨིན་ན་ལགས། རང་བཞིན་གྱི་ལུད་འདི་ཏེ་རྫོང་ཁག་སོ་ནམ་ཡིག་ཚང་དང་ལུང་ཕྱོགས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དེ་ལས་རྒྱལ་ཡོངས་སའི་ཞབས་ཏོག་ལྟེ་བ་ཚུ་ལས་ཁྱད་རིག་ལམ་སྟོན་ལེན་ཞིནམ་ལས་ཁྱོད་རའི་ཁྱིམ་ནང་བཟོ་རུང་བཏུབ། དེ་མ་ཚད་རྒྱལ་ཡོངས་སའི་ཞབས་ཏོག་ལྟེ་བ་གིས་ངོས་འཛིན་འབད་དེ་ཡོད་པའི་བཙོང་ས་ཚོང་ཁང་ཚུ་ནང་ལས་ཉོ་རུང་བཏུབ། ཨིན་རུང་སའི་སྤུས་ཚད་འདི་ཧེ་མ་བཟུམ་ལུ་འགྱུར་ནི་ཨིན་པའི་ཁར་ལུ་མཐའ་མཇུག་ལུ་ཐོན་ཤུགས་ཡང་ཡར་དྲག་འགྱོཝ་མས་ཏེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཡི་ལགས། ཨོ་རྒྱན་སྦྱོང་བརྡར་སྤེལ་ཁང་གིས་འཕྲལ་མགྱོགས་ར་ལམ་རྩལ་ལམ་སྟོན་པའི་སྦྱོང་བརྡར་དང་རྒྱ་མིའི་སྐད་ཡིག་ཚུ་སྟོན་ནི་ཨིནམ་ད་ལམ་རྩལ་ལམ་སྟོན་པ་དང་ལྟ་བཤལ་ལམ་སྟོན་པའི་སྦྱོང་བརྡར་ནང་ལུ་བཅའ་མར་གཏོགས་པ་ཅིན་ཟླཝ་བཞི་གི་རིང་ལུ་རྒྱ་མིའི་སྐད་ཡིག་འདི་སྟོང་པ་སྦེ་ལྷབ་ནི་གོ་སྐབས་ཕུལ་འོང་ཟེར་ཨིན་མས། རྒྱ་མིའི་སྐད་ཡིག་གི་སློབ་སྟོན་པ་འདི་ཡང་ཏའི་ཝན་ལུ་ལོ་དྲུག་གི་རིང་རྒྱ་མིའི་ཁ་སྐད་དང་ཡི་གུ་གཉིས་ཆ་ར་སྦྱང་ཡོདཔ་མ་ཚད་ལོ་བརྒྱད་ཀྱི་རིང་ལུ་རྒྱ་མི་ཚུ་ལུ་ནང་པའི་རིག་གཞུང་ཚུ་སྟོན་ཡོདཔ་ད་ད་ལྟོ་འབད་བ་ཅིན་ཨོ་རྒྱན་སྦྱོང་བརྡར་སྤེལ་ཁང་ནང་རྒྱ་མིའི་སྐད་ཡིག་དང་ནང་ཆོས་ཚུ་ལོ་དགུ་དེ་ཅིག་གི་རིང་ལུ་སྟོན་ཡོད་པའི་ཉམས་མྱོང་ཚུ་ཡོདཔ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གཤམ་གྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལོ་བི་ས་ལུ་2.0 MLD Water Treatment Plant བཟོ་བཀོད་དང་ཁྲོམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནཱ་བུ་ལུ་བློ་ཁ་ཆེ་ཏོག་ཏོ་ཅིག་སླབ་ནི་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་མི་བརྒྱ་ཆ་ལས་17.7དེ་ཅིག་འདུག་ཟེར་ཀུན་གསལ་གསར་ཤོག་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་ཚུ་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཆར་གཞི་ལེ་ཤ་ཡོད་པའི་ཁར་ལུ་ལྟ་བཤལ་ལས་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་གྱི་གཞི་རྟེན་མཁོ་ཆས་ཡར་རྒྱས་བཏང་ནི་དང་ལོ་ལྟར་བཞིན་དུ་ལྟ་བཤལ་གྱི་གྱངས་ཁ་འབུམ་གསུམ་གུ་བཀལ་ནི་གི་ཁས་བླངས་འདུག་ཟེར་ཞུ་ནི། 2017གྱི་ལོ་ལུ་འབད་བ་ཅིན་ལྟ་བཤལ་པ་གི་གྱངས་ཁ་འདི་འབུམ་གཉིས་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། དེ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ཚོང་འབྲེལ་འདི་མར་བབས་ཡར་སོ་ནུག་ཟེར་ཞུ་ནི། 2023ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་གསུམ། 2024ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། གཞུང་གི་འཆར་གཞི་དང་ལྟ་བཤལ་པ་གི་གྱངས་ཁ་ཡར་སེང་འགྱོ་ས་ལུ་བལྟ་བ་ཅིན་ང་བཅས་ར་ལྟ་བཤལ་གྱི་ཚོང་འབྲེལ་འདི་ཧེ་མ་བ་ལྷག་སྦེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་Education Pro Institute of Skills Development གི་ཁ་ཐུག་ལས་ཟླ་ངོ་གསུམ་གྱི་རིང་ལུ་Cultural Tour Guide ལྟ་བཤལ་པ་གི་ལམ་སྟོན་གྱི་སྦྱོང་བརྡར་འདི་བཅུག་པ་ར་བྱིན་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་ཁ་སྐད་ཅའི་ནིས་དང་སི་པེ་ནིཤ་འདི་ཚུ་རིན་མེད་སྟོང་པ་སྦེ་སྦྱོང་བརྡར་བྱིན་ནི་ཨིན་ཟེར་ཞུ་ནི། ས་སྟོང་ཚད་གཅིག་ལས་བརྒལ་མི་ཚ་གྱང་བཏོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་དར་ཝཱལ་ཨེ་ཀ་ཌེ་མི་གིས་གསལ་བསྒྲགས་འབད་མི་ནང་སློབ་དུས་2025ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་སྤྱི་ལོ་2024ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་ སྐུགས་ཚད་90%ཐོབ་ཡོད་མི་ཚུ་གིས་ https://dgi.edu.bt/online-application-2025ནང་ལུ་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་10ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་གཉིས་པའི་སྤྱི་ཚེས་17ལས་22ཚུན་འགོ་འདྲེན་འཐབ་ནི་དང་དེ་གི་ནང་ལས་སློབ་ཕྲུག་60ལུ་སློབ་ཡོན་གྲོགས་རམ་བྱིན་ནི་ཟེར་མས། ཡ་ཝེ་ལྷོད་ཅི་ག། ཨ་ཙི་སྡོད་མས། ང་འགྲུལ་ཤིང་ལོག་བཏང་གེ། ཡ་ལ་མ་ཚུ་ཁུ་དེ་མི་ཟེར། ནེ་བ་ད་མེ་དེ་གེ་སི་ཀེ་ན་མེ་ལོ། Fire suppression system is a portable manual aerosol dispenser. ང་བཅས་ར་ཁྱིམ་ནང་དང་ཡིག་ཚང་རྫོང་གཞིས་དང་ལྷ་ཁང་སྣུམ་འཁོར་ཚུ་ནང་མེ་རྐྱེན་རེ་བྱུང་པ་ཅིན་གློ་བུར་དུ་ལག་ལེན་འཐབ་ཚུགས་པའི་གི་FSS མེ་གསད་ཀྱི་ཅ་ཆས་འཇམ་ཏོང་ཏོ་ཅིག་ཨིན། Upon ignition, it produces potassium aerosol that helps you put off the fire before it spreads. It's lightweight and environmentally friendly. ཅ་ཆས་འདི་ང་བཅས་ར་མེ་རྐྱེན་ག་ཅི་གི་དོན་ལུ་འབད་རུང་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན། ཨི་ཊ་ལི་ལས་བཟོ་སྐྲུན་འབད་དེ་ཡོད་མི་FSS ཟེར་མི་མེ་གསད་ཅ་ཆས་འདི་ནགས་ཚལ་དང་སོལ་འཛིན་ལྷན་ཁག་གིས་ངོས་འཛིན་འབད་དེ་ཡོདཔ་ཨིན། ཅ་ཆས་འདི་དབྱེ་ཁག་མ་འདྲཝ་སྦེ་ཡོདཔ་ད་དེ་ཡང་སྐར་ཆ་50གི་རིང་ལུ་ལག་ལེན་འཐབ་བཏུབ་མི་ཅིག་དང་དེ་ལས་དུས་ཡུན་སྐར་ཆ་100གི་རིང་ལུ་ལག་ལེན་འཐབ་བཏུབ་སྦེ་ཡོདཔ་ཨིན། ཨ་ནི་མེ་གསད་ཀྱི་ཅ་ཆས་འདི་འབྲུག་རྒྱལ་ཁབ་ནང་FSS ཕོ་བྲང་རྐྱངམ་གཅིག་གིས་ནང་འདྲེན་འཐབ་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་མཛད་གནང་། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་PTE ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་འབྲེལ་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1760768ནང་ལུ་འབྲེལ་བ་མཛད་གནང་ཟེར་མས། གནམ་གྱི་གནས་སྐོར་གྱིས་སྤྱི་ཟླ་གཉིས་པའི་གི་སྤྱི་ཚེས་11ལས་ཉིན་གྲངས་10གི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་རྩ་ཅན་དྲམ་ཕུག་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1777205ནང་ལུ་འབྲེལ་བ་འཐབ་གནང་ཟེར་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་དང་ཤོག་ཐེངས་གཉིས་པ་དེ་སྤྱི་ཟླ་ལྔ་པའི་སྤྱི་ཚེས་6ལས་27ཚུན་ཐེངས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 star hotel ནང་ལུ་ཨིནམ་མ་ཚད་གནས་སྐོརཔ་ཚུ་གནས་མཇལ་སར་ལྷོདཔ་ད་བཞེས་སྒོ་བཞེས་མ་ཚུགས་པའི་དཀའ་ངལ་ཡོད་རུང་འབྲུག་པའི་ལུགས་སྲོལ་སྦེ་ར་འབད་དེ་ཕུལ་ནི་དང་ཚེ་སྲོག་ཉེན་བཅོལ་ཡང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17749861དང་77354259 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོ་རོད་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་ཀྱི་གསོག་འཇོག་ལས་རིམ་ནང་མ་རྩ་གཞི་བཙུགས་འབད་མི་ཚུ་ལུ་སེམས་ཤུགས་མཐུན་རྐྱེན་སྦེ་ཡུ་ཨེསི་ཌོ་ལར་30བྱིན་དོ་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་ཐོག་བརྟག་ཞིབ་འབད་མི་དང་འཁྲིལཝ་ད་འོད་གསལ་རྩེ་དང་བསམ་རོང་ལུ་གནམ་གྲུ་ཐང་རྐྱབ་ནིའི་འོས་འབབ་སྦོམ་སྦེ་ཡོད་རུང་ད་ལྟོ་ཐག་མ་བཅད་པར་འདུག། བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025གི་ཨེ་ཤི་ཡ་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་འབྲུག་གིས་ཧོངས་ཏེ་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིན་མས། ད་གནས་ཚུལ་ཁ་གསལ། ཨོ་རོད་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་ཀྱི་གསོག་འཇོག་ལས་རིམ་ནང་ལུ་མ་རྩ་གཞི་བཙུགས་འབད་མི་ཚུ་ལུ་སེམས་ཤུགས་མཐུན་རྐྱེན་སྦེ་ཡུ་ཨེསི་ཌོ་ལར་30བྱིན་དོ་ཡོདཔ་ཨིན་མས། དེ་གིས་མ་རྩ་བཙུགས་མི་ཚུ་ལུ་སེམས་ཤུགས་བྱིན་དོ་ཡོདཔ་མ་ཚད་རྒྱལ་སྤྱིའི་དངུལ་སྤྲོད་ལེན་གྱི་འཐུས་ལུ་ཡང་ཕན་ཐོགས་འབྱུང་ནི་ཨིནམ་ད་སེམས་ཤུགས་མཐུན་རྐྱེན་དེ་ཤུལ་མ་གི་ཟླ་མཇུག་ཚུན་བཞག་ནི་ཨིན་མས། ཏེ་འོས་འབབ་ཡོད་མི་ཚུ་གིས་ཌོ་ལར་30དེ་ཡང་སང་ཕོད་སྤྱི་ཟླ་4པའི་ནང་སྐྱེད་འགོ་དང་པ་བྱིན་མི་དང་གཅིག་ཁར་ཐོབ་ཚུགས་ནི་ཨིན་མས། སང་ཕོད་ལས་སློབ་རིམ་12པའི་དོན་ལུ་བརྡ་དོན་འཕྲུལ་རིག་གི་ཆོས་རྒྱུགས་དེ་ལོག་སྟེ་ར་འགོ་བཙུགས་ནི་ཨིན་མས། གནད་དོན་དེ་ཡང་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་ཡོདཔ་ཨིན། ཏེ་སློབ་རིམ་10པ་དང་12པའི་སློབ་ཕྲུག་ཚུ་གིས་བརྡ་དོན་འཕྲུལ་རིག་གི་ཆོས་ཚན་དེ་ལེགས་ཤོམ་སྦེ་ལྷབ་བཅུག་ནིའི་དོན་ལས་སྤྱི་ལོ་2001ལས་ཆོས་རྒྱུགས་བཀོད་མ་དགོཔ་སྦེ་བཟོ་ནུག། ཨིན་རུང་སློབ་རིམ་10པའི་དོན་ལུ་བརྡ་དོན་འཕྲུལ་རིག་གི་ཆོས་རྒྱུགས་དེ་སྤྱི་ལོ་2023ལས་ལོག་འགོ་བཙུགས་ཡོད་རུང་སློབ་རིམ་12པ་ཚུ་ལུ་འཕྲོག་མ་ཐུབ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་བརྡ་དོན་འཕྲུལ་རིག་གི་ཆོས་ཚན་དེ་ཤེས་རིག་གི་ལམ་ལུགས་ནང་ཁག་ཆེ་ཤོས་ཅིག་ཨིནམ་མ་ཚད་སློབ་ཕྲུག་ཚུ་འཕྲུལ་རིག་དང་ལྡནམ་སྦེ་བཟོ་ནི་ལུ་ཡང་ཕན་ཐོགས་ཟེར་ཨིན་མས། ང་བཅས་ཨའི་ཊི་གི་ཨ་ནི་ཨེག་ཛེ་མི་ནེ་ཤཱན་བོརཌ་ཨེག་ཛེམ་ནང་སློབ་རིམ་དྲུག་པ་བརྒྱད་པ་དང་10གི་ནང་འདི་ཚུད་དེ་ཡོད། ཏེ་ཝེ་རི་སུན་ད་རུང་ང་བཅས་སློབ་རིམ་12གི་ནང་ཨའི་ཊི་གི་ཨེག་ཛེམ་འདི་རྐྱབ་དགོཔ་སྦེ་དེ་སྦེ་བཟོ་ནི་སྦེ་ཨིན། And overall ནང་འདི་ད་ཨའི་ཊི་གི་སབ་ཇེཀཊ་གི་ཨེག་ཛེམ་རྐྱབ་སྟེ་བཟོ་མི་འདི་གིས་ཏེ་ང་བཅས་སློབ་ཕྲུག་འདི་ཚུ་ལུ་ད་ཕཱསཊ་ཅེན་ཇིང་ཝརལཌ་ནང་ཏེ་ཁོ་ར་ལུ་ནིཌསི་ག་ཅི་ར་འོང་ག་ཕཱསཊ་ཅེན་ཇིང་ཝརལཌ་འདི་ཨ་ནི་དང་འཁྲིལ་ཏེ་ཁོ་ར་ལཱ་འབད་ཚུགསཔ་སྦེ་དེ་སྦེ་བཟོ་ནི་སྦེ་ཨིན་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་ཐོག་བརྟག་ཞིབ་འབད་མི་དང་འཁྲིལ་བ་ཅིན་བསམ་རྩེ་འོད་གསལ་རྩེ་དང་བསམ་གྲུབ་ལྗོངས་མཁར་བསམ་ར་ལུ་གནམ་གྲུ་ཐང་རྐྱབ་ནི་གི་འོས་འབབ་ཡོདཔ་སྦེ་མཐོང་ནུག། དེ་ཡང་ཞིབ་འཇུག་དང་འཁྲིལཝ་ད་ལུ་ས་གོ་གཉིསཔོ་འདི་ནང་ལུ་ས་གོ་རྒྱ་སྦོམ་སྦེ་ཡོདཔ་མ་ཚད་ས་ཆ་གི་གནས་སྟངས་ཡང་སྟབས་བདེ་ཏོག་ཏོ་སྦེ་ཡོདཔ་ལས་གནམ་གྲུ་ཐང་རྐྱབ་ནིའི་འོས་འབབ་འདུག་ཟེར་ཨིན་མས། ཨིན་རུང་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ས་གོ་གཉིསཔོ་འདི་ནང་ལུ་གནམ་གྲུ་ཐང་རྐྱབ་ནི་གི་ཐད་ཁར་ད་ལྟོ་ཐག་མ་བཅད་པར་ཡོད་ཟེར་ཨིན་མས། འཕྲལ་ཁམས་ཅིག་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་སྦེ་འབྲུག་རྒྱལ་ཁབ་ནང་ལུ་གནམ་གྲུ་ཐང་གསརཔ་རྐྱབ་ནི་གི་བརྟག་ཞིབ་སྙན་ཞུ་དང་འཁྲིལཝ་ད་བསམ་རྩེ་རྫོང་ཁག་ལུ་ཡོད་པའི་འོད་གསལ་རྩེ་རྒེད་འོག་ནང་གི་ཨ་ནི་ས་གོ་འདི་འོས་འབབ་དང་ལྡནམ་སྦེ་མཇལ་ནུག། དེ་གིས་སྦེ་བསམ་རྩེ་འོད་གསལ་རྩེ་གི་མི་ཚུ་གིས་ལས་འགུལ་དེ་གིས་སྦེ་ཁོང་གི་ས་གནས་ནང་མི་སྡེའི་དཔལ་འབྱོར་གོང་འཕེལ་གྱི་ཁེ་ཕན་འབྱུང་ནི་མས་ཟེར་བཤད་ཅི། Definitely फाइदा त छ, किनभने अब གནམ་གྲུ་ཐང་གི་ལས་འགུལ་འདི་གིས་སྦེ་ས་གནས་ནང་འཁོར་ལམ་དང་འཐུང་ཆུ་གི་ཞབས་ཏོག་ཚུ་ལེགས་ཤོམ་སྦེ་འགྱོ་བའི་རེ་བ་དང་ལཱ་གཡོག་གི་གོ་སྐབས་ལུ་བརྟེན་གཡུས་ཁ་ལུ་ཕན་ཐོགས་པའི་རེ་བ་ཡོད། आउँछ निकै, मान्छेलाई धेरै फाइदै हुन्छ हुन त। हुन्छ, हुन्छ, डेभलप, अब डेभलप गऱ्यो भने हाम्रो नानीहरूलाई। གནམ་གྲུ་ཐང་འདི་འོད་གསལ་རྩེ་ལུ་རྐྱབ་ད་པ་ཅིན་ང་བཅས་ཀྱི་གཡུས་ཁ་ལུ་གོང་འཕེལ་འགྱོ་ར་འགྱོ་འོང་། ཏེ་ང་བཅས་ཀྱི་ཨ་ལུ་ཚུ་གིས་ཤེས་ཡོན་དང་ལཱ་གཡོག་གི་གོ་སྐབས་ཡང་ལེགས་ཤོམ་སྦེ་ཐོབ་ཚུགས་པའི་རེ་བ་བསྐྱེད་དོ། དེ་དང་གཅིག་ཁར་བསམ་གྲུབ་ལྗོངས་མཁར་བསམ་རང་ལུ་ཡང་གནམ་གྲུ་ཐང་རྐྱབ་ནི་གི་འོས་འབབ་ཡོད་པའི་ས་གོ་སྦེ་ངོས་འཛིན་འབད་དེ་ཡོདཔ་ལས་ས་གནས་དེ་ནང་གི་མི་སེར་ཚུ་གིས་ཡང་མཐུན་རྐྱེན་དེ་ལས་བརྟེན་ཁོང་ལུ་ལུང་ཕྱོགས་གོང་འཕེལ་དང་གཞན་མིའི་ཁེ་ཕན་ཚུ་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་གནད་དོན་དེ་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་བརྟག་ཞིབ་ཚུ་མཇུག་བསྡུ་སྟེ་ཡོད་རུང་ད་ལྟོ་ཐག་བཅད་ཀྱི་ལཱ་ཚུ་འབད་དོ་ཡོདཔ་སྦེ་གསུངས་ཡི། ཁྱེད་ཚོ་གི་སྡེ་ཚན་གྱིས་ཨ་ནེ་སྦེ་བལྟ་འབདཝ་ད་ལུ་ཁ་ནི་བསམ་རྩེ་ལུ་འབད་བ་ཅིན་འོད་གསལ་རྩེ། དེ་ལས་བསམ་རྫོང་མཁར་འབད་བ་ཅིན་བསམ་རང་། འདི་ཁོང་གི་འོས་འབབ་འདུག་ཟེར་གོ་མི་འདི་ད་འདི་ནང་ལུ་གནམ་གྲུ་སྦོམ་ཆགས་ཚུགས་པས་ཟེར། ཧ་ལམ་ད་ཕར་གནམ་གྲུ་ཐང་གི་རིང་ཐུང་འབད་བ་ཅིན་ཧ་ལམ་མི་ཊར་250དེ་ཅིག་གི་རྩིས་མེན་ད་ལྟོ། ད་ཨ་ནི་འབདཝ་ད་ལུ་ཧ་ལམ་རོགས་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་ནང་ལུ་རོགས་རྒྱལ་སྤྱི་གི་གནམ་གྲུ་འདི་ཚུ་ཆགས་ཚུགས་ནི་མས་ཟེར་བའི་གི་ཨ་ནི་ཨིན་ལགས། དོ་རུང་བློན་པོ་གིས་མཐའ་དཔྱད་ཀྱི་གྲོས་ཐག་མ་བཅད་པའི་ཧེ་མ་སའི་ཆགས་ཚུལ་དང་གནམ་གཤིས་གནས་སྟངས་དེ་ལས་ས་ཆ་དང་འབྲེལ་བའི་འཕྲུལ་རིག་གི་བརྟག་ཞིབ་ཚུ་འབད་དགོཔ་ཡོད་ཟེར་ཨིན་མས། དེ་གིས་སྦེ་ད་རེས་ཀྱི་རྩིས་ལོ་ནང་ལྷན་ཁག་གི་ཧོངས་ལས་གནམ་གྲུ་ཐང་རྐྱབ་ནི་སྦེ་ངོས་འཛིན་འབད་མི་ས་གོ་གཉིས་དེ་ནང་ས་ཆའི་གནས་སྟངས་ཀྱི་ཞིབ་འཇུག་འབད་ནི་སྦེ་འདུག། དེ་བཟུམ་སྦེ་གནམ་གཤིས་གནས་སྟངས་དང་གནམ་གྲུ་འཕུར་བའི་སྐབས་དང་ཆགས་པའི་སྐབས་སྟབས་བདེཝ་མ་བདེཝ་ཚུ་བལྟ་ནི་ཨིནམ་ད་དེ་གི་སྐབས་ལུ་མཁའ་འགྲུལ་གྱི་ཁྱད་ཆོས་ཚུ་གི་ཡང་གྲལ་ཁར་གཏོགས་ནི་ཨིན་མས། ཏེ་ལྷན་ཁག་གིས་ན་ཧིང་གནམ་གྲུ་ཐང་གི་དོན་ལས་བསམ་གྲུབ་ལྗོངས་མཁར་ཕུན་ཚོགས་ཐང་དང་མོང་སྒར་སྤོང་ཆུ་ལ་དང་ཡངས་པ་རི་དེ་ལས་དར་དཀར་ན་པ་ཏ་ལ་དང་བཀྲ་ཤིས་སྒང་ར་དྷི་རིན་ཆེན་བུམ་པ་དང་བར་མཚམས་འུང་ཆི་ལུ་དེ་བཟུམ་སྦེ་གཞལམ་སྒང་བུ་ལི་ལུ་འོས་འབབ་ཀྱི་བརྟག་ཞིབ་ཚུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ལུ་མགྱོགས་པ་ར་གློག་བརྙན་ཁང་ཅིག་རྐྱབ་ནི་སྦེ་ཡོདཔ་ལས་ས་གནས་དེ་ནང་གློག་བརྙན་ཚུ་སྟོན་པའི་སྐབས་ལུ་སྟབས་བདེ་ནི་ཨིན་མས། ཏེ་གློག་བརྙན་ཁང་དེ་ཡང་གཞུང་གི་དཔལ་འབྱོར་ལྷན་ཐབས་ལས་རིམ་ནང་ལས་ཟད་འགྲོ་དངུལ་ཀྲམ་ས་ཡ་65བཏང་རྐྱབ་ནི་ཨིན་མས། དེའི་དོན་ལས་ས་གླ་རྟེན་འབྲེལ་དེ་ཁ་ཙ་རྩིས་ཡོདཔ་ད་དེ་ཁར་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་བྱོན་ནུག། གློག་བརྙན་ཁང་དེ་ཡང་བ་འཇོ་ཁྲོམ་གྱི་སྦུག་ལུ་ར་མི་དབང་མངའ་བདག་རིན་པོ་ཆེ་གིས་གནང་ཡོད་མི་ས་ཆ་ཌེ་སི་མཱལ་21འབད་མི་ཅིག་ནང་རྐྱབ་ནི་ཨིན་མས། དེ་གི་དོན་ལུ་བཟོ་སྐྲུན་གྱི་ལཱ་ཚུ་ཡང་ད་རེས་ཀྱི་ཟླཝ་ལས་ར་འགོ་བཙུགས་ཏེ་ལོ་ཕྱེད་དང་གཉིས་ཀྱི་ནང་འཁོད་རྐྱབ་ཚར་བའི་རྩིས་ཨིན་མས། གློག་བརྙན་ཁང་རྐྱབ་ནིའི་ལཱ་དེ་བཟོ་སྐྲུན་གོང་འཕེལ་ལས་འཛིན་གྱིས་འབད་ནི་ཨིནམ་ད་ལས་འགུལ་ལྟ་རྟོག་གི་ལཱ་ཚུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་འགོ་འདྲེན་འཐབ་ནི་ཨིན་མས། ཏེ་འབྲུག་གློག་བརྙན་ཚོགས་པའི་གཙོ་འཛིན་གྱིས་བ་འཇོ་ལུ་གློག་བརྙན་ཁང་ཅིག་རྐྱབ་མི་དེ་གིས་གློག་བརྙན་ཚུ་ས་གོ་མང་སུ་ཅིག་ནང་སྟོན་ནིའི་གོ་སྐབས་ཐོབ་སྟེ་གློག་བརྙན་ཚོགས་པ་ལུ་ཕན་ཐོགས་ཚུགས་ཟེར་བཤད་ཅི། སྟོན་སའི་ས་གོ་དེ་ར་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་དང་བསྟུན་མི་གི་ཏེ་གཟིགས་མི་ཏེ་རྒྱ་སྐྱེད་འགྱོ་འོང་ཟེར་མི་དེ་ར་ཨིན་ལགས། ཏེ་རྒྱ་སྐྱེད་འགྱོ་བའི་སྒང་ལས་ཏེ་ལས་ཀྱི་ར་ཏེ་འོང་འབབ་འདི་ཏེ་ཡར་སེང་འགྱོ་དགོ་ཟེར་ཞུ་གེ་ལགས། རྫོང་ཁག་རྫོང་ཁག་ནང་ལས་ཕར་སྟོནམ་ད་ལུ་ཏེ་ང་བཅས་ར་སི་ཀུལ་ནང་ལས་ཕར་ཏེ་ང་བཅས་ར་སི་ཀུལ་ལུ་རི་ཀུ་ཨེསཊ་འབད་དེ་གིས་སྟོན་དགོ་ཟེར་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ནང་སྟོན་མི་སྒང་ལས་ཏེ་ད་སའུནཌ་སིསི་ཊེམ་འབད་རུང་འདྲ་ཧོལ་འབད་རུང་འདྲ་ཨ་ཀུ་སི་ཊིཀསི་ཟེར་སའུནཌ་པུ་རུཕ་སྦེ་ཨ་ནི་སྦེ་མེདཔ་ལས་བརྟེན་ཏེ་གིས་འདི་གི་དཀའ་ངལ་ཅིག་ཡོད་ལགས། ཏེ་སྤྱན་འབུལ་ཕུལཝ་ད་ལུ་ཏེ་ད་ང་བཅས་གློག་བརྙན་ཁང་ནང་ལུ་ག་དེ་སྦེ་སྤྱན་འབུལ་ཕུལཝ་སྨོ་ཨ་ནི་བཟུམ་ཅིག་སྤྱན་འབུལ་ཕུལ་མི་ཚུགས་པས་ཟེར་ཞུ་གེ་ལགས། ད་རེས་ས་གནས་འདི་ནང་གློག་བརྙན་ཚུ་བ་འཇོ་ཐང་འབྲིང་རིམ་སློབ་གྲྭ་གོང་མ་དང་དབང་འདུས་སློབ་གྲྭ་ཆུང་བའི་སྤྱི་དོན་ཁང་ནང་སྦེ་འཐུས་དུམ་གྲ་རེ་སྤྲོད་དེ་སྟོནམ་ཨིན་མས། ཨིན་རུང་ད་རེས་གློག་བརྙན་ཁང་གསརཔ་རྐྱབ་ནི་སྦེ་ཡོད་མི་དེ་ནང་མཐུན་རྐྱེན་ཚུ་ལེགས་ཤོམ་སྦེ་སྒྲིག་སྟེ་སྡོད་ཁྲི་150ལྷགཔ་ཅིག་བཙུགས་ནི་ཨིནམ་ལས་གློག་བརྙན་ལྟ་མི་ཚུ་ཡང་སྟབས་བདེ་ནི་ཨིན་མས། ད་དཀའ་ངལ་འདི་ཅིག་ཨ་ནི་མས་ལགས། ད་དང་པ་ར་ང་བཅས་ར་གློག་བརྙན་ལྟ་མི་ཚུ་ལུ་སྡོད་སའི་ས་གོ་བདེ་ཏོག་ཏོ་མིན་ནུག་ལགས། ཏེ་སྡོད་ཁྲི་ཟེར་བ་མེད། ཏེ་རོགས་གློག་བརྙན་སྟོན་མི་ཚུ་གི་ཁ་ཐུག་ལས་འབད་རུང་ཏེ་ད་སྡོད་ཁྲི་འདི་ཚུ་ཕར་དང་ཚུར་ལས་ཡང་འུ་སྐྱིད་པོ་ད་ལུ་ཏེ་མ་ཐོབ་པའི་དཀའ་ངལ། ཨ་ནི་འབདཝ་ད་དཀའ་ངལ་འདི་ཉིནམ་ཤ་ར་ལུ་འདུག་ཟེར་ཞུ་ནི། ད་ནཱ་འདི་མུ་བི་ཧོལ་མེན་འདི་གི་ཊི་ཀེཊ་འདི་ཁོང་ར་གིས་ཨ་ནི་ཐོབ་སྦེ་དེ་ལས་སིཊ་ག་དགའཝ་སྦེ་བཞག་མས་པ་ལགས། སོ་ཏེ་ང་བཅས་ལཱསཊ་ནང་འོང་མི་འདི་ནང་ལུ་འདི་ཁོང་གིས་སིཊ་བཟུང་བཞག་སྦེ་འབད་སྒང་ལས་རྒྱབ་ཁ་ལས་སྦེ་དོ་རུང་སིཊ་འདི་ཕྲང་སྦེ་འོང་མས་པ་ལགས། ཕྲང་སྦེ་འོངམ་ད་ལུ་ད་ནཱ་ལུ་ང་བཅས་ལྟཝ་ད་མི་བདེ་བས་ལགས། རྒྱབ་ཁ་ལས་ཆུང་ཀུ་སྦེ་སྦེ་ཏེ་གདོང་ཁ་འདི་ག་ར་སྦོམ་འདི་ཚུ་སྡོདཔ་མས་ལགས། ཨ་ནི་འདི་ད་སིཊ་ཅེར་འདི་སི་ཀུལ་གྱི་ཨ་ནི་སྦེ་སྦེ་ཏེ་སྡོདཔ་ད་ལུ་ནཝ་མས་ལགས་ཅིག། མ་བདེ་ཁག་ཁ་སྦེ་སྐེདཔ་ར་ན་དོ་བཟུམ། མི་ལེ་ཤ་མ་པ་དབང་འདུས་མི་ལེ་ཤ་འོང་མས་པ་ལགས། མུ་བི་ལྟ་ས་ནང་ལེ་ཤ་འོངམ་ད་ལུ་ནཱ་ཨ་ནི་མིན་འདུག་ལགས། ཨ་ནི་པོརོབ་ལེམ་ཟེར་རུང་སི་ཀི་རི་ནིང་ཨ་ཙི་ཅིག་སྦོམ་སྦེ་པོ་རོ་ཇེཀ་ཊར་ཨེག་ཛམ་པཱལ་སི་ཀུལ་ནང་འབད་བ་ཅིན་པོ་རོ་ཇེཀ་ཊར་ནང་སྟོནམ་མས་པ་ལགས། ཏེ་པོ་རོ་ཇེཀ་ཊར་ནང་སྟོནམ་ད་ལུ་ཨ་ནི་མི་ལེ་ཤ་འབད་ནི་དེ་གིས་ལེགས་ཤོམ་སྦེ་མ་མཐོང་། ཡང་བྲའིཊ་ནེསི་ཨ་ཙི་ཅིག་ཨ་ནི་ཆུང་ཀུ་ཨ་ནི་པོ་རོ་ཇེཀ་ཊར་འདི་ཆུང་ཀུ་འབད་ནི་དེ་གིས་ལགས་ཨ་ནི་ལེགས་ཤོམ་ཅིག་མི་མཐོང་མས་ཟེར་ལགས། ཨ་ནི་པོ་རོབ་ལེམ་ཅིག་ཨ་ནི་འདུག་ཟེར་ཞུ་ནི་ལགས། ཨེམ་པེ་ཤི་ནང་འབད་ནི་དེ་གིས་ལགས་མི་ལེ་ཤ་འོང་ཨ་ནི་འབདཝ་ད་ལུ་མི་འདི་ཚུ་མ་ཤོང་ལཱ་ཁག་བཏངམ་མས་ལགས། ཤུལ་ལས་གློག་བརྙན་ཁང་འདི་མི་སྡེ་འདི་ནང་གི་སྤྱི་དོན་ཁང་སྦེ་ལག་ལེན་འཐབ་ནི་ཨིན་མས། ཏེ་དེ་བཟུམ་མའི་གློག་བརྙན་ཁང་ཅིག་བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ཡང་རྐྱབ་ནིའི་ལཱ་འགོ་ཡོདཔ་ལས་དེ་གི་དོན་ལུ་ས་གླང་རྟེན་འབྲེལ་འདི་ཤུལ་མའི་བདུན་ཕྲག་ནང་རྩིས་ནིའི་ལས་རིམ་འདུག། གློག་བརྙན་ཁང་རྐྱབ་མི་དེ་གིས་མ་འོངས་པའི་ནང་མི་མང་གློག་བརྙན་ལྟ་བར་འོང་མི་ཚུ་ལུ་སེམས་ཤུགས་བྱིན་ཚུགས་ནི་ཨིནམ་ལས་དེ་གིས་གློག་བརྙན་བཟོ་མི་ཚུ་ལུ་ཡང་འོང་འབབ་བཟོ་ནི་ནང་ལུ་ཁེ་ཕན་སྦོམ་སྦེ་ར་འབྱུང་ཚུགས་པའི་རེ་བ་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། སྤུ་ན་ཁ་རྫོང་ཁག་འདི་རྒྱལ་ཁབ་ནང་ལྟ་བཤལ་གྱི་ས་གོ་གཙོ་བོ་ཅིག་ཨིན་རུང་རྫོང་ཁག་འདི་ནང་ལག་བཟོ་ཚོང་ཁང་ཟེར་རུང་བར་རྒེད་འོག་ནང་དག་པ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་མགྱོགས་པ་ར་ལག་བཟོ་ཚོང་ཁྲོམ་གསརཔ་ཅིག་བཙུགས་ནི་སྦེ་ཡོདཔ་ལས་རང་ལུགས་ཀྱི་ལག་བཟོ་ཐོན་སྐྱེད་ཀྱི་ཚོང་འབྲེལ་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ལག་བཟོའི་ཁྲོམ་གྱི་ས་གླང་རྟེན་འབྲེལ་འདི་ཡང་ཁ་ཙ་འབད་ཡོདཔ་ད་དེ་ཁར་མ་བྱན་གཟིམ་དཔོན་དང་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་གྲལ་བཞུགས་གནང་ནུག། ཏེ་ལག་བཟོའི་ཁྲོམ་འདི་ཡང་ཁུ་རུ་ཐང་ཀ་ཇ་ཁྲོམ་གྱི་ཉེ་འདབས་ལུ་རྐྱབ་ནི་ཨིན་མས། ཁྱིམ་ཚུ་ཡང་ཐིམ་ཕུག་གི་ལག་བཟོའི་ཚོང་ཁང་ཚུ་བཟུམ་སྦེ་མེན་པར་རང་ལུགས་ཀྱི་བཟོ་བཀོད་ནང་སྦེ་ཁྱིམ་ཁལ་གཅིག་བདུན་སྤར་འཆམ་སྟེ་སྦེ་ཤིང་ཆས་ཀྱིས་སྦེ་རྐྱབ་ནི་ཨིན་མས། ཏེ་ལས་འགུལ་འདི་ཡང་ཕྱི་ལས་ལག་བཟོ་ནང་འདྲེན་འབད་མི་འདི་མར་ཕབ་འབད་ནི་དང་སྤུ་ན་ཁ་འདི་ལག་བཟོའི་ཐོན་སྐྱེད་ཚུ་ཐོན་སའི་ས་གནས་གཙོ་བོ་ཅིག་སྦེ་བཟོ་ཚུགས་པའི་རེ་བ་འདུག། དེ་དང་གཅིག་ཁར་སྤུ་ན་ཁ་འདི་སྤ་རོ་དང་ཐིམ་ཕུག་བཟུམ་སྦེ་ལྟ་བཤལ་གྱི་ས་གོ་གཙོ་བོ་ཅིག་ཨིན་རུང་སྤུ་ན་ཁ་ལུ་ད་རེས་ལག་བཟོའི་ཚོང་ཁྲོམ་ཅིག་མེདཔ་ཨིན་མས། ཨིན་རུང་འགོ་དཔོན་ཚུ་དང་འཁྲིལ་བ་ཅིན་ལག་བཟོའི་ཁྲོམ་གསརཔ་དེ་གིས་སྦེ་ལྟ་བཤལཔ་ཚུ་གིས་ས་གནས་ཀྱི་ལག་བཟོའི་ཐོན་སྐྱེད་ཚུ་ཚོང་ཁང་ལེ་ཤ་ནང་འགྱོ་མ་དགོ་པར་ས་གོ་གཅིག་ནང་ལས་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་སྦེ་ཐོབ་ཚུགས་ཟེར་བཤད་ཅི། ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་འདི་ནང་ལུ་ཏེ་ང་བཅས་ར་གི་སྔར་གོང་ལས་ཡོད་པའི་གི་ལག་བཟོ་གི་རྩེད་རིགས་གནམ་མེད་ས་མེད་ཡོད་ལགས། ད་འདི་ཚུ་མ་ཉམས་དགོ་པ་ཅིན་འདི་ཚུ་ལས་བརྟེན་ཏེ་གིས་མི་སེར་སྐྱོང་ཚུགས་དགོ་པས་ལགས། ཏེ་མི་སེར་འདི་སྐྱོང་ཚུགས་དགོ་པ་ཅིན་ལཱ་འདི་འབད་ཞིནམ་ད་བཙོང་ས་ཅིག་དགོ་པས་ལགས། ཏེ་བཙོང་ས་འདི་ཏེ་ད་རེས་ཚུ་སྤུ་ན་ཁ་ལུ་བཟུམ་ཅིག་འབད་བ་ཅིན་ཏེ་ད་ནཱ་ལུ་ང་བཅས་ཀྱི་ཚོང་ཁང་27དེ་ཅིག་འོང་ལགས། ཁྲོམ་འདི་ཡང་དཔལ་འབྱོར་ལྷན་ཐབས་ལས་རིམ་ནང་ལས་དངུལ་ཀྲམ་ས་ཡ་30ལས་50གི་བར་ན་རྒྱབ་སྐྱོར་འབད་ནི་ཨིནམ་ད་ལས་འགུལ་འདི་བརྡ་བརྒྱུད་གསར་བཟོ་ལས་འབྲེལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་འགོ་འདྲེན་འཐབ་སྟེ་སྦེ་ལྟ་རྟོག་འབད་ནི་ཨིན་མས། དེ་དང་གཅིག་ཁར་བཟོ་སྐྲུན་གྱི་ལཱ་འདི་ཡང་མགྱོགས་པ་ར་འགོ་བཙུགས་ནི་ཨིནམ་ད་ལས་འགུལ་འདི་ཟླཝ་18ཀྱི་ནང་འཁོད་མཇུག་བསྡུ་ཚུགས་པའི་གི་རེ་བ་འདུག། ཏེ་ལག་བཟོ་ཚོང་ཁྲོམ་འདི་རྐྱབ་ཚར་བའི་སྒང་ལས་དེ་ནང་ལས་ཕྱིའི་ལྟ་བཤལཔ་དང་ནང་འཁོད་ཀྱི་མི་ཚུ་ལུ་ནང་འཁོད་ཀྱི་ལག་བཟོའི་ཅ་ཆས་ཚུ་བཙོང་ནི་གི་མི་སེར་གྱི་ས་གོ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བི་མ་དགའ་ཚལ་ན་ནུང་རྒེད་འོག་ནང་ཡོད་པའི་ཨོམ་བཟོ་སྐྱོང་ཁང་གིས་སྒོ་ནོར་སྡེ་ཚན་གྱི་འཐུས་མི་ཚུ་ལུ་ཕན་ཐོགས་ཏེ་ར་ཡོད་རུང་བཟོ་སྐྱོང་ཁང་འདི་ནང་ཨོམ་བཀལ་ནི་འདི་དཀའ་སྡུག་ཡོདཔ་ཨིན་མས། ཏེ་དེ་ཡང་ཁོང་འཐུས་མི་ལ་ལུ་ཅིག་ཨོམ་བཀལ་ནི་གི་དོན་ལུ་དུས་ཡུན་ཆུ་ཚོད་ལས་བཅད་དེ་རྐང་སྟོང་སྦེ་འགྱོ་དགོཔ་ཐོན་ནུག། ཨིན་རུང་དུས་ཅི་ཨོམ་བསྡུ་ནིའི་དོན་ལས་སྣུམ་འཁོར་ཝེན་གསུམ་ལྷོད་ཡོདཔ་ལས་བཟོ་སྐྱོང་ཁང་འདི་ནང་ཨོམ་བཀལ་ནི་འདི་སྟབས་བདེ་ཏོག་ཏོ་འགྱོ་སྟེ་འདུག། སྣུམ་འཁོར་འདི་གིས་ན་ནུང་གཡུས་ཁའི་མི་སེར་ཚུ་ལས་ཨོམ་ཚུ་ཡང་ཉིནམ་གཉིས་ཀྱི་བར་ན་ཚར་རེ་བསྡུ་དོ་ཡོདཔ་ད་སོ་ནམ་པ་ཚུ་གིས་ཨོམ་བཀལ་ནི་གི་དོན་ལས་འཁོར་ལམ་ཡོད་སའི་གི་ས་གོ་ཚུ་ནང་རྐྱངམ་ཅིག་འགྱོ་དགོ་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་མི་ལ་ལུ་ཅིག་ཨོམ་བཟོ་སྦྱོར་ཁང་ནང་ལྷོད་དུས་ཡུན་ཆུ་ཚོད་2ལྷགཔ་རེ་རྐང་སྟོང་སྦེ་འགྱོ་དགོ་དོ་ཡོདཔ་ཨིན་མས། ད་རེས་སོ་ནམ་པ་རེ་གིས་ཨོམ་ཚར་རེ་བསྡུ་བའི་སྐབས་ཨོམ་ལི་ཊར་10དེ་རེ་བཀལ་དོ་ཡོདཔ་ཨིན་མས། ནི་ལི་ཊར་དགུ་དགུ་སི་སི་ཨ་ནི་ཐོན་ནི། ཉིནམ་རེ་ནང་ཨོམ་ལི་ཊར་10དེ་རེ་ཐོན་པའི་དུས་ཚོད་ཁར་ཨོམ་ཚུ་བཟོ་སྦྱོར་ཁང་ནང་བཀལ་བའི་སྐབས་ཟླཝ་རེ་ནང་ཁེབ་ས་བཟོ་ཚུགས་ནི་ཡོད། ཨིན་རུང་ཐོན་ཤུགས་མར་ཕབ་འགྱོ་བའི་ནམ་དུས་ལུ་བཟོ་སྦྱོར་ཁང་ནང་བཀལ་ནི་འདི་ལཱ་ཁག་སྡོད་ཅི། ལི་ཊར་ཐེའུ་ར་ཉིག་ཙེ་ཨ་ཐེར་ཆོ་ཐན་ཏེ་ནེ་བུ། ཧེ་མ་འབད་བ་ཅིན་མི་ཚུ་ཨོམ་ལི་ཊར་གཅིག་དང་གཉིས་དེ་རེ་བཟོ་སྦྱོར་ཁང་ནང་བཀལ་ནི་འདི་དུས་ཚོད་འཕྲོ་བརླག་འགྱོ་བའི་གཞི་ཅིག་སྦེ་སྡོད་ཅི། དེ་གིས་སྦེ་དུས་ཚོད་མང་ཤོས་ཅིག་ར་ཨོམ་ཚུ་ཁྱིམ་ནང་ར་བཞག་སྟེ། ཨིན་རུང་ད་རེས་སྣུམ་འཁོར་འདི་ལྷོད་པའི་ཤུལ་མ་ཨོམ་བཀལ་མི་གི་གྱངས་ཁ་འདི་ཧ་ལམ་གྱིས་ར་ཡར་སེང་སོང་ཡི། ཕ་ག་གི་ཆེ་པ་ནོན་མ་ལ་ཤུ་ལེ། ཚོང་འབྲེལ་འཐབ་དགོ་དེ་འབད་རུང་དེ་ལས་འདི་ཨོམ་བསྡུ་ལེན་འབད་དགོ་དེ་འབད་རུང་གནམ་མེད་ས་མེད་བདེ་ཏོག་ཏོ་སྦེ་འགྱོ་ཡི་ཟེར་ཞུ་ནི་ལགས། ཏེ་སྣུམ་འཁོར་ཝེན་ཚུ་གིས་ཚ་ཚི་ཟླ་གོར་དང་ན་ནོང་ར་གླིང་དེ་ལས་འོང་ཆི་ལུ་གི་སྒོ་ནོར་སྡེ་ཚན་ཚུ་ལུ་ཕན་ཐོགས་ཏེ་འདུག། ཨོམ་བཟོ་སྦྱོར་ཁང་འདི་གིས་ཉིནམ་རེ་ཅིག་ར་ཨོམ་ལི་ཊར་500ལྷགཔ་རེ་བསྡུ་དོ་ཡོདཔ་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་སྣུམ་འཁོར་ཚུ་ཡང་མི་སེར་ཚུ་ཨོམ་བཟོ་སྦྱོར་ཁང་ལས་བརྟེན་ཁེ་ཕན་འབྱུང་ནི་དང་སྡེ་ཚན་གྱི་འཐུས་མི་ཚུ་ཡུན་བརྟན་སྦེ་གནས་ནི་གི་དོན་ལས་མཁོ་སྒྲུབ་འབད་ཡི་ཟེར་བཤད་ཅི། དེ་ཡང་ཧེ་མ་འབད་བ་ཅིན་སྣུམ་འཁོར་ཅིག་མེད་མི་ལས་བརྟེན་རྒེད་འོག་བདག་སྐྱོང་འདི་འཐུས་མི་ཚུ་བྱང་ནི་མས་ཟེར་བའི་གི་ཚ་གྱང་ལངས་ཏེ་འདུག། ད་མ་དངུལ་འདི་ང་ར་གི་ཆ་རོགས་ལྟ་རྟོག་ཚོགས་འདི་ཚུ་ལས་ཨ་ཙི་རེ་ལང་། ད་ད་ལྟོ་ང་ར་གིས་ཡོད་མི་ཨ་ཙི་རེ་བཏོན། དེ་ལས་ང་བཅས་སྡེ་ཚན་གྱི་འཐུས་མི་ང་བཅས་ས་གནས་ཀྱི་ཚོགས་པ་གསུམ་དེ་སྒོ་ནོར་དེ་ལས་ང་འབདཝ་ད་ང་བཅས་ང་ཡི་ཟེར་ཞུ་ནི་ལགས། ང་བཅས་ཨ་ཙི་རེ་བགོ་བཤའ་རྐྱབ་སྟེ་ང་བཅས་བཏོན་ཏེ་དེ་སྦེ་འབག་འོང་ཡི་ཟེར་ཞུ་ནི་ལགས། ད་རེས་སོ་ནམ་པ་ཚུ་གིས་བཟོ་སྦྱོར་ཁང་འདི་ནང་ཨོམ་མང་སུ་སྦེ་བཀལ་ཏེ་འོང་འབབ་མང་སུ་སྦེ་བཟོ་ནི་གི་རེ་བ་འདུག། ད་ལས་ཕར་ང་བཅས་ཀྱིས་བེ་ལ་པར་གཉིས་དང་གསུམ་དེ་ཅིག་ཉོ་ནི་གི་འཆར་གཞི་ཡོད། དེ་བཟུམ་སྦེ་མཇུག་ལས་མཇུག་སུ་འཐུས་མི་ག་ར་གིས་བེ་ལ་པར་རེ་ཉོ་བའི་རེ་བ་ཡོད། ཏེ་སྣུམ་འཁོར་ཉོ་མི་དེ་གིས་སྐྱེལ་འདྲེན་གྱི་དཀའ་ངལ་ཚུ་སེལ་ཏེ་ཡོདཔ་མ་ཚད་འོང་འབབ་ཡར་སེང་འབད་དེ་སོ་ནམ་པ་མང་སུ་ཅིག་ཨོམ་བཟོ་སྦྱོར་ཁང་གི་འཐུས་མི་སྦེ་འཛུལ་ནི་ནང་ལུ་ཡང་སེམས་ཤུགས་ཐོབ་སྟེ་འདུག། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཕྱི་ལོ་2025གི་ཨེ་ཤི་ཡ་ཀྲོབ་མདའ་རྐྱབ་ནིའི་འགྲན་བསྡུར་དང་འབྲུག་གི་ཧོངས་ལས་ད་རེས་འགོ་དང་པ་གྲལ་ཁར་གཏོགས་ནི་ཨིན་མས། ཏེ་འགྲན་བསྡུར་འདི་ནང་རྟ་མགྲིན་དབང་ཕྱུག་དང་ཀི་ལེ་དཔལ་འབྱོར་གྱིས་མི་ཊར་10གྱི་ཀྲོབ་མདའ་རྐྱབ་ནི་གི་དབྱེ་ཁག་ནང་དོ་འགྲན་འབད་ནིའི་ལས་རིམ་འདུག། ཁོང་ལུས་རྩལཔ་གཉིས་ཀྱིས་ཨེ་ཤི་ཡ་གི་ལུས་རྩལཔ་དྲག་ཤོས་ཚུ་དང་གཅིག་ཁར་དོ་འགྲན་འབད་ཚུགས་ནིའི་དོན་ལས་ཟླཝ་ལས་བཅད་དེ་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། རྟ་མགྲིན་དབང་ཕྱུག་དང་ཀི་ལེ་དཔལ་འབྱོར་གྱིས་འགྲན་བསྡུར་འདི་གི་དོན་ལས་ན་ཧིང་སྤྱི་ཟླ་དགུ་པའི་ནང་ལས་ར་ཉིནམ་རེ་ནང་དུས་ཡུན་ཆུ་ཚོད་2ཀྱི་རིང་སྦྱོང་བརྡར་ཚུ་འབད་དེ་ར་ཡོདཔ་ཨིན་མས། ཏེ་ཉིནམ་13གྱི་འགྲན་བསྡུར་འདི་ཡང་གཟའ་མིག་དམར་ལས་འགོ་བཙུགས་ནི་ཨིནམ་ད་ དེའི་སྒང་རྒྱལ་ཁབ་24ནང་ལས་ལུས་རྩལཔ་319གིས་རྟགས་མ་224གི་དོན་ལས་དོ་འགྲན་འབད་ནི་ཨིན་མས། ཁོང་ལུས་རྩལཔ་གཉིས་ཀྱིས་སྦྱོང་བརྡར་འབད་བའི་སྐབས་ཐབས་ལམ་དང་སེམས་ཁམས་དེ་ལས་དོ་འགྲན་གྱི་ཐབས་བྱུས་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། མ་གཞི་འབྲུག་ཀྲོབ་མདའ་རྩེད་འགྲན་ལུ་མ་དངུལ་མ་ལང་པའི་དཀའ་ངལ་ཡོད་རུང་ད་རེས་ཀྱི་འགྲན་བསྡུར་ནང་གྲལ་ཁར་གཏོགས་ནི་ལུ་གཙོ་རིམ་བཟུང་ནུག། དེ་ཡང་ལུས་རྩལཔ་ཚུ་སྤྱི་ལོ་2026ལོའི་ཨེ་ཤི་ཡ་གི་རྩེད་རིགས་འགྲན་བསྡུར་གྱི་དོན་ལས་སྦྱང་བ་དང་གྲ་སྒྲིག་འབད་ནི་གི་དོན་ལུ་ཨིན་མས། ཏེ་དགེ་ལེགས་ཕུག་ལས་སྐྱེས་ལོ་22ལང་མི་རྟ་མགྲིན་དབང་ཕྱུག་གིས་ཀྲོབ་མདའ་གི་རྩེད་རིགས་འདི་སྤྱི་ལོ་2001ལས་རྩེད་ནི་འགོ་བཙུགས་ནུག། ཁོ་གིས་འགོ་དང་པ་ར་སྤྱི་ལོ་2023ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་ཡོདཔ་ལས་ད་རེས་རྒྱལ་སྤྱིའི་འགྲན་བསྡུར་ནང་དོ་འགྲན་འབད་མི་འདི་ཐེངས་གཉིས་པ་ཨིན་མས། ཏེ་རྟ་མགྲིན་ཁོ་ར་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་མཐོ་རིམ་ལོ་ངོ་མཇུག་གི་སློབ་ཕྲུག་ཅིག་ཨིན་མས། ངེའི་དོན་ལུ་འབད་བ་ཅིན་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་འདི་ཐེངས་གཉིས་པ་ཨིན་ཟེར་ཞུ་ནི་ལགས། དེ་ཡང་ག་དེ་སྨོ་ཟེར་བ་ཅིན་ན་ཧིང་ཨེ་ཤི་ཡན་གེམ་ནང་ལུ་ཡང་ཚར་གཅིག་འགོ་འདྲེན་བཅའ་མར་གཏོགས་ཡི་ཟེར་ཞུ་ནི་ལགས། ཏེ་དེ་ཅིག་འབདཝ་ད་ཐེངས་གཉིས་པ་སྨོ་ལགས། ཏེ་ངེའི་ཧོང་ཏོ་ལས་དེ་ཅིག་ཨེ་ཤི་ཡན་ཀབ་འདི་ནང་ལུ་འདི་ག་དེ་དྲག་དྲག་འབད་ཚུགསཔ་ཅིག་འབད་ནི་ཟེར་ཞུ་ནི་ལགས། ག་དེ་དྲག་དྲག་བརྩོན་ཤུགས་བསྐྱེད་དེ་རྐྱབ་ནི་ཟེར་ཞུ་ནི་ལགས། དེ་དང་གཅིག་ཁར་བཀྲ་ཤིས་སྒང་ལས་སྐྱེས་ལོ་25ལང་མི་ཀུན་ལེགས་དཔལ་འབྱོར་གྱིས་ཀྲོབ་མདའ་གི་རྩེདམོ་འདི་སྤྱི་ལོ་2023ལས་རྩེད་ནི་འགོ་བཙུགས་ཡོདཔ་ད་ད་རེས་རྒྱལ་སྤྱིའི་འགྲན་བསྡུར་ནང་དོ་འགྲན་འབད་མི་འདི་འགོ་དང་པ་ཨིན་མས། ཀུན་ལེགས་ཁོ་ར་དམག་མི་ཅིག་ཨིནམ་ད་ཁོ་གིས་འབད་བ་ཅིན་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཡོད་པའི་ཉམས་མྱོང་ཚུ་མེད་རུང་ད་རེས་ཀྱི་འགྲན་བསྡུར་ནང་ཁོ་གི་རིག་རྩལ་དང་ལྕོགས་གྲུབ་ཚུ་སྟོན་ཚུགས་པའི་རེ་བ་ཡོད་ཟེར་ཨིན་མས། ཨིན་ཊར་ནེ་ཤ་ནཱལ་གེམ་ཟེར་རུང་ནཱ་གི་ཟེར་རུང་འགོ་དང་པ་ཨིན་ལགས། ཏེ་ཨ་ནི་གེམ་འགོ་དང་པ་འབད་ནི་ང་ར་གནམ་མེད་ས་མེད་སེམས་དགའ་སྟེ་ཡོད་ལགས། ག་ཅི་ཟེར་བ་ཅིན་ད་ཚུན་ཚོད་ནཱ་འོང་མི་ལོ་གཉིས་དེ་ཅིག་འགྱོ་ཡི་སྨོ་ལགས། ཏེ་ད་འགོ་དང་པ་འགྱོ་མ་འགྱོ་སྦེ་ད་ཅི་མཐོང་རྒྱ་ཅིག་ཐོབ་ནི་འོང་གི་རེ་བ་ཅིག་དང་དེ་ལས་ང་ར་གིས་ནཱ་འབད་ཚུགས་ནཱ་ལས་དྲགཔ་སྦེ་འབད་ཚུགས་མི་རེ་བ་ཅིག་ཡོད་ལགས། ཏེ་ང་ར་གིས་ག་ཅི་དཔེར་ན་འབད་བ་ཅིན་པར་སོ་ནཱལ་རེ་ཀོཌ་ལགས། ཏེ་ང་རའི་པར་སོ་ནཱལ་རེ་ཀོཌ་ལས་ཨ་ཙི་ཅིག་དྲགཔ་སྦེ་འབད་ནི་གི་རེ་བ་ཅིག་ཡོད་ལགས། ཨ་ནི་འབདཝ་ད་ལུ་ཆ་རོགས་ང་བཅས་གཉིས་ཆ་ར་ད་ཚུན་ཚོད་འདི་ལེགས་ཤོམ་རེ་འབད་དེ་ཡོད་ལགས། ནཱ་ལུ་ཊེ་ནིང་འདི་ལགས། ཏེ་རོགས་བཟུམ་སྦེ་གནམ་མེད་ས་མེད་རྒྱལ་ཁ་ཐོབ་སྟེ་ཨ་ནི་འབད་ཚུགས་ཟེར་ཏེ་སླབ་ནི་མེད་ལགས། དེ་འབདཝ་ད་ང་བཅས་ར་གཉིས་འབད་ཚུགས་མི་ཅིག་འབད་འོང་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ཨ་ཙི་ཅིག་མིང་གཏམ་བཏོན་ཚུགསཔ་ཅིག་འབད་འོང་ལགས། ཏེ་ཀུན་ལེགས་ཀྱིས་རྩེད་འགྲན་པ་གདམ་ཁ་གི་འགྲན་བསྡུར་ནང་གྲུབ་འབྲས་དྲག་ཤོས་སྦེ་བཏོན་པའི་ཤུལ་མ་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནུག། དེ་ལས་རྟ་མགྲིན་དབང་ཕྱུག་འདི་འབྲུག་ལུས་རྩལ་རྒྱབ་སྐྱོར་དང་སྦྱོང་བརྡར་ལས་རིམ་བརྒྱུད་དེ་གདམ་ཁ་རྐྱབ་ཡོདཔ་ད་ཁོང་གཉིས་ཀྱི་སློབ་སྟོན་པ་རྡོ་རྗེ་ཕུར་པ་གི་ལམ་སྟོན་འོག་ལུ་སྦྱོང་བརྡར་ཚུ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། ཏེ་རྡོ་རྗེ་ཕུར་པ་ཁོ་ར་རྒྱལ་སྤྱིའི་ཀྲོབ་མདའ་རྩེད་རིགས་ཚོགས་པ་ལས་ངོ་སྦྱོར་གྱི་ལག་ཁྱེར་ཡོད་མི་ཅིག་ཨིན་མས། ཏེ་ངེ་གི་ཧོངས་ལས་ཏེ་ཁོང་གིས་མ་བཏུབ་བཏུབ་སྦེ་ར་ད་ལེགས་ཤོམ་རྐྱབ་འོང་ཟེར། ཏེ་ནཱ་ལས་ཁ་སྐད་དེ་ཚུ་སྤེལ་འབད་ས་ཨིན་ཟེར་ཞུ་ནི་ཨིན་ལགས། ཏེ་ད་མར་འགྲན་བསྡུར་གྱི་ས་གོ་ནང་ལྷོདཔ་ད་ལུ་ག་ཅི་འབད་དགོཔ་ཨིན་ན། ཏེ་ག་ཅི་གཙོ་བོ་བཏོན་དགོཔ་ཨིན་ན། ཏེ་རི་ཛལཊ་གུ་ཨའུཊ་ཀམ་འདི་གུ་ཏེ་གཙོ་བོ་བཏོན་ནི་མི་འོང་ཟེར། ཏེ་ཁག་ཆེ་ཤོས་འདི་ཏེ་ནཱ་ལུ་སློབ་སྟོན་པ་གིས་སློབ་དཔོན་གྱིས་ག་དེ་སྦེ་སྟོན་ག་ཨ་ནི་རིམ་པ་འདི་ཚུ་སེམས་ཁར་བཞག་ཞིནམ་ལས་སྦེ་དྲན་ཞིནམ་ལས་སྦེ་ཏེ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ང་ར་གི་ཧོངས་ལས་ཏེ་ལོག་ལོག་ལོག་ཅིག་ར་ཏེ་ཁོང་ལུ་སླབ་སླབ་ས་ར་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་ཁོང་གིས་སེམས་ཁར་བཞག་སྟེ་གིས་ལེགས་ཤོམ་རྐྱབ་འོང་ཟེར་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་རེས་ཀུན་ལེགས་དང་རྟ་མགྲིན་གྱིས་ཀྲོབ་མདའ་ཚར་60རྐྱབ་པའི་སྐབས་སྐུ་600ཐོབ་ནི་གི་འོས་འབབ་ཡོད་ས་ལས་སྤྱིར་སྙོམས་ལུ་སྐུ་560རེ་ཐོབ་དོ་ཡོདཔ་ཨིན་མས། ཏེ་ཨེ་ཤི་ཡན་ཀྲོབ་མདའ་རྩེད་རིགས་ཚོགས་སྡེ་དང་འཁྲིལཝ་ད་འགྲན་བསྡུར་འདི་ནང་ལུས་རྩལཔ་ངོ་རྐྱང་དང་སྡེ་ཚན་ལུ་དབྱེ་ཁག་མ་འདྲཝ་ཚུ་ནང་གསེར་དང་དངུལ་གྱི་རྟགས་མ་72རེ་དང་ལི་གི་རྟགས་མ་80བྱིན་ནི་གི་ལས་རིམ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཨོ་རོད་དངུལ་ཁང་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་གཏན་འཇགས་ཀྱི་གསོག་འཇོག་ལས་རིམ་ནང་ལུ་མ་རྩ་གཞི་བཙུགས་འབད་མི་ཚུ་ལུ་སེམས་ཤུགས་མཐུན་རྐྱེན་སྦེ་ཡུ་ཨེསི་ཌོ་ལར་30བྱིན་དོ་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་འགོ་ཐོག་ལྟ་ཞིབ་འབད་མི་དང་འཁྲིལཝ་ད་འོད་ཟེར་རྩེ་དང་བསམ་ར་ལུ་གནམ་གྲུ་ཐང་རྐྱབ་ནི་འོས་འབབ་ཡོདཔ་སྦེ་མཐོང་ཡོད་རུང་ད་ལྟོ་ཐག་མ་བཅད་པར་འདུག། བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025གི་ཨེ་ཤི་ཡ་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་འབྲུག་གི་ཧོངས་ལས་ད་རིས་འགོ་དང་པ་གྲལ་ཁར་གཏོགས་ནི་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ཆརཔ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་བ་ཅིན་ནངས་པ་རང་ཟླ་12པའི་ཚེས་12གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐྱོན་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རྟེན་འབྲེལ་རྩིས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་ཁག་ཆེ་ནི་མས། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཉིནམ་ཆུ་ཚོད་3དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཆུ་ཚོད་3དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་མ་ཚད་གྲང་ས་གཡོ་འགུལ་ཡང་ཕོགཔ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐྱོན་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་ཉིནམ་ཆུ་ཚོད་2དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་ཕུལ་འོང་། ཨོ་རྒྱན་སྦྱོང་བརྡར་སྤེལ་ཁང་གིས་འཕྲལ་མགྱོགས་ར་ལམ་རྩལ་ལམ་སྟོན་པའི་སྦྱོང་བརྡར་དང་རྒྱ་མིའི་སྐད་ཡིག་ཚུ་སྟོན་ནི་ཨིནམ་ད་ལམ་རྩལ་ལམ་སྟོན་པ་དང་ལྟ་བཤལ་ལམ་སྟོན་པའི་སྦྱོང་བརྡར་ནང་ལུ་བཅའ་མར་གཏོགས་པ་ཅིན་ཟླཝ་4གི་རིང་ལུ་རྒྱ་མིའི་སྐད་ཡིག་འདི་སྟོང་པ་སྦེ་ལྷབ་ནིའི་གོ་སྐབས་ཕུལ་འོང་ཟེར་ཨིན་མས། རྒྱ་མིའི་སྐད་ཡིག་གི་སློབ་སྟོན་པ་འདི་ཡང་ཏའེ་ཝན་ལུ་ལོ་6གི་རིང་རྒྱ་མིའི་ཁ་སྐད་དང་ཡི་གུ་གཉིས་ཆ་ར་སྦྱང་ཡོདཔ་མ་ཚད་ལོ་8ཀྱི་རིང་ལུ་རྒྱ་མི་ཚུ་ལུ་ནང་པའི་རིག་གཞུང་ཚུ་སྟོན་ཡོདཔ་ད་ད་ལྟོ་འབད་བ་ཅིན་ཨོ་རྒྱན་སྦྱོང་བརྡར་སྤེལ་ཁང་ནང་རྒྱ་མིའི་སྐད་ཡིག་དང་ནང་ཆོས་ཚུ་ལོ་9དེ་ཅིག་གི་རིང་ལུ་སྟོན་ཡོད་པའི་ཉམས་མྱོང་ཚུ་ཡོདཔ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གཤམ་གྱི་ཁ་བྱང་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤུ་ན་ཁ་ལོ་བི་ས་ལུ་2.0 MLD Water Treatment Plant བཟོ་བཀོད་དང་ཐམ་སྤེལ་དེ་ལས་བཙུགས་སྒྲིག་དང་བཟོ་སྐྲུན་དེ་བཟུམ་སྦེ་ར་བརྟག་དཔྱད་ཁང་དང་ལས་གཡོག་པའི་སྡོད་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་3གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནཱ་བུ་ལུ་བློ་ཁག་ཆེ་ཏོག་ཏོ་ཅིག་སླབ་ནི་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་མི་བརྒྱ་ཆ་ལས་17.7དེ་ཅིག་འདུག་ཟེར་ཀུན་གསལ་གསར་ཤོག་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་ཚུ་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཆར་གཞི་ལེ་ཤ་ཡོད་པའི་ཁར་ལུ་ལྟ་བཤལ་ལས་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་གྱི་གཞི་རྟེན་མཁོ་ཆས་ཡར་རྒྱས་གཏང་ནི་དང་ལོ་ལྟར་བཞིན་དུ་ལྟ་བཤལ་གྱི་གྱངས་ཁ་འབུམ་གསུམ་གུ་བཀལ་ནི་གི་ཁས་བླངས་འདུག་ཟེར་ཞུ་ནི། 2017གྱི་ལོ་ལུ་འབད་བ་ཅིན་ལྟ་བཤལ་པ་གི་གྱངས་ཁ་འདི་འབུམ་གཉིས་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། དེ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ཚོང་འབྲེལ་འདི་མར་ཕབ་ཡར་སོ་ནུག་ཟེར་ཞུ་ནི། 2023ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་གསུམ། 2024ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། གཞུང་གི་འཆར་གཞི་དང་ལྟ་བཤལ་པ་གི་གྱངས་ཁ་ཡར་སེང་འགྱོ་ས་ལུ་བལྟ་བ་ཅིན་ང་བཅས་ར་ལྟ་བཤལ་གྱི་ཚོང་འབྲེལ་འདི་ཧེ་མ་བ་ལྷགཔ་སྦེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་Education Pro Institute of Skills Development གི་ཁ་ཐུག་ལས་ཟླ་ངོ་གསུམ་གྱི་རིང་ལུ་Cultural Tour Guide ལྟ་བཤལ་པ་གི་ལམ་སྟོན་གྱི་སྦྱོང་བརྡར་འདི་བཅུག་པ་ར་བྱིན་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་ཁ་སྐད་ཅའི་ནིས་དང་སི་པེ་ནིཤ་འདི་ཚུ་རིན་མེད་སྟོང་པ་སྦེ་སྦྱོང་བརྡར་བྱིན་ནི་ཨིན་ཟེར་ཞུ་ནི། ས་སྟོང་ཚད་ཅིག་ལས་བརྒལ་མི་ཚ་གྱང་བཏོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། སྤ་རོ་སྤང་སྦིས་ས་འབྲུག་རྒྱལ་པོའི་གཙུག་སྡེ་The Royal Academy གིས་གསལ་བསྒྲགས་འབད་མི་ནང་སློབ་དུས་2025ལོའི་དོན་ལུ་སློབ་རིམ་བདུན་པ་ནང་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་གི་དོན་ལུ་སློབ་གཉེར་གྲོགས་རམ་ཐོག་འཛུལ་ཞུགས་ཀྱི་གོ་སྐབས་ཡོད་ཟེར་མས། དེ་འབདཝ་ལས་དགུན་གྱི་གནས་སྒར་གྱི་དོན་ལུ་སློབ་ཕྲུག་150བཙག་འཐུ་འབད་ནི་དང་དེ་ཡང་རྫོང་ཁག་བདག་སྐྱོང་གིས་གདམ་འཐུ་འབད་མི་སློབ་ཕྲུག་120དང་ཡོངས་འབྲེལ་གྱི་ཐོག་ལུ་ཞུ་ཡིག་བཙུགས་ཡོད་མི་ནང་ལས་སློབ་ཕྲུག་30ལུ་གོ་སྐབས་བྱིན་ནི་ཟེར་མས། འབྲེལ་ཡོད་ཕམ་ཚུ་གིས་རང་སོའི་ཨ་ལོ་ཚུ་སྤྱི་ལོ་2024ལོའི་སློབ་རིམ་དྲུག་པའི་ནང་ལུ་རྫོང་ཁ་དང་ཨིང་སྐད་རྩིས་མཐའ་འཁོར་སློབ་སྦྱོང་དེ་ལས་ཚན་རིག་གི་ཆོས་ཚན་ནང་ལུ་སྐུགས་ཚད་90%ཐོབ་ཡོད་མི་ཚུ་གིས་ https://dgi.edu.bt/online-application-2025ནང་ལུ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་10ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། དེ་བཟུམ་སྦེ་དགུན་གྱི་གནས་སྒར་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་17ལས་22ཚུན་འགོ་འདྲེན་འཐབ་ནི་དང་དེ་གི་ནང་ལས་སློབ་ཕྲུག་60ལུ་སློབ་གཉེར་གྲོགས་རམ་བྱིན་ནི་ཟེར་མས། ཡ་ཝེ་ལྷོད་ཅི་ག། པ་སྟོན་མས། ང་འགྲུལ་འཕྲིན་གློག་བཏང་གེ། ཡ་ལ་མ་ཚུ་ཀུ་དེ་མི་སེ་མེ་བ་དར་མེ་དེ་ཀེ་སི་ཀེ་ན་མེ་ལ། Fire suppression system is a portable manual aerosol dispenser. ང་བཅས་ར་ཁྱིམ་ནང་དང་ཡིག་ཚང་རྫོང་གཞིས་དང་ལྷ་ཁང་སྣུམ་འཁོར་ཚུ་ནང་མེ་རྐྱེན་རེ་བྱུང་པ་ཅིན་གློ་བུར་དུ་ལག་ལེན་འཐབ་ཚུགས་པའི་གི་FSS མེ་གསད་ཀྱི་ཅ་ཆས་འཇམ་ཏོང་ཏོ་ཅིག་ཨིན། Upon ignition, it produces potassium aerosol that helps you put off the fire before it spreads. It's lightweight and environmentally friendly. ཅ་ཆས་འདི་ང་བཅས་ར་མེ་རྐྱེན་ག་ཅི་གི་དོན་ལུ་འབད་རུང་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན། ཨི་ཊ་ལི་ལས་བཟོ་སྐྲུན་འབད་དེ་ཡོད་མི་FSS ཟེར་མི་མེ་གསད་ཅ་ཆས་འདི་ནགས་ཚལ་དང་སྲོལ་འཛིན་ལྷན་ཁག་གིས་ངོས་འཛིན་འབད་དེ་ཡོདཔ་ཨིན། ཅ་ཆས་འདི་དབྱེ་ཁག་མ་འདྲཝ་སྦེ་ཡོདཔ་ད་དེ་ཡང་སྐར་ཆ་50གི་རིང་ལུ་ལག་ལེན་འཐབ་བཏུབ་མི་ཅིག་དང་དེ་ལས་དུས་ཡུན་སྐར་ཆ་100གི་རིང་ལུ་ལག་ལེན་འཐབ་བཏུབ་སྦེ་ཡོདཔ་ཨིན། ཨ་ནི་མེ་གསད་ཀྱི་ཅ་ཆས་འདི་འབྲུག་རྒྱལ་ཁབ་ནང་FSS ཕོ་བྲང་རྐྱངམ་གཅིག་གིས་ནང་འདྲེན་འཐབ་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་མཛད་གནང་། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་PT ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་འབྲེལ་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་176047684ནང་ལུ་འབྲེལ་བ་མཛད་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་2པའི་གི་སྤྱི་ཚེས་11ལས་ཉིན་གྲངས་10གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་རྩ་ཅན་བྲམ་ཕུག་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་177720452ནང་ལུ་འབྲེལ་བ་འཐབ་གནང་ཟེར་མས། Explore Amazing Himalaya ལྟ་བཤལ་ལས་སྡེ་གིས་སྤྱི་ཟླ་4པའི་སྤྱི་ཚེས་7ལས་28ཚུན་དང་ཤོག་ཐེངས་གཉིས་པ་དེ་སྤྱི་ཟླ་5པའི་སྤྱི་ཚེས་6ལས་27ཚུན་ཐེངས་མི་གྲངས་160,000སྦེ་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 star hotel ནང་ལུ་ཨིནམ་མ་ཚད་གནས་སྐོརཔ་ཚུ་གནས་མཇལ་སར་ལྷོདཔ་ད་བཞེས་སྒོ་བཞེས་མ་ཚུགས་པའི་དཀའ་ངལ་ཡོད་རུང་འགྲུལ་པའི་ལུགས་སྲོལ་སྦེ་ར་འབད་དེ་ཕུལ་ནི་དང་ཚེ་སྲོག་ཉེན་བཅོལ་ཡང་ཡོད་ཟེར་ཨིནམ་ལས་བྱོན་འདོད་ཡོད་མི་ཚུ་གིས་17749861དང་77354259གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་སེལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་མགྲོན་བརྡ་ཕུལ་གནངམ་བཞིན་དུ་མ་ཧཱ་ཀུམ་མེ་ལ་ཟེར་མི་དུས་སྟོན་ནང་བྱོན་གནང་ཡི། ཨ་ལུ་ཚུའི་ཟས་བཅུད་དང་འཕྲོད་བསྟེན་ཡར་དྲག་གཏང་ནི་དང་རྒྱལ་ཁབ་ནང་སོ་ནམ་ལས་སྡེ་གཞི་བཙུགས་གཏང་ནི་གི་དོན་ལུ་One Child One Egg ཟེར་མི་དང་Agri Sustain Fund ཟེར་མི་ལས་རིམ་ཁག་གཉིས་སྒོ་འབྱེད་འབད་ཡོདཔ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་སང་ཕོད་ལས་སློབ་རིམ་10པའི་དོན་ལུ་མཐར་འཁྱོལ་གྱི་ཚད་གཞི་འདི་ལོག་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་མགྲོན་བརྡ་ཕུལ་གནངམ་བཞིན་དུ་རྒྱ་གར་ལུ་མ་ཧཱ་ཀུམ་མེ་ལ་ཟེར་མི་དུས་སྟོན་ནང་བྱོན་གནང་ཡི། ད་རེས་མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་འདི་ཨུ་ཏར་པྲ་དེཤ་གི་བློན་པོ་གཙོ་འཛིན་ཡོ་གི་ཨ་དི་ཏྱ་ནཱཐ་གིས་ཨུ་ཏར་པྲ་དེཤ་མངའ་སྡེ་ནང་པྲ་ཡག་རཱཇ་ལུ་མ་ཧཱ་ཀུམ་མེ་ལ་ཟེར་མི་དུས་སྟོན་བརྩི་སྲུང་ཞུ་སར་བྱོན་གནང་ཡི། མི་དབང་མངའ་ཞབས་མཆོག་གིས་ཆུ་ཆེན་གངྒཱ་དང་ཡ་མུ་ན་དེ་ལས་ས་ར་སྭ་ཏི་གསུམ་འཛོམས་སའི་ས་གནས་ཏྲི་བེ་ནི་སང་གམ་ལུ་སྦེ་དུས་སྟོན་ནང་གྲལ་བཞུགས་གནང་ཡོདཔ་ཨིན། ཏེ་པྲ་ཡག་རཱཇ་ལུ་མ་ཧཱ་ཀུམ་མེ་ལ་ཟེར་མི་དུས་སྟོན་འདི་འཛམ་གླིང་ནང་མི་ལེ་ཤ་སྦེ་འཛོམས་མི་ཆོས་ཕྱོགས་ཀྱི་ལས་རིམ་ཅིག་ཨིནམ་ད་དེ་ཡང་མི་ཚུ་ཆུ་ཆེན་གསུམ་འཛོམས་སའི་ས་གནས་ནང་འབག་དོ་ཡོདཔ་ཨིན་མས། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་གིས་ཨག་ཤ་ཡ་བཊ་ཟེར་མི་ཤིང་རྩ་ཅན་ཅིག་ཡོད་ས་ལུ་བྱོན་ཏེ་ཧ་ནུ་མཱན་གྱི་ལྷ་ཁང་ནང་ཐུགས་སྨོན་ཚུ་གནང་ནུག། མི་དབང་མངའ་བདག་རིན་པོ་ཆེ་ཁ་ཙ་ཨུ་ཏར་པྲ་དེཤ་ལུ་ཕེབས་གནང་པའི་སྐབས་གཞུང་དང་མི་སེར་ཚུ་གིས་ཕེབས་བསུ་ཞུ་ཡོདཔ་ཨིན་མས། ཏེ་མི་དབང་མཆོག་ཅೌ་དྷ་རི་ཅ་རན་སིང་གནམ་གྲུ་ཐང་ནང་སྦེ་ཨུ་ཏར་པྲ་དེཤ་གི་བློན་པོ་གཙོ་འཛིན་ཡོ་གི་ཨ་དི་ཏྱ་ནཱཐ་གིས་ཕེབས་བསུ་ཞུ་ཞིནམ་ལས་ཕྱི་རུ་ཁམས་ཅིག་ཁར་བློན་པོ་གཙོ་འཛིན་གྱིས་མི་དབང་མངའ་ཞབས་མཆོག་གི་སྐུ་མདུན་ལུ་བཅར་ནུག། དེ་ལས་ཨུ་ཏར་པྲ་དེཤ་གི་སྤྱི་འཛིན་ཨ་ནན་དི་བེན་པ་ཊེལ་གྱིས་སྤྱི་འཛིན་གྱི་གཟིམ་ཅུང་རཱཇ་བྷ་ཝན་ནང་སྦེ་མི་དབང་མངའ་བདག་རིན་པོ་ཆེ་ལུ་ཚོགས་ཐུན་ཅིག་ཡང་དྲངས་ཡོདཔ་ཨིན། དུས་ཅི་གི་མ་ཧཱ་ཀུམ་མེ་ལ་འདི་དམིགས་བསལ་གྱི་དུས་སྟོན་ཅིག་ཨིནམ་ད་དེ་ཡང་གནམ་ཁའི་རྒྱུ་སྐར་ཚུ་ཨ་རྟག་དང་མ་འདྲཝ་སྦེ་མཐོང་ཚུགས་མི་འདི་ལོ་144གི་བར་ན་ཚར་རེ་ལས་བརྒལ་མི་འབྱུང་དོ་ཡོདཔ་ཨིན་མས། ཏེ་ཧིན་དུ་དང་ནང་པའི་ཆོས་ལུགས་ཀྱི་བར་ན་ཁྱད་པར་གང་མེད་པའི་ཁར་འབྲུག་ལུ་ཡང་ལྷ་ཆེན་དབང་ཕྱུག་ལུ་དད་པ་དང་མོས་གུས་བསྐྱེདཔ་ལས་མི་དབང་མངའ་བདག་རིན་པོ་ཆེ་མ་ཧཱ་ཀུམ་མེ་ལ་གི་དུས་སྟོན་ནང་བྱོན་གནང་མི་འདི་ག་ནི་བ་རྩ་ཅན་དང་གལ་གནད་ཅན་ཅིག་ཨིནམ་མ་ཚད་འབྲུག་དང་རྒྱ་གར་གྱི་བར་ན་མཐུན་ལམ་དང་མཉམ་འབྲེལ་སྒྲིང་སྒྲིང་ཡོད་པའི་བརྡ་སྟོན་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤྱི་ཟླ་དང་པའི་སྤྱི་ཚེས་30གི་ཚེ་སྔར་སྲོལ་འབུལ་བ་ཕུལ་བའི་ཉིནམ་དང་འབྲེལ་སྤུ་ན་ཁ་རྫོང་ནང་སྦེ་ཆོས་ཁྲིམས་རྣམ་པ་གསུམ་ལུ་བཀྲ་ཤིས་ལེགས་དར་གནང་ནུག། ཏེ་ཆོས་ཁྲིམས་རྣམ་པ་གསུམ་འདི་ཡང་སྐུ་དྲུང་འཚོ་བྱེད་དང་སྐུ་དྲུང་ཤར་དེ་ལས་སྐུ་དྲུང་སྤ་རོ་ཚུ་ཨིན་མས། དབང་འདུས་ཕོ་བྲང་རྒྱ་ནག་རྒེད་འོག་ལས་སྐྱེས་ལོ་41ལང་མི་དབང་ཕྱུག་རྡོ་རྗེ་འདི་སྐུ་དྲུང་ཤར་སྦེ་བསྐོ་བཞག་གནང་ཡོདཔ་ད་ཁོ་གིས་སྐྱེས་ལོ་6ལས་དགེ་སློང་ནང་འཛུལ་ཏེ་རྗེ་མཁན་ཁྲི་རབས་69པ་ལས་རབ་བྱུང་སྡོམ་པ་ཞུ་ནུག། ད་རུང་ཁོ་གིས་ལེགས་བཤད་འབྱུང་གནས་བཤད་གྲྭ་ནང་སྦེ་ཞིང་གཤེགས་སྒྲ་སློབ་ཀུན་ལེགས་རྒྱལ་མཚན་དང་ད་རེས་ཀྱི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་ལས་ཆོས་ཚུ་ཞུ་ཡོདཔ་ཨིན་མས། དེ་བཟུམ་སྦེ་ཁོ་གིས་དབྱར་གཞུང་སློབ་གྲྭ་ནང་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་དེ་གཞུང་བུ་འབྲེལ་ནང་ཡང་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་ནང་འཆམ་གྱི་སློབ་དཔོན་སྦེ་ཕྱག་ཞུ་ནུག། དེ་ལས་སྤུ་ན་ཁ་སྟོད་སྦིས་ས་རྒེད་འོག་ལས་སྐྱེས་ལོ་39ལང་མི་ཀུན་དགའ་ཚེ་རིང་འདི་ཐིམ་ཕུག་གི་སྐུ་དྲུང་ཚོགས་ཆེན་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་གཏོགས་མི་སློབ་དཔོན་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་12ལས་སྤུ་ན་ཁ་རྫོང་ནང་དགེ་སློང་སྦེ་འཛུལ་ཏེ་ཤེས་ཡོན་སྦྱང་ཚར་བའི་ཤུལ་མ་སྐྱབས་རྗེ་མཆོག་དང་རྗེ་མཁན་ཁྲི་རབས་68པ་དེ་ལས་རྡོ་རྗེ་སློབ་དཔོན་བརྩིས་ཏེ་བླམ་སློབ་དཔོན་ཚུ་ལས་ལུང་དང་ཆོས་ཚུ་ཞུ་ནུག། ཏེ་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་ཤར་པ་ལས་སྐྱེས་ལོ་38ལང་མི་ཕུརབ་ཚེ་རིང་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་བུ་འབྲེལ་ནང་ལྷུང་འཛིན་པ་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་གཞུང་གྲྭ་ཚང་དང་ལེགས་བཤད་འབྱུང་གནས་བཤད་གྲྭ་ནང་སྦྱངས་ཡོདཔ་ཨིན་མས། ད་རུང་ཁོ་གིས་ཞིང་གཤེགས་རྗེ་མཁན་དང་ད་རེས་ཀྱི་རྡོ་རྗེ་སློབ་དཔོན་དེ་ལས་གྲུབ་དབང་ཀརྨ་འགྱུར་མེད་ལས་ཆོས་ཚུ་ཞུ་ནུག། ཏེ་གཞུང་གྲྭ་ཚང་གི་ཆོས་ཁྲིམས་རྣམ་གསུམ་འདི་ལོ་ལྟར་བཞིན་དུ་རང་ཟླ་12པའི་ཚེས་1ལུ་མངའ་གསོལ་འབུལ་བ་ཕུལ་བའི་ཉིནམ་དང་འབྲེལ་བསྐོ་བཞག་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གློག་མེ་ལས་འགུལ་ཆེ་བ་དང་བར་མ་དེ་ལས་ཆུང་བ་ཁག་མང་རབས་ཅིག་རྐྱབ་དོ་ཡོདཔ་ད་ལ་ལུ་ཅིག་རྐྱབ་ནི་ལཱ་འགོ་སྒྲིལ་དོ་ཡོདཔ་ཨིན་མས། ཏེ་གློག་མེ་ལས་འགུལ་ཆུང་བ་གསུམ་དུས་ཅི་གཡོག་བཀོལ་ནི་འགོ་བཙུགས་ཚུགས་པའི་རྩིས་ཨིནམ་ད་ད་རུང་གློག་མེ་ཆེ་བ་གཅིག་དང་བར་མ་གཅིག་ཤུལ་མའི་ལོ་གསུམ་ནང་རྐྱབ་ནི་འགོ་བཙུགས་ནི་སྦེ་ལཱ་འབད་དོ་ཡོདཔ་ཨིན་མས། ལས་འགུལ་འདི་ཚུ་ལས་བརྟེན་རྒྱལ་ཁབ་ནང་ནང་འཁོད་གློག་མེ་ལངམ་སྦེ་བཏོན་ཚུགས་པའི་ཁར་ཕྱིར་ཚོང་ཡང་འཐབ་ཚུགས་པའི་རེ་བ་འདུག། འབྲུག་གི་གློག་མེ་ལས་འགུལ་ཆུང་བ་ཚུ་གི་ལཱ་གོ་རིམ་དང་པ་འདི་ཧ་ལམ་འབད་ཚར་དོ་ཡོདཔ་ད་དེ་ཡང་ཧ་ལུག་གློག་ཤུགས་མེ་ག་ཝཊ་18འབད་མི་སུ་ཆུ་གློག་མེ་ལས་འགུལ་འདི་བརྒྱ་ཆ་97འགྲུབ་སྟེ་ཡོདཔ་ལས་ད་རེས་ཀྱི་ཟླཝ་ནང་ལས་གློག་མེ་བཏོན་ནི་འགོ་བཙུགས་ནི་སྦེ་ཡོདཔ་ཨིན་མས། དེ་ལས་གཞལམ་སྒང་ལུ་གློག་ཤུགས་མེ་ག་ཝཊ་54འབད་མི་བུར་སྒང་ཆུ་གློག་མེ་ལས་འགུལ་དང་ལྷུན་རྩེ་ལུ་གློག་ཤུགས་མེ་ག་ཝཊ་32འབད་མི་ཡུང་གི་ཆུ་གློག་མེ་ལས་འགུལ་ཚུ་བརྒྱ་ཆ་70ལྷགཔ་རེ་འགྲུབ་སྟེ་ཡོདཔ་ཨིན་མས། ཏེ་གློག་མེ་ལས་འགུལ་གཉིས་ཆ་ར་དུས་ཅི་སྤྱི་ཟླ་7ལས་9པའི་བར་ན་ལས་གཡོག་བཀོལ་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། གློག་མེ་ལས་འགུལ་ཚུ་སྤྱི་ལོ་2022ཀྱི་སྤྱི་ཟླ་6པའི་ནང་ལས་རྐྱབ་ནི་འགོ་བཙུགས་ཡོདཔ་ད་དེ་ཚུ་ལུ་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་11མ་ལངམ་ཅིག་གནས་ཡོདཔ་ཨིན་མས། གློག་མེ་ལས་འགུལ་ཆུང་བ་ཚུ་གི་ལཱ་གོ་རིམ་གཉིས་པ་འདི་ན་ཧིང་སྤྱི་ཟླ་12པའི་ནང་ལས་འགོ་བཙུགས་ཡོདཔ་ད་ལས་འགུལ་འདི་ཚུ་ཡང་བསམ་རྩེ་ལུ་འབྲུག་བིན་དུ་དང་པ་དང་གཉིས་པ། བཀྲ་ཤིས་སྒང་ལུ་གམ་རི་ལས་འགུལ་དང་པ་དང་བ་སྨུག་པ་རོང་ཆུ་ལས་འགུལ། དེ་ལས་བསམ་གྲུབ་ལྗོངས་མཁར་ལུ་ཇོ་མོ་རི་ལས་འགུལ་དང་ཐིམ་ཕུག་ལུ་བེ་ག་ན་ལས་འགུལ་ཚུ་ཨིན་མས། ལས་འགུལ་འདི་ཚུ་རྐྱབ་ནི་བཞག་སྟེ་ཡང་ལོ་གཉིས་ལས་བཞི་གི་བར་ན་སྦེ་ཡོདཔ་ཨིན་མས། ད་རེས་ལས་འགུལ་འདི་ཚུ་གི་དོན་ལས་ལམ་བཏོན་ནི་དང་ལས་མི་བཙུགས་ནི་ལཱ་ཚུ་འབད་བའི་བསྒང་ཨིན་མས། དེ་གུ་གློག་ཤུགས་མེ་ག་ཝཊ་33འབད་མི་སྤ་རོ་ཆུ་གློག་མེ་ལས་འགུལ་འདི་བསྐྱར་ཞིབ་འབད་དེ་མེ་ག་ཝཊ་40གུ་བཀལ་ཡོདཔ་ད་དེ་རྐྱབ་ནི་ལཱ་ཚུ་སང་ཕོད་ལས་འགོ་བཙུགས་ནི་སྦེ་འདུག། དབང་འདུས་ཕོ་བྲང་ལུ་གློག་ཤུགས་མེ་ག་ཝཊ་170འབད་མི་དྭངས་ཆུ་གློག་མེ་ལས་འགུལ་འདི་སྤྱི་ལོ་2028ལས་རྐྱབ་ནི་འགོ་བཙུགས་ནི་ཨིནམ་ད་དེ་ལུ་དངུལ་ཀྲམ་ཐེར་འབུམ་15ལྷགཔ་ཅིག་གནས་ནི་ཨིན་པའི་ཕོ་ཚོད་དཔག་སྟེ་འདུག། དེ་བཟུམ་སྦེ་མོང་སྒར་ལུ་གློག་ཤུགས་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་ཆེ་བ་རྐྱབ་ནི་ལཱ་ཚུ་ཡང་དུས་ཅི་ལོ་མཇུག་ཁམས་ལས་འགོ་བཙུགས་ནི་སྦེ་ཡོདཔ་ཨིན་མས། དངུལ་ཀྲམ་ཐེར་འབུམ་145གནས་ནི་ཨིན་པའི་ཕོ་ཚོད་དཔག་སྟེ་ཡོད་མི་རྡོ་རྗེ་ལུང་གློག་མེ་ལས་འགུལ་འདི་རྒྱལ་ཁབ་ནང་ནུས་ཤུགས་བཏོན་ནི་ནུས་པ་ཡར་སེང་འབད་ཚུགས་པའི་རེ་བ་འདུག། ལས་འགུལ་གྱི་དོན་ལས་ལམ་སེལ་ནི་དང་ཟམ་རྐྱབ་ནི་ལཱ་ཚུ་དུས་ཅི་སྤྱི་ཟླ་4ལས་6པའི་བར་ན་འགོ་བཙུགས་ནི་སྦེ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་འདི་ཚུ་ལས་འོང་འབབ་ག་དེ་རེ་བཟོ་ཚུགས་ནི་ཨིན་ན་དང་ལས་འགུལ་ཚུ་གྲུབ་སྟེ་གློག་མེ་གོང་ཚད་ཚུ་སྣང་བ་འགྲུབ་ཞིནམ་ལས་རྐྱངམ་ཅིག་ཐག་བཅད་བཟོ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཧཱ་དང་དམ་ཆུ་གི་གཞུང་ལམ་ཁར་ཝང་ཆུ་གུ་ལས་ཟམ་ཅིག་རྐྱབ་འཕྲོ་སྦེ་ཡོད་མི་འདི་རམ་འགྱོ་མི་གི་ས་གོ་ནང་ལས་ཆུའི་རྐ་མགུ་ཁ་ཐུག་ཟམ་གསརཔ་ཅིག་རྐྱབ་ནི་ཨིན་མས། ཏེ་དོན་དག་ལས་འགུལ་དང་འཁྲིལཝ་ད་ལཱ་ཚུ་ཡང་སང་ཕོད་འགོ་བཙུགས་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་དང་གཅིག་ཁར་སྤྱི་ལོ་2021ལུ་དམ་ཆུ་གི་ཟམ་འདི་རམ་འགྱོ་བའི་རྐྱེན་ངན་ནང་ལས་མི་དགུ་ལུ་ཤི་རྐྱེན་བྱུང་ཡོདཔ་ཨིན་མས། དོན་དག་ལས་འགུལ་གྱིས་ཟམ་གསརཔ་རྐྱབ་ནི་གི་དོན་ལས་ངོས་འཛིན་འབད་དེ་ཡོད་པའི་ས་གོ་ནང་བརྟག་ཞིབ་ཚུ་འབད་ཚར་ཏེ་འདུག། We've identified a site for construction. ང་བཅས་ཀྱིས་ཟམ་གསརཔ་འདི་ཟམ་རམ་འགྱོ་མི་གི་ས་གོ་ནང་ལས་ཆུའི་རྐ་མགུ་ཁ་ཐུག་ལུ་རྐྱབ་ནི་སྦེ་ཡོད། ད་རེས་ཟམ་གྱི་བཟོ་བཀོད་དང་གཞན་མི་གྲ་སྒྲིག་གི་ལཱ་ཚུ་འབད་བའི་བསྒང་ར་ཡོད། ཏེ་ང་བཅས་ཀྱིས་ཆུ་དཔྱད་རིག་པའི་གནད་དོན་ཚུ་བསྡུ་ས་འདི་ཡོདཔ་ལས་ལྡི་ལི་ལུ་ཡོད་པའི་ཡིག་ཚང་ལྟེ་བ་ནང་བཏང་བའི་བསྒང་ར་ཡོད། Now in the process of being sent to our headquarters in Delhi. ད་རུང་ཁོ་གིས་སླབ་མིའི་ནང་རམ་འགྱོ་མི་ཟམ་འདི་དེ་བཏང་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ལས་ལཱ་ཚུ་ཡང་ཟམ་གསརཔ་རྐྱབ་ནི་འགོ་མ་བཙུགས་པའི་ཧེ་མ་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ཟམ་འདི་རམ་འགྱོ་མི་ལས་ཚུར་མི་ཚུ་གིས་ཆུ་མཇུག་ཁ་ཐུག་ལུ་སྣུམ་འཁོར་ཐལ་བའི་ཟམ་ཅིག་ཡོད་མི་འདི་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་འབད་བ་ཅིན་ཟམ་འདི་ཁ་ཐུག་འགྱོ་སའི་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་ཉེན་ཁ་ཚུ་འདུག་ཟེར་ཨིན་མས། ཏེ་ག་རི་སྦོམ་འདི་ཚུ་འོངམ་ད་ཨ་ནི་ཕྱི་ནི་འདུག་པ་ལགས། ལམ་ཁ་ཆདཔ་ད་ཁ་ཐུག་ཆདཔ་ད་ཏེ་སའིཌ་འབད་ནི་གི་གནམ་མེད་ས་མེད་ཀྱི་ཏེ་དེམ་བྱུང་མས་ལགས། དཀའ་ངལ་བྱུང་མས་ལགས། ཏེ་འདི་ནང་དེ་ལས་ང་བཅས་འདི་ཚུ་ཨ་ནི་ལོཌ་སྦོམ་ད་ལགས། ཡར་མར་ལོཌ་སྦོམ་ད་ཕར་ཊར་ནིང་འདི་ཚུ་ལགས་ལཱ་ཁག་བཏངམ་མས་ལགས། ད་ཧེ་མ་ལས་ག་རི་བཏང་སྟེ་ཏེ་འདི་ཚུ་འདི་རུང་ཉམས་མྱོང་གིས་སྦེ་ཏོག་ད་ཨིན་མས་ལགས། ཏེ་ད་ལྟོ་ད་ ག་རི་བཏང་སྟེ་སྦེ་ལོ་གཅིག་གཉིས་འགྱོ་མི་འདི་ཚུ་གིས་ཏེ་ཨ་ཕར་ཕར་འབད་དོ་ད་ཨ་ཙི་གནམ་མེད་ས་མེད་ལཱ་ཁག་བྱུང་མས་ལགས། Most of the time ང་བཅས་ད་ནཱ་ལས་ཕར་འོངམ་ད་ལོཌ་འབག་རེ་འོངམ་ད་ཨ་ཙི་ཏེ་ག་རི་འདི་ཚུ་ཆད་དེ་ཨ་ནི་འབདཝ་ད་ཏེ་ཏེ་སའིཌ་བྱིན་མ་ཚུགས། ཏེ་ཏེ་མར་ལས་ག་རི་སྦོམ་འོངམ་ད་ཡར་ལས་མར་ང་བཅས་ཏེ་ཏེ་བྲེཀ་ཧིཊ་འགྱོ་ཨ་ནི་བཟུམ་སྡོད་མ་བཏུབ་པར་ཏེ་ཨ་ཙི་ནང་དོག་མས་ཟེར། ཏེ་ལམ་འདི་བདའ་སྟེ་ཉེན་སྲུང་ཡར་དྲག་གཏང་ནི་གི་དོན་ལས་དན་རྟགས་ལས་འགུལ་གྱིས་ཉེན་སྲུང་གི་མཐུན་རྐྱེན་ཚུ་བཙུགས་ནི་གི་ལཱ་འགོ་ཡོད་ཟེར་ཨིན་མས། We have put certain crash barriers and certain other safety ང་བཅས་ཀྱིས་ལམ་འདི་བདའ་སྟེ་འགྲིམ་འགྲུལ་འཐབ་མི་ཚུ་གི་ཉེན་སྲུང་གི་དོན་ལུ་ལམ་གྱི་སོ་བདའ་སྟེ་ར་བ་ཚུ་བསྒོར་ཡོདཔ་མ་ཚད་གཞན་མི་ཉེན་སྲུང་གི་ཐབས་ལམ་ཚུ་བཏོན་ཏེ་ཡོད། ད་རུང་ལམ་གྱི་སོ་བདའ་སྟེ་ར་བ་ཐེབས་དགོ་སྟེ་ཉེན་སྲུང་ཡར་དྲག་གཏང་ནི་འོས་འབབ་ཚུ་བལྟ་འོང་། Additional safety and crash barriers. དམ་ཆུ་དང་ཧཱ་གི་བར་ན་ཀི་ལོ་མི་ཊར་12འབད་མི་ལམ་འདི་བདའ་སྟེ་ཝང་ཕྱུག་གི་ཟམ་ཡོད་མི་འདི་སྤྱི་ལོ་2017གྱི་སྤྱི་ཟླ་དང་པའི་ནང་ལས་རྐྱབ་ནི་འགོ་བཙུགས་ནུག། ཨིན་རུང་དངུལ་ཀྲམ་ས་ཡ་230གནས་མི་ཟམ་འདི་ནཱ་ཐེ་ར་གྲུབ་ནི་རནམ་ད་རམ་འགྱོ་སྟེ་བཟོ་སྐྲུན་གྱི་ལཱ་འབད་མི་དགུ་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་དམ་ཆུ་དང་ཧཱ་གི་བར་ན་ལམ་བསལ་མི་འདི་གིས་ཧཱ་དང་ཕུན་ཚོགས་གླིང་གི་བར་ན་ལམ་ཐག་འདི་ཀི་ལོ་མི་ཊར་29གི་ཐུང་སུ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཨ་ལུ་ཚུའི་ཟས་བཅུད་དང་འཕྲོད་བསྟེན་ཡར་དྲག་གཏང་ཐབས་ལུ་One Child One Egg ཟེར་མི་ཨ་ལུ་རེ་ལུ་སྒོང་རྡོག་རེ་ཟེར་བའི་ལས་རིམ་དང་འབྲེལ་རྒྱལ་ཁབ་ནང་འཁོད་ཀྱི་སློབ་ཕྲུག་ཚུ་ལུ་ཉིནམ་རེ་ལུ་སྒོང་རྡོག་རེ་རེ་ཐོབ་ནི་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་4གི་ཚེ་ལས་རིམ་འདི་དང་འབྲེལ་བློན་ཆེན་དང་སོ་ནམ་དང་བཟའ་འཐུང་ཚོགས་པའི་ཡོངས་ཁྱབ་མདོ་ཆེན་གྱི་Agri Sustained Fund ཟེར་སོ་ནམ་ཡུན་བརྟན་གྱི་མ་དངུལ་འདི་ཡང་སྒོ་འབྱེད་མཛད་གནང་ཡི། མ་དངུལ་འདི་གིས་འབྲུག་ལུ་སོ་ནམ་ལས་སྡེ་གཞི་བསྒྱུར་གཏང་ནིའི་དོན་ལས་མ་དངུལ་ཡུ་ཨེསི་ཌོ་ལར་ས་ཡ་80བསྡུ་ནི་རྩིས་རྐྱབ་ཨིན་མས། One Child One Egg ཟེར་མི་ལས་རིམ་འདི་བློན་ཆེན་གྱིས་རོམ་ལུ་སྦེ་སྤྱི་ལོ་2024ལོའི་འཛམ་གླིང་བཟའ་འཐུང་གི་གྲོས་འཛོམས་ནང་གསལ་བསྒྲགས་གནང་ཡོདཔ་ད་དེ་ཡང་འབྲུག་ལུ་ཨ་ལུ་ཚུའི་ཟས་བཅུད་ཡར་དྲག་གཏང་ནིའི་ལས་རིམ་སྦོམ་ཤོས་ཅིག་ཨིན་མས། ཏེ་དབུལ་ཕོངས་ཀྱི་ཞིབ་འཇུག་སྙན་ཞུ་2022ཅན་མ་དང་འཁྲིལཝ་ད་འབྲུག་ལུ་ཨ་ལུ་བརྒྱ་ཆ་20ལྷགཔ་ཅིག་དབུལ་ཕོངས་ཀྱི་ཚད་གཞིའི་འོག་ལུ་ཡོདཔ་སྦེ་ཨིན་མས། ཨ་ལུ་ཚུ་གི་ནང་དུ་ཟས་བཅུད་ཐོབ་མ་ཐོབ་ཀྱི་ཁྱད་པར་ཡོདཔ་ལས་ལས་རིམ་འདི་གིས་འབྲུག་གི་སློབ་གྲྭའི་ཟས་བཅུད་ལས་རིམ་འོག་ལུ་སློབ་ཕྲུག་ག་ར་ལུ་ཉིནམ་རེ་ནང་སྒོང་རྡོག་རེ་ཐོབ་སྦེ་བཟོ་ནི་དཔའ་བཅམ་ཨིན་མས། Our children are malnourished. ང་བཅས་ཀྱི་ཨ་ལུ་ཚུ་གི་གཟུགས་ཁར་ལུ་ཟས་བཅུད་མེདཔ་སྦེ་ཨིན་མས། ཏེ་ཨ་ལུ་བརྒྱ་ཆ་96དེ་ཅིག་གཟུགས་ཁར་ལུ་བི་ཊ་མིན་ཌི་ལངམ་སྦེ་མིན་འདུག། སྒོང་རྡོག་འདི་ཟས་བཅུད་ལྡན་པའི་བཞེས་སྒོ་ཅིག་ཨིན། ཏེ་དེ་ནང་ལུ་གཟུགས་ཁར་ལུ་དགོ་པའི་གི་ཟས་བཅུད་ཚུ་ཡོདཔ་ཨིན། Egg is packed with protein that your body needs to grow. ལས་རིམ་འདི་གི་འོག་ལུ་སློབ་གྲྭ་300དེ་ཅིག་དང་སློབ་ཕྲུག་30000དེ་ཅིག་ཁྱབ་ཚུགས་ནིའི་དོན་ལུ་སོ་ནམ་བཟའ་འཐུང་ཚོགས་པ་གིས་ལོ་བསྟར་བཞིན་དུ་མ་དངུལ་ཡུ་ཨེསི་ཌོ་ལར་ས་ཡ་གཉིས་གཉིས་བྱིན་ཏེ་རྒྱབ་སྐྱོར་འབད་ནི་ཨིན་མས། དེ་དང་གཅིག་ཁར་Bhutan Agri Sustain Fund ཟེར་མི་འབྲུག་གི་སོ་ནམ་ཡུན་བརྟན་མ་དངུལ་འདི་གིས་རྒྱལ་ཁབ་ནང་སོ་ནམ་གྱི་ལཱ་འབད་ཐངས་ཚུ་བསྒྱུར་བཅོས་འབད་ནི་རྩིས་རྐྱབ་ཨིན་མས། རྒྱལ་ཁབ་ནང་མི་རློབས་ཕྱེད་ཀ་དེ་ཅིག་སོ་ནམ་ལས་སྡེ་ནང་ལཱ་འབད་དོ་ཡོད་རུང་ལས་སྡེ་འདི་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་14ལས་བརྒལ་ལྷན་ཐབས་མེདཔ་འབད་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་ལས་རིམ་འདི་གིས་སོ་ནམ་གྱི་ལས་སྡེ་ནང་གནམ་གཤིས་འགྱུར་བ་ལུ་བརྟེན་པའི་གནས་བབ་དང་ཚོང་ལམ་མེད་པའི་དཀའ་ངལ་དེ་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ན་ཧིང་སློབ་རིམ་10པའི་ཆོས་རྒྱུགས་བཀལ་མི་སློབ་ཕྲུག་ཚུ་གི་གྲས་ལས་ཁོང་བརྒྱ་ཆ་74ལྷགཔ་ཅིག་མཐར་འཁྱོལ་ཡོདཔ་ཨིན་མས། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སློབ་རིམ་10པ་དང་དྲུག་པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་སྤྱི་ཟླ་འདི་གི་སྤྱི་ཚེས་4གི་ཚེ་གསལ་བསྒྲགས་འབད་ཡི། ཚོགས་སྡེ་དང་འཁྲིལཝ་ད་སྤྱི་ལོ་2023དང་ཕྱདཔ་ད་ན་ཧིང་སློབ་རིམ་10པ་དང་དྲུག་པ་གཉིས་ཆ་རའི་མཐར་འཁྱོལ་མི་གི་ཚད་གཞི་འདི་ཡར་སེང་སོང་ནུག་ཟེར་ཨིན་མས། སློབ་རིམ་10པའི་ཆོས་རྒྱུགས་ཀྱི་དོན་ལུ་སློབ་ཕྲུག་སྟོང་ཕྲག་དགུ་ལྷགཔ་ཅིག་གིས་ཐོ་བཀོད་འབད་ས་ལས་སྟོང་ཕྲག་བརྒྱད་དང་དགུ་བརྒྱ་ལྷགཔ་ཅིག་གིས་ཆོས་རྒྱུགས་བཀལ་ནུག། ཏེ་སྤྱི་ལོ་2024ལོའི་སློབ་རིམ་10པའི་ཆོས་རྒྱུགས་ནང་ལས་ཟི་ལུ་ཁ་འབྲིང་རིམ་སློབ་གྲྭ་བར་མ་ནང་ལས་བཀྲ་ཤིས་དོན་གྲུབ་ཀྱིས་སྐུགས་ཚད་བརྒྱ་ཆ་95ཐོབ་སྟེ་ཨང་དང་པ་ཐོན་ནུག། དང་པ་ར་ང་ལུ་ད་ཚུན་ཚོད་རྒྱབ་སྐྱོར་འབད་མི་གི་ཕམ་དང་སྤུན་ཆ་དེ་ལས་ང་ར་གི་སློབ་གྲྭ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ལས་དང་པ་ར་ཏེ་ད་རིས་ང་ར་རི་ཛལཊ་ཐོན་འབདཝ་ད་ལུ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། ལྷག་པར་དུ་ང་ར་གི་ཕམ་སྤུན་ཆ་དེ་ལས་སློབ་དཔོན་འདི་ཚུ་ག་ར་སེམས་དགའ་ནུག་ཟེར་ཞུ་ནི་ཨིན་ལགས། དེ་གིས་ར་ང་ར་བསམ་རྫོགས་ཅི་ཟེར་ཞུ་ནི་ཨིན་ལགས། དེ་ལས་བློ་གསལ་གླིང་འབྲིང་རིམ་སློབ་གྲྭ་བར་མ་ནང་ལས་བརྩོན་ཕྱུག་དངོས་གྲུབ་ཀྱིས་སྐུགས་ཚད་བརྒྱ་ཆ་94.4ཐོབ་སྟེ་ཨང་གཉིས་པ་ཐོན་ཡོདཔ་ཨིན་མས། དང་པ་ར་ང་ར་གྲུབ་འབྲས་འདི་བཟུམ་ཅིག་ཐོན་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་གྲུབ་འབྲས་འདི་ཐོན་ནིའི་དོན་ལུ་ང་ར་གཅིག་གིས་འབད་ཚུགས་ཚུགསཔ་རྩ་ལས་མེད་ཞུ་ནི་ལགས། དང་པ་ར་ང་རའི་ཆོས་ཚན་མ་འདྲཝ་སྟོན་མི་སློབ་དཔོན་ཚུ་ལུ་བཀའ་དྲིན་བསམ་ནི་ཞུ་ནི། གཉིས་པ་བློ་གསལ་གླིང་འབྲིང་རིམ་སློབ་གྲྭ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་གསུམ་པ་ང་རའི་ཕམ་གཉིས་ལུ་བཀའ་དྲིན་ཆེ་ཟེར་ཞུ་ནི། ག་ཅི་ཟེར་བ་ཅིན་ད་ལྟོ་ཚུན་ཚོད་ང་ལུ་ཆོས་ཡོན་ཏན་ལྟཝ་ད་རྒྱབ་སྐྱོར་མཛད་གནང་མི་ང་རའི་ཕམ་གཉིས་ལུ་བཀའ་དྲིན་ཆེ་ཟེར་ཞུ་ནི། དེ་ལས་མཇུག་ར་ང་རའི་ཆ་རོགས་ཚུ་ལགས། ང་ར་དཔེ་ཆ་ལྟ་བའི་ནམ་དུས་ལུ་ཁོང་གིས་ང་ལུ་གྲོགས་རམ་དང་ཆ་རོགས་མ་འདྲཝ་ལེ་ཤ་མཛད་གནང་ཡི་ལགས། རང་བྱུང་སློབ་གྲྭ་ལྟེ་བའི་སློབ་ཕྲུག་ལྷ་དབང་མཚོ་སྐྱིད་ཀྱིས་སྐུགས་ཚད་བརྒྱ་ཆ་94ཐོབ་སྟེ་ཨང་གསུམ་པ་ཐོན་ནུག། དེ་ལས་སྐད་ཡིག་དང་ལམ་སྲོལ་གྱི་སློབ་རིམ་10པའི་ཆོས་རྒྱུགས་ནང་རིན་ཆེན་རྣམ་རྒྱལ་དབང་ཕྱུག་གིས་སྐུགས་ཚད་བརྒྱ་ཆ་87.2ཐོབ་སྟེ་ཨང་དང་པ་ཐོན་ཡོདཔ་ད་དབང་རྒྱལ་མཚན་གྱིས་ཨང་གཉིས་པ་དང་ཚེ་རིང་ལྷ་སྒྲོན་གྱིས་ཨང་གསུམ་པ་ཐོབ་ནུག། ཏེ་སྐད་ཡིག་དང་ལམ་སྲོལ་གྱི་སློབ་རིམ་10པའི་ཆོས་རྒྱུགས་བཀོད་མི་སློབ་ཕྲུག་ཆ་མཉམ་མཐར་འཁྱོལ་ཡོདཔ་ལས་གཞན་ཧིང་གི་གྲུབ་འབྲས་བརྒྱ་ཆ་86.67འབད་ས་ལས་བརྒྱ་ཆ་13.33གྱིས་ཡར་སེང་སོང་ནུག། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སློབ་རིམ་དྲུག་པའི་སྤྱིར་བཏང་ཆོས་རྒྱུགས་ཀྱི་གྲུབ་འབྲས་ཚུ་ཡང་གསལ་བསྒྲགས་འབད་ཡི། ན་ཧིང་སློབ་རིམ་དྲུག་པའི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་འདི་བརྒྱ་ཆ་4.94གིས་ཡར་སེང་སོང་ནུག། ཆོས་རྒྱུགས་འདི་ནང་ལས་ཨང་དང་པ་ཐོབ་མི་བཞི་ཡོདཔ་ད་ཁོང་ཆ་ཁྱབ་ཡང་བཀྲ་ཤིས་སྒང་མོ་ཤི་སློབ་གྲྭ་ཆུང་བ་ལས་བཀྲ་ཤིས་སྒྲོལ་མ་དང་དཱ་ལ་འབྲིང་རིམ་སློབ་གྲྭ་གོང་མ་ལས་དྲིཤ་ཏི་ས་མལ་དེ་ལས་རིན་ཆེན་ཀུན་ཕན་སློབ་གྲྭ་ཆུང་བ་ནང་ལས་རྟ་མགྲིན་མཚོ་མོ་འབྲུག་པ་དང་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་ལས་འཇམ་གསལ་འཇིགས་མེད་གསལ་སྒྲོན་ཚུ་ཨིན་མས། ཁོང་ཆ་ཁྱབ་ཀྱིས་སྐུགས་ཚད་བརྒྱ་ཆ་95.5རེ་ཐོབ་ནུག། དེ་ལས་ཨང་གཉིས་པ་ཐོབ་མི་གཉིས་ཡོད་མི་ཚུ་ཡང་བསམ་རྩེ་མཁའ་འགྲོ་ཐང་སློབ་གྲྭ་ཆུང་བ་ལས་ཚེ་དབང་ཡི་གེ་རིག་འཛིན་དང་དར་དཀར་དཔལ་ལྷ་འབྲིང་རིམ་སློབ་གྲྭ་བར་མ་ལས་ཡིད་འོང་བསོད་ནམས་པདྨ་ཨིནམ་ད་ཁོང་གཉིས་ཀྱིས་སྐུགས་ཚད་བརྒྱ་ཆ་94.75རེ་ཐོབ་ཡོདཔ་ཨིན་མས། དེ་བཟུམ་སྦེ་ཕུན་ཚོགས་གླིང་སློབ་གྲྭ་ཆུང་བ་ལས་ཨ་དིབ་ཤར་མ་དང་དར་དཀར་དཔལ་ལྷ་འབྲིང་རིམ་སློབ་གྲྭ་བར་མ་ལས་སུ་དི་པ་ཆེ་ཏྲི་ལྕང་རིག་འཕེལ་སློབ་གྲྭ་ཆུང་བ་ལས་ཨ་དི་ཏི་བྷ་ཊ་རའི་ཚུ་གིས་སྐུགས་ཚད་བརྒྱ་ཆ་94.5རེ་ཐོབ་སྟེ་ཨང་གསུམ་པ་ཐོན་ནུག། ན་ཧིང་སྤྱི་ཟླ་12པའི་ནང་སློབ་རིམ་དྲུག་པའི་སློབ་ཕྲུག་11700ལྷགཔ་ཅིག་གིས་སྤྱིར་བཏང་ཆོས་རྒྱུགས་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་སང་ཕོད་ལས་ཤེས་རིག་ལས་སྡེ་ནང་གཞན་མི་ལེགས་སྒྱུར་ཚུ་དང་གཅིག་ཁར་སློབ་རིམ་10པའི་དོན་ལུ་མཐར་འཁྱོལ་གྱི་ཚད་གཞི་འདི་ལོག་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། བློན་པོ་གིས་འབད་བ་ཅིན་གྲོས་ཐག་དེ་སྦེ་བཅད་མི་འདི་ཡང་རྒྱལ་ཁབ་ནང་ཤེས་རིག་གི་སྤུས་ཚད་འདི་ཉམས་འགྱོ་དོ་ཡོདཔ་སྦེ་མཐོང་བའི་ཤུལ་ལུ་ཨིན་ཟེར་གསུངས་ཡི། དེ་ཡང་སློབ་རིམ་10པའི་སློབ་ཕྲུག་མང་ཤོས་ཅིག་གིས་སློབ་གྲྭ་ཆེ་བ་ཚུ་ནང་ལྷོད་པའི་སྐབས་སྐུགས་ཚད་40 དང་50གི་བར་ན་ཐོབ་སྟེ་ཡོད་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་སློབ་ཕྲུག་ཚུ་ལུ་སྤུས་ཚད་ཅན་གྱི་ཤེས་ཡོན་བྱིན་ནི་འདི་ལྷན་ཁག་ལུ་གཙོ་རིམ་ཅན་ཅིག་སྦེ་ར་ཡོད་ཟེར་ཨིན་མས། ཏེ་སློབ་རིམ་10པའི་དོན་ལུ་མཐར་འཁྱོལ་གྱི་ཚད་གཞི་འདི་ཧེ་མའི་གཞུང་གིས་མེདཔ་སྦེ་བཟོ་སྟེ་ཡོདཔ་ཨིན། རྒྱལ་ཁབ་ནང་མཐའ་འཁོར་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནི་གི་དོན་ལས་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་ཡིག་ཚང་གིས་ལས་འགུལ་གསརཔ་གཉིས་སྒོ་འབྱེད་འབད་ནུག། ཏེ་ལས་འགུལ་ཚུ་གིས་མཐའ་འཁོར་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལས་ཕྱགས་སྙིགས་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་དང་མི་ཚུ་གི་འཚོ་བའི་གནས་སྟངས་ཚུ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ལས་འགུལ་ཚུ་ཡང་འཕྲལ་ཁམས་ཅིག་ཁར་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་སྒོ་འབྱེད་མཛད་གནང་ནུག། ལས་འགུལ་ཚུ་གི་གྲས་ལས་གཅིག་ཡུན་བརྟན་མཐའ་འཁོར་ཉམས་སྲུང་གི་འཆར་གཞི་འདི་ཨིནམ་ད་ལས་འགུལ་འདི་ཡང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་གཞུང་གྲྭ་ཚང་གཉིས་མཉམ་འབྲེལ་སྦེ་འགོ་འདྲེན་འཐབ་ཨིན་མས། ཏེ་ལས་འགུལ་འདི་གིས་མཐའ་འཁོར་ཉམས་སྲུང་གི་སྐོར་ལས་གོ་བརྡ་ཚུ་སྤེལ་ནི་གི་དོན་ལུ་ལས་སྡེ་ཁག་དང་མི་སྡེ་དེ་ལས་ན་གཞོན་ཚུ་གྲལ་ཁར་གཏོགས་བཅུག་སྟེ་ཡུན་བརྟན་གྱི་འཆར་གཞི་ཚུ་ལག་ལེན་འཐབ་ནི་ཨིན་མས། ལས་འགུལ་གྱི་འགོ་ཁྲིདཔ་གིས་སླབ་མི་ནང་ལས་འགུལ་འདི་འགོ་དང་པ་ར་དགེ་འདུན་སློབ་གྲྭ་ཅིག་ནང་ལས་མོ་བཏབ་ཀྱི་ལས་འགུལ་ཅིག་སྦེ་འགོ་བཙུགས་འོང་ཟེར་བཤད་ཅི། དེ་སྒང་དགེ་སློབ་ཚུ་གིས་ཁོང་རའི་ཕྱགས་སྙིགས་ཚུ་འཛིན་སྐྱོང་འཐབ་སྟེ་མཐའ་འཁོར་ཚུ་གཙང་སྦྲ་དང་ལྡནམ་སྦེ་བཞག་ནི་ཨིནམ་མ་ཚད་ནུས་ཤུགས་ཚུ་ཡང་ལེགས་ཤོམ་སྦེ་ལག་ལེན་འཐབ་འོང་ཟེར་ཨིན་མས། ང་བཅས་གཞུང་གྲྭ་ཚང་གི་དབུ་གཙོས་དེ་གིས་ང་བཅས་ར་དགོན་སྡེ་ནང་ལས་ཕར་ལུ་འབད་དགོཔ་ག་དེ་སྦེ་ཨིན་ན་བཅའ་དགོཔ་ག་དེ་སྦེ་ཨིན་ན་འགྲེམས་སྟོན་གྱི་དཔེ་སྟོན་ཚུ་གི་དགོན་པ་བཟུམ་ཅིག་སྦེ་གཞུང་གྲྭ་ཚང་གི་ཁ་ཐུག་ལས་སྦེ་སློབ་དཔོན་དགེ་སློང་འདི་ཚུ་གིས་ངོ་མ་སྦེ་འགྲེམས་སྟོན་འབད་དེ་གིས་སྦེ་ང་བཅས་མི་སེར་དང་དེ་ལས་གྲོང་གསེབ་ནང་གི་མི་སེར་ཚུ་གིས་ངོ་མ་སྦེ་མིག་གིས་མཐོངམ་ད་ལུ་ཡ་ད་རུང་སློབ་དཔོན་བླམ་འདི་ཚུ་གིས་ཨ་ནི་བཟུམ་སྦེ་མཛདཔ་མས། ང་བཅས་འདི་ག་ཅི་སྦེ་མ་མཛད་པ་ཟེར་ཨ་ནི་བཟུམ་ག་ཅི་སྦེ་མ་འབད་བ་ཟེར་ཨ་ནི་བཟུམ་སྦེ་ཏེ་དཔྱད་བལྟ་ཞིནམ་ལས་ཏེ་ལཱ་ལེགས་ཤོམ་འབད་ནི་གི་དོན་ལུ་དམིགས་ཏེ་གིས་སྦེ་ཏེ་འཆར་གཞི་འདི་སྦེ་བརྩམས་བརྩམསཔ་ཨིན་ཟེར་ཞུ་ནི་ལགས། དེ་ལས་ལས་འགུལ་གཞན་མི་འདི་གནམ་གཤིས་དང་འབྲེལ་བའི་ལས་འགུལ་ཅིག་ཨིནམ་ད་དེ་ཡང་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་གྱིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། ཀླའི་མེཊ་ཀྲའུཌ་ཟེར་མི་འདི་ནང་ལུ་ད་སྤྱིར་བཏང་གི་གནམ་གཤིས་འགྱུར་ཏེ་འགྱོཝ་ད་ལུ་ཏེ་འདི་ནང་ལུ་ད་ས་གནས་ནང་བཞུགས་མི་གི་མི་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་གནམ་གཤིས་ལས་བརྟེན་ཏེ་གིས་སྦེ་གནོད་པ་འདི་ཚུ་ག་དེ་སྦེ་འོང་དོ་ཡོདཔ་ཨིན་ན། དེ་ལས་འདི་དང་འཁྲིལ་ཏེ་གིས་སྦེ་ད་འདི་ལུ་མཐུན་འགྱུར་འབད་ནི་གི་ཨིང་སྐད་ནང་འབད་བ་ཅིན་ཨེ་ཌབ་ཊེ་ཤཱན་ཟེར་ཞུཝ་ཨིན་པས། ཨེ་ཌབ་འབད་ནི་གི་དོན་ལུ་མཐུན་འགྱུར་འབད་ནི་གི་དོན་ལུ་ཏེ་ལས་སྣ་འདི་ཚུ་ག་ཅི་བཟུམ་ཅིག་བརྩམ་ནི་ཨིན་ན་འདི་ཡང་ཏེ་མར་ས་གནས་ནང་བཞུགས་མི་གི་མི་ཚུ་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་འབད་མི་གི་ལས་སྣ་ཅིག་ལུ་ཏེ་ཀླའི་མེཊ་ཀྲའུཌ་ཨི་ནི་ཤི་ཨེ་ཊིབ་ཟེར་ད་ལྟོ་ང་བཅས་ཀྱིས་ལཱ་འབད་དོ་ཟེར་ཞུ་ནི་ཨིན་ལགས། ལས་འགུལ་འདི་གི་དོན་ལུ་འཛམ་གླིང་རི་དྭགས་མ་དངུལ་གྱིས་གནམ་གཤིས་འགྱུར་བ་དང་དེ་ལས་བརྟེན་འཚོ་བའི་གནས་སྟངས་དང་མཐའ་འཁོར་གནས་སྟངས་ལུ་ཐོ་ག་དེ་སྦེ་ཕོག་དོ་ཡོདཔ་ཨིན་ན་གི་སྐོར་ལས་མི་སྡེའི་མནོ་ལུགས་ཚུ་ཧ་གོ་ནི་གི་དོན་ལུ་དྲི་བ་དྲིས་ལན་ཚུ་འབད་ནུག། ཏེ་ལས་འགུལ་འདི་གི་འཆར་གཞི་ཚུ་ཡང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་དང་ཇོ་མོ་གཙང་ཁ་རི་དྭགས་ཉམས་སྲུང་གི་ས་གོ་ནང་སྡོད་མི་100ལྷགཔ་ཅིག་ལུ་དྲིས་ལན་ཚུ་འབད་བའི་ཤུལ་མ་བརྩམས་ཡོདཔ་ཨིན་མས། དེ་སྒང་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གི་ས་གོ་ནང་སྡོད་མི་མི་75ལུ་དྲིས་ལན་འབད་མི་དང་བསྟུན་ལན་སླབ་མི་བརྒྱ་ཆ་60ལྷགཔ་ཅིག་གིས་ཁོང་གི་མཐའ་འཁོར་ལས་ཕར་དམིགས་བསལ་གྱིས་ར་དབྱར་རྩྭ་དགུན་འབུབ་དང་སྔོ་སྨན་ཚུ་བརྩིས་ཏེ་རི་ཁ་ལས་ཐོབ་མི་གི་ཐོན་སྐྱེད་ཚུ་དེ་ཅིག་ར་མི་ཐོབ་པས་ཟེར་བཤད་ནུག། མི་ཚུ་གིས་ཐོན་སྐྱེད་འདི་ཚུ་ཡང་འཚོ་བ་སྐྱོང་ནི་གི་དོན་ལུ་བསྡུ་དོ་ཡོདཔ་ད་ཐོན་ཤུགས་ཚུ་མར་ཕབ་འགྱོ་བའི་སྒང་ལས་ཁོང་གི་འོང་འབབ་ཡང་མར་ཕབ་འགྱོཝ་མས་ཟེར་བཤད་ཅི། དེ་བཟུམ་སྦེ་བསམ་གླིང་སྐྱེད་མི་ཕྱེད་ཀ་ལྷགཔ་ཅིག་གིས་ར་ཁོང་གི་ས་གོ་ཚུ་ནང་ཨ་རྟག་གི་ཆུའི་རྐ་ཚུ་ཡང་སྐམ་འགྱོཝ་མས་ཟེར་བཤད་ནུག། དེ་གིས་སྦེ་གནམ་གཤིས་དང་འབྲེལ་བའི་ལས་འགུལ་འདི་གིས་མི་སྡེ་ནང་འཐུང་ཆུ་དང་ཞིང་ཆུ་ཚུ་བཏོན་ཞིནམ་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཚུ་མར་ཕབ་འབད་དེ་འཚོ་བའི་གནས་སྟངས་ཀྱི་ཐབས་ཤེས་གཞན་ཚུ་བཏོན་ནི་ཨིན་མས། ཆུ་དང་དབྱར་རྩྭ་གི་དོན་ལས་ང་བཅས་ཀྱིས་བསང་རྫས་བཟོ་ནི་གི་བཟོ་གྲྭ་འཕྲུལ་ཁང་ཅིག་གཞི་བཙུགས་འབད་ནི་དང་དེ་ལས་དྲ་ཆུ་ཁ་ལུ་བཟུམ་ཅིག་འབད་བ་ཅིན་ཏེ་ད་ནངས་པ་ཡོངས་གྲགས་ལུ་ཅེན་ལིང་ཕེནསི་ཟེར་མི་འདི་འབད་དེ་གིས་སྦེ་ཏེ་མི་སེར་དང་རི་དྭགས་སེམས་ཅན་མཐུན་འབྲེལ་སྦེ་ག་དེ་སྦེ་སྡོད་ནི་ཨིན་ན་གི་འདི་ཡར་རྒྱས་གཏང་ནི་གི་ཐབས་ཤེས་ལུ་སྦེ་འཆར་གཞི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། དེ་ལས་གླང་ཆེན་ཕུག་དང་བསམ་གླིང་ལུ་བཟུམ་ཅིག་འབད་བ་ཅིན་ད་ལྟོ་མར་ལུ་དཀའ་ངལ་ཆེ་ཤོས་འདི་ར་ཆུ་གི་དཀའ་ངལ་ཡོད་པ་ལས་བརྟེན་ཏེ་གིས་སྦེ་མར་ལུ་ཆུ་གི་རྐ་གི་ཉམས་བཅོས་དང་དེ་ལས་འདི་དང་འབྲེལ་བའི་གི་མཐུན་རྐྱེན་འདི་ཚུ་ཉམས་བཅོས་འབད་ནི་གི་ལས་སྣ་འདི་ཚུ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གནམ་གཤིས་དང་འབྲེལ་བའི་ལས་འགུལ་འདི་ཡང་རྒྱལ་ཁབ་30ལྷགཔ་ཅིག་ནང་མི་སྡེ་དང་ས་གནས་ཀྱི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་མི་ཐབས་ལམ་ཅིག་ཨིན་མས། དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། བི་ཊི་ཌི་ལྟ་བཤལ་གྱིས་སྤྱི་ཟླ་གཉིས་པའི་སྤྱི་ཚེས་19ལས་ཉིན་གྲངས་10གྱི་རིང་མཁའ་འགྲུལ་གྱི་ཐོག་ལས་ཏི་རུ་དངུལ་ཀྲམ་45000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་སྟག་མོ་ལུས་སྦྱིན་དེ་ལས་གཞན་མི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77614958ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་ལས་རང་ལུགས་མདའ་ཤོག་གི་ཐོག་སྤྱི་ཟླ་གཉིས་པའི་སྤྱི་ཚེས་21ལས་དྲག་ཤོས་ཨུ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་15པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་ཏི་རུ་དངུལ་ཀྲམ་20000བཙུགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་17གྱི་ཉིནམ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་བདུན་གྱི་རིང་སི་རི་ལང་ཀ་དང་ཉིནམ་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་དང་ཨ་ཇན་ཏ་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཁའ་འགྲུལ་གྱི་ཐོག་ལས་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་དང་ལྷོ་ཕྱོགས་དཔལ་གྱི་རི་ལས་ཨ་ཇན་ཏ་མུམ་བཱའི་ལས་བག་གྲོ་ར་གི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་ཊལ་ཨོ་ཌིའོ་རེ་ཀོར་ཌིང་ཌི་ཝའིསི་དང་རི་ཅར་ཇེ་བཱལ་པེན་སིལ་བེ་ཊ་རི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo and a very warm welcome to the English News Bulletin with me, Kipchu. First, the headlines. Oro Bank offers 30 US dollar one-time credit for Gelephu Airport fixed-term deposits. Final decision pending as feasibility study favors Yushelsi and Samrang for airstrips, according to the government. And Bhutan to make Asian Rifle Pistol Cup debut on Monday. Oro Bank, the official bank of Gelephu Mindfulness City, is offering a special one-time credit of 30 US dollars to customers who invest in the Gelephu International Airport fixed-term deposit program. This incentive rewards investors and helps offset international transfer fees. The offer is valid until the end of next month. Eligible customers will receive the $30 credit with their first interest payment in April next year. Now, Information and Communications Technology, ICT exams for Class 12 will be reinstated starting next year. The Education Minister announced this during the Meet the Press session yesterday. ICT exams were initially removed for both classes 10 and 12 board exams in 2020. This was done to encourage students to learn the subject without the pressure of examinations. While ICT exams were reinstated for Class 10 in 2023, they remained excluded from the Class 12 board exams. According to the minister, the reintroduction aims to emphasize the significance of ICT in education and is in preparation for a technology-driven future for students. ང་བཅས་ཨའི་ཊི་གི་ཨ་ནི་ཨེག་ཛེ་མི་ནེ་ཤཱན་བོརཌ་ཨེག་ཛེམ་ནང་སློབ་རིམ། We have already introduced ICT in classes 6, 8 and 10, and the inclusion of ICT in the class 12 board exams will follow soon. The main goal is to equip students with the essential skills to navigate the digital world and prepare them for the future. ཁོ་ར་ལུ་ནིཌསི་ག་ཅི་ར་འོང་ག་ཕཱསཊ་ཅེན་ཇིང་ཝརལཌ་འདི་ཨ་ནི་དང་འཁྲིལ་ཏེ་ཁོ་ར་ལཱ་འབད་ཚུགསཔ་ཅིག་དེ་སྦེ་བཟོ་ནི་འདི་ཨིན་ཟེར་ཞུ་ནི། A pre-feasibility study has found Yushelsi in Samtse and Samrang in Samdrup Jongkhar suitable for airstrip development, but no final decision has been made, according to the Infrastructure and Transport Minister. The study indicates that these locations have favorable ground profiles and lengths, with no significant obstacles in the vicinity, making them viable options. Our reporter Pasang Dorji in Samtse sent in this report. Following feasibility studies conducted across seven potential sites in the country by the Ministry of Infrastructure and Transport, this place, Yushelse in Samtse, was identified as one of the most viable locations for airstrip development. The news has sparked excitement among the residents of Yushelse, who foresee significant socio-economic benefits from the project. Definitely फाइदा त छ, किनभने अब With the development of an airport, new services like better roads, water supply and employment opportunities will come in, bringing development to the village. Ultimately, the people here will benefit. हुन्छ, हुन्छ, डेभलप, अब डेभलप गऱ्यो भने। If an airport is built here, there will obviously be development in the village. Our children will reap most of the benefits. We hope they will get better education and jobs here. In the east, Samrang in Samdrup Jongkhar was also identified as a feasible location for airstrip development, offering similar advantages for regional growth and connectivity. While acknowledging that these locations have been identified for airstrip development, the Minister for Infrastructure and Transport, during the Meet the Press session yesterday, stressed that an official confirmation is still pending. ཁྱེད་ཚོ་གི་སྡེ་ཚན་གྱིས་ཨ་ནེ་སྦེ་བལྟ་འབདཝ་ད་ལུ་ཁ་ནི་བསམ་རྩེ་ལུ་འབད་བ་ཅིན་ཡོད་ས། Experts say these locations were identified due to their capacity to accommodate larger aircraft, including the potential for international flights in the future. The sites also offer a land area of about 250 meters, making them viable candidates for long-term aviation infrastructure development. ཧ་ལམ་རོ་ཨིན་ཊར་ནེ་ཤ་ནཱལ་ལེ་བཱལ་གྱི་ནང་རོ་རྒྱལ་སྤྱི་གི་གནམ་གྲུ་འདི་ཚུ་ཆགས་ཐུབ་ནི་མས་ཟེར་བའི་གི་ཨ་ནི་ལགས། He added that additional assessments, including topographical, meteorological, and geotechnical evaluations, are necessary before making a final decision. For now, the ministry plans to conduct a topographical survey of two identified sites within this financial year. Additional studies will focus on meteorological and weather feasibility, operational aspects such as flight approach and departure paths, and geotechnical evaluations. To support the operational assessments, experts from airlines will be included in the team. Apart from Yusseltsey and Samrang, the ministry also conducted on-site feasibility assessments in Phuentshothang in Samdrup Jongkhar, Pongchila and Yangbari in Mongar, Patala in Dagana, Rinchenpumpa Radi and Wuchelu Parsam in Trashigang, and Buli in Shemgang last year. For Pasang Dorji in Samtse, this is Kipchu for BBS News. Onephota will soon have a cinema hall, enhancing access to quality screenings for movie lovers. The cinema hall will be constructed with a 65 million ngultrum investment through the government's economic stimulus program. The groundbreaking ceremony was held yesterday with the Minister of Industry, Commerce and Employment in attendance. The cinema hall will be built on 21 decimals of land granted by His Majesty the King. It will be located in the middle of Bajo town. Construction will begin this month and is expected to complete within 18 months. The Bhutan Infocomm and Media Authority, BICMA, is overseeing the project with the Construction Development Corporation, CDCL, handling the construction. The president of the Film Association of Bhutan said that this development will enhance screening opportunities and benefit the Bhutanese film industry. སྟོན་སའི་ས་གོ་འདི་ར་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་དང་བསྟུན་བསྟུན་མི་གི་ཏེ་གཟིགས་མི་ཏེ་ད། It is obvious that a standard cinema hall will attract more people. And as the number of viewers increases, movie owners will also see a rise in their income. Movies are screened in school halls by requesting permission from the school authorities. But we cannot show quality films due to the lack of a proper hall with sound systems and soundproofing. As a result, we cannot provide the movie experience that standard halls offer. ད་ང་བཅས་གློག་བརྙན་ཁང་ནང་ལུ་ག་དེ་སྦེ་སྤྱན་འབུལ་ཕུལཝ་སྨོ་ཨ་ནི་བཟུམ་ཅིག་སྤྱན་འབུལ་ཕུལ་མི་ཚུགས་པས་ཟེར་ཞུ་གེ་ལགས། Currently, movies are screened in the multipurpose halls of Bajothang Higher Secondary School and Wangdue Primary School for a minimal fee. However, the new cinema hall will offer a much better experience with improved quality seating for over 150 people. ད་དཀའ་ངལ་འདི་ཅིག་ཨ་ནི་མས་ལགས། ད་དང་པ་ར་ང་བཅས་ར་གློག་བརྙན་བལྟ་མི། There is a seating problem for moviegoers. No chairs are available, and theater owners struggle to borrow them, making it difficult for both the owners and the audience. ཡང་སྐྱིད་པོ་ད་ལུ་ཏེ་མ་ཐོབ་པའི་དཀའ་ངལ། ཨ་ནི་འབདཝ་ད་དཀའ་ངལ་འདི་གཉིས་ཆ་ར་ལུ་འདུག་ཟེར་ཞུ་ནི། ད་ནཱ་འདི་མུ་བི་ཧོལ་མེད་ནི་འདི་གིས་ཊི་ཀེཊ་འདི་ཁོང་ར་གིས་ཨ་ནི་ཐོབ་སྦེ་དེ་ལས་སིཊ་ག་དགོ། Since there is no dedicated movie hall, people who arrive early get the best seats and those who come later are left with seats at the back. The flat floor makes it hard to see the screen as views are blocked by people sitting in the front. The school chairs are also uncomfortable. ཅེར་འདི་སི་ཀུལ་གྱི་ཨ་ནི་སྦེ་སྦེ་ཏེ་སྡོདཔ་ད་ལུ་ནཝ་མས་ལགས་ཅིག། མ་ཏེ་ཀ་ཀ་སྦེ་སྐེདཔ་ར་ན་དོ་བཟུམ། མི་ལེ་ཤ་མ་པ་དབང་འདུས་མི་ལེ་ཤ་འོང་མས་པ་ལགས་མུ་བི་བལྟ་ས་ནང་། ལེ་ཤ་འོངམ་ད་ལུ་ནཱ་ཨ་ནི་མིན་འདུག་ལགས། ཨ་ནི། Many people come to watch movies, but the halls have small screens. Movies are shown using projectors in schools, so it is hard to see the movie clearly with a large audience and small screen. The multipurpose hall also struggles to accommodate everyone. འབད་ནི་འདི་གིས་ལགས་མི་ལེ་ཤ་འོང་འོངམ་ད་ལུ་མི་འདི་ཚུ་མ་ཤོང་ལཱ་ཁག་བཏངམ་མས་ལགས། The cinema hall will also serve as a multipurpose hall for the community. A similar cinema hall will also be built in Samdrup Jongkhar. The groundbreaking ceremony is scheduled next week. For Chang Dorji in Wangdue Phodrang, this is Sangay Chezom for BBS News. Punakha is a key tourist destination in the country. However, due to the absence of a designated craft market, tourists have limited opportunities to explore local handicrafts. Currently, Phap Gewog is the only place in the district with some handicraft shops. But there's good news. A new craft market will soon be established in the district. The groundbreaking ceremony for the craft market took place yesterday. The Machi Zimpi presided over the ceremony in the presence of the Industry, Commerce and Employment Minister. The market will be built near the Khuruthang Karjaa Throng. The market will have 27 traditionally designed structures. Unlike Thimphu's existing craft market, it will be built using rammed earth walls and wooden structures. The project aims to reduce the reliance on imported craft items and establish Punakha as a premier destination for indigenous handicrafts. Punakha is part of Bhutan's tourism triangle alongside Paro and Thimphu. However, unlike the other two, it currently lacks a dedicated craft market. Officials believe the new market will provide tourists with easy access to local handicrafts in one convenient location, eliminating the need to visit multiple scattered shops. If you carefully implement it, these kind of craft products can not only help in promoting tourism, it will definitely help in preserving our indigenous craft skills, products, designs and so on, and probably become a unique selling point for Bhutan and Bhutanese tourism and Bhutanese creative industry. The market will be funded through the Economic Stimulus Program with an estimated budget of 30 to 50 million ngultrum. The Department of Media, Creative Industry and Intellectual Property will oversee the project. Construction is set to begin soon and is expected to be completed within 18 months. Once finished, the market will provide a dedicated space for selling locally produced handicrafts, catering to both tourists and the domestic market. For Changa Dorji in Punakha, Namgay Dem, BBS News. The milk processing units in Pema Gatshel's Nanung Gewog have been benefiting dairy farmers, but delivering milk to the units used to be a challenge. Some members had to walk for hours to deliver their milk. However, with the arrival of milk collection vans this year, supplying milk has become all the more easier. A van honks as an employee of the Milk Processing Unit, MPU, arrives in Nanung village every 2 days to collect milk from farmers. Unlike before, farmers now only need to walk to the road to deliver their milk. On average, each farmer brings around 10 liters per collection. In the past, some farmers had to walk for over 2 hours to reach the MPU. When we produce 9 to 10 liters of milk, it is profitable to take it to the unit by the end of the month. However, when production drops, transporting smaller amounts is a challenge. Those who previously produced 1 or 2 liters of milk often considered it as a waste of time to transport them. Most of the time, the milk was kept at home. But now, with the milk collection van, I've noticed a clear increase in the amount of milk being collected. The milk collection van has made things much easier for us as well. We can now collect milk and market dairy product easily. The three vans now serve the Tsatsi Dagur, Nanung Raling and Wungchillu dairy groups. Collectively, the units gather over 500 liters of milk daily. Local leaders say they purchased the vans to help farmers benefit from the MPU and maintain their membership. Without reliable transportation, the Gewog administration feared losing members and letting the infrastructure fall into disrepair. I sought donations from friends and raised funds with the committee, livestock officials and the three tshogpas. With this support, we managed to procure the vans for the dairy groups. Farmers now aspire to supply more milk to the units and generate more income than before. We are also considering buying two to three Jersey cows. We hope every member will eventually have a few Jersey cows. The initiative has not only solved transportation challenges but also boosted income generation, encouraging more farmers to join and benefit from the unit. For Thinley Dorji in Pema Gatshel, this is Sangay Chezom for BBS News. Now in sports, Bhutan is set to make its debut at the Asian Rifle and Pistol Cup 2025 in Bangkok. Two shooters, Tani Wangchuk and Kinley Penjo, will represent the country in the 10-meter air pistol men's category. The duo has been training hard for months, aiming to compete against Asia's top marksmen. Tani Wangchuk and Kinley Penjo have been training for about 2 hours daily since September last year for this competition. The 13-day tournament kicks off on Monday with 319 athletes from 24 countries vying for 224 medals. Their training mainly emphasized technique, mental resilience and competition strategy. Despite financial constraints, the Bhutan Shooting Federation prioritized this participation, recognizing its importance in preparing athletes for the 2026 Asian Games. 22-year-old Tandi Wangchuk from Gelephu took up the sport in 2021. He first competed in the Asian Games in 2023. This is his second appearance on the international stage. The final year student of Royal Thimphu College aims to improve his performance. Previous game, I participated in Asian Game. However, it wasn't up to my expectation. However, in this Asian Game, I hope I will give my best. I will do my best, and I hope my performance will improve, unlike the previous one. So, for this Asian Cup, we have been training for a while. Meanwhile, 25-year-old Kinley Penjo from Trashigang tried his hands at shooting in 2023. This is his first international appearance. Kinley, a soldier, shared that despite the lack of experience in international competition, he is ready to showcase his talent at the event. International games ཟེར་རུང་ནཱ་གི་ཟེར་རུང་འགོ་བཙུགས་པ་ཨིན་ལགས། ཏེ་ This is my first competition at both national and international levels, and I'm truly excited to be a part of it. I've been training with the federation for about 2 years, and I hope this experience will help me gain more exposure. While I cannot promise a win, we have been working hard, and I'm determined to make our country proud. དཔེར་ན་འབད་བ་ཅིན་པར་སོ་ནཱལ་རེ་ཀོཌ་ལགས། ཏེ་ང་རའི་པར་སོ་ནཱལ་རེ་ཀོཌ་ལུ་ཨ་ཙི་ཅིག་དྲགཔ་སྦེ་འབད་ནི་གི་རེ་བ་ཅིག་ལགས། Kinley Penjo earned his spot based on his performance in the selection competition. Likewise, Tandi Wangchuk was selected under Bhutan's elite athlete support and training program. The duo has been training rigorously under the guidance of International Shooting Sports Federation certified coach Dorji Phurba since September last year. From my part, I mean, like, I'll play an important role of coach where necessary, like, during the competition. I mean, like, tactical part or technical part, any advices that if they require, or maybe through my observation, if I see that if they are going through stress or something like that, it will be my responsibility to take a tactical time and give a necessary advice on that. Currently, Kinley and Tandi share a similar average personal record of 560 points in 60 shots out of 600 points. According to the Asian Shooting Confederation, 72 gold, 72 silver, and 80 bronze will be awarded for various individual and team events. For Karma Wangdi, this is Sangay Chezang for BBS News. A reminder of the headlines. Oro Bank offers 30 US dollar one-time credit for Gelephu Airport fixed-term deposits. Final decision pending as feasibility study favors Yusheltse and Samrang for airstrips, according to the government. And Bhutan set to make Asian Rifle and Pistol Cup debut on Monday. In the weather forecast from the NCHM, expect partly to mostly cloudy skies across the country tomorrow. And on Monday and Tuesday, get ready for mostly cloudy to overcast skies with light rain in some areas and snowfall in the central, western and northern regions. Gusty winds are expected in the northern and western parts over the next 3 days. And that's it from the newsroom today. You can get all our stories on our website, bbs.bt, and all social media accounts. Take care and see you soon. The Royal Academy announces admissions and scholarships for meritorious students into Class 7 for 2025. A total of 150 students will be invited to participate in the Royal Academy Winter Camp, 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2024 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at https://dgi.edu.bt/online-application-2025. All online applications must be submitted by 4 p.m. on Monday, the 10th of February 2025. The winter camp is scheduled from the 17th to the 22nd of February 2025. 60 students from the camp will be offered admissions and scholarships. The Druk Air Corporation Limited invites shortlisted candidates who have applied for the post of assistant cook for the selection interview scheduled on 13th of February 2025. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukair.com.bt for venue, time and other details. The Dzongkhag administration in Punakha invites sealed bids from the eligible and qualified bidders for the design, supply, erection, installation and construction of 2.0 MLD water treatment plant with lab and staff quarter at Lobesa and Punakha, including O&M. A complete set of bidding documents can be purchased from the procurement office and it must be submitted within 3rd of March 2025 during office hours, and it will be open on the same day at 2:30 p.m. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, Think carefully before posting or saying something online. We cannot erase the internet's memory. So friends, be smart, be safe. The Royal Academy announces admissions and scholarships for meritorious students into Class 7 for 2025. A total of 150 students will be invited to participate in the Royal Academy Winter Camp, 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2024 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at https://dgi.edu.bt/online-application-2025. All online applications must be submitted by 4 p.m. on Monday, the 10th of February 2025. The winter camp is scheduled from the 17th to the 22nd of February 2025. 60 students from the camp will be offered admissions and scholarships. The Druk Air Corporation Limited invites shortlisted candidates who have applied for the post of assistant cook for the selection interview scheduled on 13th of February 2025. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukair.com.bt for venue, time and other details. The Dzongkhag administration in Punakha invites sealed bids from the eligible and qualified bidders for the design, supply, erection, installation and construction of 2.0 MLD water treatment plant with lab and staff quarter at Lobesa and Punakha, including O&M. A complete set of bidding documents can be purchased from the procurement office and it must be submitted within 3rd of March 2025 during office hours, and it will be open on the same day at 2:30 p.m. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02-322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories this week. His Majesty the King attends a Maha Kumbh Mela at the invitation of Prime Minister Modi. Bhutan launches One Child, One Egg and Agri-Sustain Fund initiatives to address child malnutrition and transform agriculture sector. And Education Minister says her ministry plans to reinstate class 10 cutoff point at class 10 result declaration. His Majesty the King attended the Maha Kumbh Mela in India on Tuesday at the invitation of Prime Minister Narendra Modi. Today, His Majesty visited the ongoing Maha Kumbh Mela in Prayagraj, Uttar Pradesh, accompanied by Chief Minister of Uttar Pradesh, Yogi Adityanath. His Majesty took part in the Maha Kumbh Mela at Triveni Sangam, the sacred junction of the Ganges, Yamuna and the mythical Saraswati. The Prayagraj Maha Kumbh Mela is the world's largest spiritual, cultural and social congregation at the confluence of the three holy rivers. His Majesty then visited the Akshavat, or the sacred indestructible banyan tree, and offered prayers at the Hanuman temple. His Majesty the King arrived in Lucknow, Uttar Pradesh yesterday and was warmly welcomed to the state by the government and people. Uttar Pradesh Chief Minister Yogi Adityanath received His Majesty at the Chaudhary Charan Singh International Airport and called on His Majesty in the evening. Governor of Uttar Pradesh, Anandiben Patel, hosted a dinner in honor of His Majesty the King at the Raj Bhavan in the evening. The 2025 Maha Kumbh Mela is of exceptional significance due to special celestial alignment that occurs once every 144 years. With a close affinity between Hinduism and Buddhism in Bhutan, where Lord Shiva is also revered, His Majesty's visit to the Maha Kumbh Mela was deeply meaningful and once again demonstrated the close and special bonds of friendship between Bhutan and India. Sonam Pem for BBS News. Coinciding with the traditional day of offering on 30th January, the Dorji Lopen of the Central Monastic Body appointed the new Kudus for Thimphu, Wangdue Phodrang and Paro. They were conferred ta at Punakha Dzong. 41-year-old Wangchuk Dorji from Jena Gewog in Wangdue Phodrang is the new Kudu Shar. Prior to his present post, he was the mask dance teacher of the Central Monastic Body. He began his monkhood at the age of 6. He received Rabjung Dompa from the 69th Je Khenpo and received teachings from late Dalop Kinley Gyalsey in Lekshe Juni Shera. He studied Gartek Yangsum in Yarchuk Lopta and served in Zhung Bude. He also received teachings from the present Dorji Lopen of the Central Monastic Body. 39-year-old Kinga Tshering from Tobisa Gewog in Punakha has been appointed as the Kudu Choje of Thimphu. He served as the Tome Lopen in the Central Monastic Body. He started his monastic education at the age of 12 in Punakha Dzong. After completing his studies, he received oral transmission and teachings from various spiritual masters, including the 68th Je Khenpo and the current Je Khenpo and Dorji Lopen. And the new Kudu of Paro is 38-year-old Phub Tshering from Paro Shaba. He served as a Lungzimpa in Zhung Buddhist section. He became a monk at the age of 11 and studied in the Central Monastic Body and the Lekshey Juni Sheda. He also received teachings from former Je Khenpo, the present Dorji Lopen and Drubwang Karma Jurmi. The Central Monastic Body appoints new Kudus annually on the traditional day of offering. For Changa Dorji in Punakha, this is Kipchu for BBS News. Bhutan is making significant progress in hydropower development, with several small, medium and mega projects either under construction or in the pipeline. Three small hydropower projects are set for commissioning this year. Likewise, works are underway to start construction for a medium and a mega project within the next 3 years. The first phase of Bhutan's small hydropower projects is nearing completion. The 18 megawatt Suchu hydropower project in Haa is 97 percent complete and is set for commissioning this month. Meanwhile, construction of the 54 megawatt Burgangchu hydropower project in Zhemgang and the 32 megawatt Yungichu hydropower project in Lhuentse has passed more than 70 percent completion. Both are expected to become operational by the third quarter of this year. The projects, which began construction in June 2022, have a total capital investment of nearly 10.5 billion ngultrum. The second phase of small hydropower projects commenced in December last year with four new projects under construction. These include the Drukbindo 1 and 2 hydropower projects in Samtse, Gamri 1 and Bamukpa Ronchu integrated hydropower project in Trashigang, Jomuri hydropower project in Samdrup Jongkhar, and Begana hydropower project in Thimphu. The construction period for these projects ranges from over 2 to 4 years. Pre-construction activities such as road access and workforce mobilization are currently underway. Additionally, the 33 megawatt Paro Chu hydropower project has been revised to 40 megawatt, with construction scheduled to begin next year. The 170 megawatt Dangchu hydropower project in Wangdue is set to begin construction in 2028 with an estimated cost of over 15 billion ngultrum. Additionally, the 1,125 megawatt Dorjilung hydropower project in Mongar, a mega hydropower project, is scheduled to begin construction towards the end of this year. With an estimated cost of almost 145 billion ngultrum, this project is expected to enhance the country's energy generation capacity. Pre-construction activities such as road and bridge construction are set to begin in the second quarter of this year. According to officials, revenue projections for these projects will only be finalized once construction is complete and tariff approvals are in place. With camera person Sonam Tobgay, Deki Lhazom for BBS News. A new bridge will be constructed upstream of the collapsed Wangchu Bridge along the Tamchu-Haa Road. According to Project Dhantak, construction will possibly start next year. The reinforced cement concrete or RCC bridge at Tamchu collapsed in 2021, killing nine workers. Project Dhantak has already conducted survey at the identified site. We've identified a site for construction of this bridge further upstream where that bridge collapsed. Certain data which needs to be gathered before planning and preparation of designs of a bridge is underway. That hydraulic data has been gathered and is now in the process of being sent to our headquarters in Delhi. He said works are underway to demolish the collapsed bridge. They are expecting to complete the demolition before the construction of the new bridge. For now, after the concrete bridge collapsed, travelers use a Bailey bridge downstream. However, travelers said the approach road leading towards the Bailey bridge is narrow and poses risks. ཏེ་ག་རི་སྦོམ་འདི་ཚུ་འོངམ་ད་ཨ་ནི་ཕྱི་ནི་འདུག་པ་ལགས། ལམ་ཁ་ཆདཔ་ད་ཁ་ཐུག་ཆདཔ་ད། Since the approach road is narrow, encountering loaded or heavy vehicles makes it challenging to give way. Moreover, navigating turns while carrying loads is particularly difficult. While experienced drivers may manage with ease, it is especially challenging for less experienced drivers. འགྱོ་མི་འདི་ཚུ་གིས་ཏེ་ཨ་ཕར་ཕར་འབད་དོ་ཏེ་ཨ་ཙི་གནམ་མེད་ས་མེད་ལཱ་ཁག་བྱུང་མས་ལགས། Most of the time ང་བཅས་ད་ནཱ་ལས་ཕར་འོང་། Most of the time, when you travel along this road with heavy load and encounter other vehicles, it becomes difficult to give way. At times, when we come across another heavy vehicle, it causes inconveniences. To enhance the safety of the approach road, Project Dantak has plans to install additional crash barriers. We have put certain crash barriers and certain other safety measures for safety of commuters, but we take your point. We'll certainly look at enhancing the safety of commuters on this particular stretch and look at placing additional safety and crash barriers. The construction of the collapsed Wangchu Bridge along the 12-kilometer Damchu-Haa link road began in January 2017. However, as the bridge worth 230 million ngultrum neared completion, it collapsed, killing nine construction workers. The Damchu-Haa road has reduced the travel time between Haa and Phuentsholing by approximately 29 kilometers. For Kezang Chophel, Tshering Zam, BBS News. Students across Bhutan will now receive an egg per day as part of the One Child, One Egg initiative, which aims to enhance child health and nutrition. Alongside the initiative, the Prime Minister and the Director General of the Food and Agriculture Organization also launched the Agri-Sustain Fund on Tuesday. This initiative intends to raise 80 million US dollars to build a sustainable and resilient agri-food system. The One Child, One Egg initiative, first announced by the Prime Minister during the World Food Forum 2024 in Rome, marks a major step towards improving child nutrition in Bhutan. According to the Multidimensional Poverty Index Report 2022, over 20% of children in Bhutan live below the poverty line. Recognizing the nutritional gaps, the initiative intends to ensure that every student in Bhutan's school feeding program receives an egg each day. Our children are malnourished. They lack protein, they lack macronutrients, and they lack micronutrients. 96% of our children are vitamin D deficient. Egg is the world's most common and most powerful superfood. Egg is packed with protein that your body needs to grow. The Food Agriculture Organization is supporting this initiative with an annual funding of 2 million US dollars to cover 300 schools and over 30,000 students in the initial phase. Meanwhile, the Bhutan Agri-Sustain Fund aims to transform the country's agricultural landscape by promoting resilience and sustainability. The agriculture sector, which employs nearly half of the country's population, contributes only 14% to the GDP. According to officials, the initiative seeks to address challenges in the sector, such as the adverse impacts of climate change, limited market access, and human-wildlife conflicts. Deki Lhazom for BBS News. More than 70% of the Class 10 students passed the Bhutan Certificate of Secondary Education, BCSE 2024. The Bhutan Council for School Examinations and Assessment, BCSE, declared the results for Classes 10 and 6 on Tuesday. According to the council, the pass percentage for both Classes 10 and 6 has increased compared to 2023. Over 9,000 students registered for the BCSE examination for Class 10, of which over 8,900 students appeared the exam. The Class 10 national topper for 2024 is Tashi Dendup from Zilukha Middle Secondary School, scoring 95%. ད་མ་ར་ང་ལུ་ I am grateful to my family and teachers for their support. I was very happy with the outcome, and it makes me proud to know that they share in my joy. འབདཝ་ད་ལུ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། Tsengchu Nidup from Loseling Middle Secondary School bagged the second position with 94.4%. དང་པ་ར་ང་ར་གྲུབ་འབྲས་འདི་བཟུམ་ཅིག་ཐོན་ཏེ་ང་ར་གནམ་མེད་ས་མེད། I am very happy about the result. It is not my effort alone. I want to thank the teachers, the school and my parents who have always supported me. I also want to thank my friends who have helped me to achieve a good result. དེ་ལས་གསུམ་པ་ང་རའི་ཕམ་གཉིས་ལུ་བཀའ་དྲིན་ཆེ་ཟེར་ཞུ་ནི། Rangjung Central School's Lhawang Tshoki scored 94%, securing the third position. Securing third place at the national level is a surreal moment for me. This journey has been a mix of hard work, self-doubt, and growth, and I owe this success to my teachers, family, and friends who believed in me. In the Language and Culture Studies Certificate Class 10 examination, Rinchen Namgay Wangchu secured the first position with 87.2%. Wang Gyeltshen and Tshering Lhadon took the second and third positions respectively. The Language and Culture Studies Certificate result saw an overall pass percentage of 100%, which is an increase of 13.33% compared to 86.67% in 2023. The BICSI also declared the results for the Class 6 Common Examination. The pass percentage for the Class 6 Common Exam increased by 4.94% last year. Topping the common exam with 95.5% were Tashi Dema from Moshi Primary School in Trashigang, Drishti Samal from Dala Higher Secondary School, Tandin Tshomo Drukpa from Rinchen Kunphen Primary School, and Jamsel Jigme Selden from Dechencholing Higher Secondary School. Scoring 94.75%, Tshewang Yigel Rinzin from Khanduthang Primary School in Samtse and Yiwang Sonam Pema from Dagapela Middle Secondary School secured the second position. Meanwhile, Adip Sharma of Phuentsholing Primary School, Sudipa Chhetri of Dagapela Middle Secondary School, and Aditi Bhattarai of Chang Rikphel Primary School came in third position with 94.5%. More than 13,700 Class 6 students appeared the common examination in December last year. This is Sonam Yuden for BBS News. At the result declaration, Education Minister Yizang D Thapa said the ministry plans to reinstate the cut-off point for Class 10 by next year, alongside other developments in the education sector. The decision, according to the minister, is based on the experiences and observations indicating a decline in the quality of education. The minister said that most Class 10 students have scored between 40 and 50 in higher grades. Emphasizing the ministry's work plan, the minister reiterated that delivering quality education to students remains their priority. The cut-off point for Class 10 was discontinued by the previous government. Now, in a bid to address some of the environmental challenges in Bhutan, the World Wildlife Fund Bhutan launched two new projects. The projects aim for proper waste management for a clean environment and improving livelihoods of villagers. The Minister for Energy and Natural Resources, along with other officials, launched the project recently. One of the projects, titled Faith Long-Term Environmental Plan, is being carried out by the WWF Bhutan in collaboration with the Central Monastic Body. Also known as Enlightened Stewardship, the partnership project will strive to implement the long-term plan by engaging organizations, communities, and youth to raise awareness on environmental conservation. Tandi Wangdi, the program lead, said that their plan is to start the project from a monastery where the monks will take care of the surroundings. It will be implemented as a pilot project from that monastery. Monks will manage their waste, use energy efficiently, and maintain a clean environment. That particular monastery will serve as a kind of a demonstration Gyomba, so that the people living around them, the local people, will look at it and say that, "Oh, this is something that we need to adapt. This is something we need to practice." And they actually copy from the monasteries and they practice at their homes. Similarly, the Climate Crowd Initiative is another project which will be implemented by the WWF Bhutan in partnership with the Department of Forests and Park Services. Climate Crowd Initiative is a bottom-up, community-driven approach to help people in climate adapt to a changing climate regime, especially focusing on people living within the protected area systems. For this project, the WWF carried out informal interviews to understand the community's perspective about climate change and its impact on their livelihoods and nature around them. The project was designed after interviewing over 100 community members residing in Jigme Dorji National Park and Jomotsangkha Wildlife Sanctuary. 75 community members were interviewed from the Jigme Dorji National Park, and over 60% of the respondents reported that there is less wildlife food around their communities, especially cordyceps and medicinal herbs. People often collect this for their livelihoods, so with the decreased abundance of these plants and fungi, some respondents found themselves with less income. Over half of respondents reported that there has been a decrease in the availability of water and the usual water source has dried up. So, the Climate Crowd Initiative aims at securing drinking and irrigation water while providing alternative means of livelihood and reducing human-wildlife conflicts in the communities. For Soo and Yaksa, we will be establishing incense processing units to supplement their income, and for Dhachukha, we will be improvising a chain link fence using live fence to promote human-wildlife coexistence. And then for Langchinphu and Samrang, we will be working on reviving and restoring the water supply for the two communities. Climate Crowd is an initiative that works with communities and local organizations in over 30 countries. Devika Pradhan for BBS News. And that's it for this week. Do join us as we bring you more news and updates in the next edition. Take care and see you soon. The Royal Academy announces admissions and scholarships for meritorious students into Class 7 for 2025. A total of 150 students will be invited to participate in the Royal Academy Winter Camp, 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2024 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at https://dgi.edu.bt/online-application-2025. All online applications must be submitted by 4 p.m. on Monday, the 10th of February 2025. The winter camp is scheduled from the 17th to the 22nd of February 2025. 60 students from the camp will be offered admissions and scholarships. The Druk Air Corporation Limited invites shortlisted candidates who have applied for the post of assistant cook for the selection interview scheduled on 13th of February 2025. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukair.com.bt for venue, time and other details. The Dzongkhag administration in Punakha invites sealed bids from the eligible and qualified bidders for the design, supply, erection, installation and construction of 2.0 MLD water treatment plant with lab and staff quarter at Lobesa and Punakha, including O&M. A complete set of bidding documents can be purchased from the procurement office and it must be submitted within 3rd of March 2025 during office hours, and it will be open on the same day at 2:30 p.m. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I'll play with her. That's make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo and a very warm welcome to the English News Bulletin with me, Kipchu. First, the headlines. Oro Bank offers 30 US dollar one-time credit for Gelephu Airport fixed-term deposits. Final decision pending as feasibility study favors Yushelse and Samrang for airstrips, according to the government. And Bhutan to make Asian Rifle Pistol Cup debut on Monday. Oro Bank, the official bank of Gelephu Mindfulness City, is offering a special one-time credit of 30 US dollars to customers who invest in the Gelephu International Airport fixed-term deposit program. This incentive rewards investors and helps offset international transfer fees. The offer is valid until the end of next month. Eligible customers will receive the $30 credit with their first interest payment in April next year. Now, Information and Communications Technology, ICT exams for Class 12 will be reinstated starting next year. The Education Minister announced this during the Meet the Press session yesterday. ICT exams were initially removed for both classes 10 and 12 board exams in 2020. This was done to encourage students to learn the subject without the pressure of examinations. While ICT exams were reinstated for Class 10 in 2023, they remained excluded from the Class 12 board exams. According to the minister, the reintroduction aims to emphasize the significance of ICT in education and is in preparation for a technology-driven future for students. ང་བཅས་ཨའི་ཊི་གི་ཨ་ནི་ཨེག་ཛེ་མི་ནེ་ཤཱན་བོརཌ་ཨེག་ཛེམ་ནང་སློབ་རིམ། We have already introduced ICT in classes 6, 8 and 10, and the inclusion of ICT in the class 12 board exams will follow soon. The main goal is to equip students with the essential skills to navigate the digital world and prepare them for the future. ཁོ་ར་ལུ་ནིཌསི་ག་ཅི་ར་འོང་ག་ཕཱསཊ་ཅེན་ཇིང་ཝརལཌ་འདི་ཨ་ནི་དང་འཁྲིལ་ཏེ་ཁོ་ར་ལཱ་འབད་ཚུགསཔ་སྦེ་དེ་སྦེ་བཟོ་ནི་ཨིན་ཟེར་ཞུ་ནི། A pre-feasibility study has found Yushelse in Samtse and Samrang in Samdrup Jongkhar suitable for airstrip development, but no final decision has been made, according to the Infrastructure and Transport Minister. The study indicates that these locations have favorable ground profiles and lengths, with no significant obstacles in the vicinity, making them viable options. Our reporter Pasang Dorji in Samtse sent in this report. Following feasibility studies conducted across seven potential sites in the country by the Ministry of Infrastructure and Transport, this place, Yushelse in Samtse, was identified as one of the most viable locations for airstrip development. The news has sparked excitement among the residents of Yushelse, who foresee significant socio-economic benefits from the project. Definitely फाइदा त छ, किनभने अब With the development of an airport, new services like better roads, water supply and employment opportunities will come in, bringing development to the village. Ultimately, the people here will benefit. हुन्छ, हुन्छ, डेभलप, अब डेभलप गऱ्यो भने। If an airport is built here, there will obviously be development in the village. Our children will reap most of the benefits. We hope they will get better education and jobs here. In the east, Samrang in Samdrup Jongkhar was also identified as a feasible location for airstrip development, offering similar advantages for regional growth and connectivity. While acknowledging that these locations have been identified for airstrip development, the Minister for Infrastructure and Transport, during the Meet the Press session yesterday, stressed that an official confirmation is still pending. ཁྱེད་ཚོ་གི་སྡེ་ཚན་གྱི་ཨ་ནེ་སྦེ་བལྟ་འབདཝ་ད་ལུ་ཁ་ནི་བསམ་རྩེ་ལུ་འབད་བ་ཅིན་ཡོད་ས། Experts say these locations were identified due to their capacity to accommodate larger aircraft, including the potential for international flights in the future. The sites also offer a land area of about 250 meters, making them viable candidates for long-term aviation infrastructure development. ཧ་ལམ་རོ་ཨིན་ཊར་ནེ་ཤ་ནཱལ་ལེ་ཝེལ་གྱི་ནང་རོ་རྒྱལ་སྤྱི་གི་གནམ་གྲུ་འདི་ཚུ་ཆགས་ཐུབ་ནི་མས་ཟེར་བའི་གི་ཨ་ནི་ལགས། He added that additional assessments, including topographical, meteorological, and geotechnical evaluations, are necessary before making a final decision. For now, the ministry plans to conduct a topographical survey of two identified sites within this financial year. Additional studies will focus on meteorological and weather feasibility, operational aspects such as flight approach and departure paths, and geotechnical evaluations. To support the operational assessments, experts from airlines will be included in the team. Apart from Yusheltse and Samrang, the ministry also conducted on-site feasibility assessments in Phuentshothang in Samdrup Jongkhar, Pongchila and Yangbari in Mongar, Patala in Dagana, Rinchenpumpa Radi and Wuchilu Parsam in Trashigang, and Buli in Shemgang last year. For Pasang Dorji in Samtse, this is Kipchu for BBS News. Wangdue will soon have a cinema hall, enhancing access to quality screenings for movie lovers. The cinema hall will be constructed with a 65 million ngultrum investment through the government's economic stimulus program. The groundbreaking ceremony was held yesterday with the Minister of Industry, Commerce and Employment in attendance. The cinema hall will be built on 21 decimals of land granted by His Majesty the King. It will be located in the middle of Bajo town. Construction will begin this month and is expected to complete within 18 months. The Bhutan Infocomm and Media Authority, BICMA, is overseeing the project with the Construction Development Corporation, CDCL, handling the construction. The president of the Film Association of Bhutan said that this development will enhance screening opportunities and benefit the Bhutanese film industry. སྟོན་སའི་ས་གོ་འདི་ར་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་དང་བསྟུན་བསྟུན་མི་གི་ཏེ་གཟིགས་མི་ཏེ་ད། It is obvious that a standard cinema hall will attract more people. And as the number of viewers increases, movie owners will also see a rise in their income. Movies are screened in school halls by requesting permission from the school authorities. But we cannot show quality films due to the lack of a proper hall with sound systems and soundproofing. As a result, we cannot provide the movie experience that standard halls offer. ད་ང་བཅས་གློག་བརྙན་ཁང་ནང་ལུ་ག་དེ་སྦེ་སྤྱན་འབུལ་ཕུལཝ་སྨོ་ཨ་ནི་བཟུམ་ཅིག་སྤྱན་འབུལ་ཕུལ་མི་ཚུགས་པས་ཟེར་ཞུ་གེ་ལགས། Currently, movies are screened in the multipurpose halls of Bajothang Higher Secondary School and Wangdue Primary School for a minimal fee. However, the new cinema hall will offer a much better experience with improved quality seating for over 150 people. ད་དཀའ་ངལ་འདི་ཅིག་ཨ་ནི་མས་ལགས། ད་དང་པ་ར་ང་བཅས་ར་གློག་བརྙན་བལྟ་མི། There is a seating problem for moviegoers. No chairs are available, and theater owners struggle to borrow them, making it difficult for both the owners and the audience. སྐྱིད་པོ་ད་ལུ་ཏེ་མ་ཐོབ་པའི་དཀའ་ངལ། ཨ་ནི་འབདཝ་ད་དཀའ་ངལ་འདི་གཉིས་ཆ་ར་ལུ་འདུག་ཟེར་ཞུ་ནི། ད་ནཱ་འདི་མུ་བི་ཧོལ་མེད་ནི་འདི་གིས་ཊི་ཀེཊ་འདི་ཁོང་ར་གིས་ཨ་ནི་ཐོབ་སྦེ་དེ་ལས་སིཊ་ག་ག Since there is no dedicated movie hall, people who arrive early get the best seats and those who come later are left with seats at the back. The flat floor makes it hard to see the screen as views are blocked by people sitting in the front. The school chairs are also uncomfortable. ཅེར་འདི་སི་ཀུལ་གྱི་ཨ་ནི་སྦེ་སྦེ་ཏེ་སྡོདཔ་ད་ལུ་ནཝ་མས་ལགས་ཅིག། མ་ཏེ་ཀ་ཀ་སྦེ་སྐྱེལ་བའི་ནང་དུ་བཟུང་། མི་ལེ་ཤ་མ་པ་དབང་ལྡན་མི་ལེ་ཤ་འོང་མས་པ་ལགས་མུ་བི་བལྟ་ས་ནང་། ལེ་ཤ་འོངམ་ད་ལུ་ནཱ་ཨ་ནི་མིན་འདུག་ལགས། ཨ་ནི། Many people come to watch movies, but the halls have small screens. Movies are shown using projectors in schools, so it is hard to see the movie clearly with a large audience and small screen. The multipurpose hall also struggles to accommodate everyone. འབད་ནི་འདི་གིས་ལགས་མི་ལེ་ཤ་འོང་ཨ་ནི་འབདཝ་ད་ལུ་མི་འདི་ཚུ་མ་ཤོང་ལཱ་ཁག་བཏངམ་མས་ལགས། The cinema hall will also serve as a multipurpose hall for the community. A similar cinema hall will also be built in Samdrup Jongkhar. The groundbreaking ceremony is scheduled next week. For Changa Dorji in Wangdue Phodrang, this is Sangay Chezom for BBS News. Punakha is a key tourist destination in the country. However, due to the absence of a designated craft market, tourists have limited opportunities to explore local handicrafts. Currently, Phap Gewog is the only place in the district with some handicraft shops. But there's good news. A new craft market will soon be established in the district. The groundbreaking ceremony for the craft market took place yesterday. Tama Chizimpi presided over the ceremony in the presence of the Industry, Commerce and Employment Minister. The market will be built near the Khuruthang Kaja Trom. The market will have 27 traditionally designed structures. Unlike Thimphu's existing craft market, it will be built using rammed earth walls and wooden structures. The project aims to reduce the reliance on imported craft items and establish Punakha as a premier destination for indigenous handicrafts. Punakha is part of Bhutan's tourism triangle alongside Paro and Thimphu. However, unlike the other two, it currently lacks a dedicated craft market. Officials believe the new market will provide tourists with easy access to local handicrafts in one convenient location, eliminating the need to visit multiple scattered shops. If you carefully implement it, these kind of craft products can not only help in promoting tourism, it will definitely help in preserving our indigenous craft skills, products, designs and so on, and probably become a unique selling point for Bhutan and Bhutanese tourism and Bhutanese creative industry. The market will be funded through the Economic Stimulus Program with an estimated budget of 30 to 50 million ngultrum. The Department of Media, Creative Industry and Intellectual Property will oversee the project. Construction is set to begin soon and is expected to be completed within 18 months. Once finished, the market will provide a dedicated space for selling locally produced handicrafts, catering to both tourists and the domestic market. For Changa Dorji in Punakha, Namgay Dem, BBS News. The milk processing units in Pema Gasel's Nanung Gewog have been benefiting dairy farmers, but delivering milk to the units used to be a challenge. Some members had to walk for hours to deliver their milk. However, with the arrival of milk collection vans this year, supplying milk has become all the more easier. A van honks as an employee of the milk processing unit, MPU, arrives in Nanung village every 2 days to collect milk from farmers. Unlike before, farmers now only need to walk to the road to deliver their milk. On average, each farmer brings around 10 liters per collection. In the past, some farmers had to walk for over 2 hours to reach the MPU. When we produce 9 to 10 liters of milk, it is profitable to take it to the unit by the end of the month. However, when production drops, transporting smaller amounts is a challenge. Those who previously produced 1 or 2 liters of milk often considered it as a waste of time to transport them. Most of the time, the milk was kept at home. But now, with the milk collection van, I've noticed a clear increase in the amount of milk being collected. The milk collection van has made things much easier for us as well. We can now collect milk and market dairy product easily. The three vans now serve the Tsatsi Dagur, Nanung Raling and Wungchilu dairy groups. Collectively, the units gather over 500 liters of milk daily. Local leaders say they purchased the vans to help farmers benefit from the MPU and maintain their membership. Without reliable transportation, the Gewog administration feared losing members and letting the infrastructure fall into disrepair. I sought donations from friends and raised funds with the committee, livestock officials and the three tshogpas. With this support, we managed to procure the vans for the dairy groups. Farmers now aspire to supply more milk to the units and generate more income than before. We are also considering buying two to three Jersey cows. We hope every member will eventually have a few Jersey cows. The initiative has not only solved transportation challenges but also boosted income generation, encouraging more farmers to join and benefit from the unit. For Thinley Dorji in Pema Gatshel, this is Sangay Chezom for BBS News. Now in sports, Bhutan is set to make its debut at the Asian Rifle and Pistol Cup 2025 in Bangkok. Two shooters, Tani Wangchuk and Kinley Penjo, will represent the country in the 10-meter air pistol men's category. The duo has been training hard for months, aiming to compete against Asia's top marksmen. Tani Wangchuk and Kinley Penjo have been training for about 2 hours daily since September last year for this competition. The 13-day tournament kicks off on Monday with 319 athletes from 24 countries vying for 224 medals. Their training mainly emphasized technique, mental resilience, and competition strategy. Despite financial constraints, the Bhutan Shooting Federation prioritized this participation, recognizing its importance in preparing athletes for the 2026 Asian Games. 22-year-old Tandi Wangchuk from Gelephu took up the sport in 2021. He first competed in the Asian Games in 2023. This is his second appearance on the international stage. The final year student of Royal Thimphu College aims to improve his performance. Previous game, I participated in Asian Game. However, it wasn't up to my expectation. However, in this Asian Game, I hope I will give my best. I will do my best, and I hope my performance will improve, unlike the previous one. So, for this Asian Cup, we have been training for a while. Meanwhile, 25-year-old Kinley Penjo from Trashigang tried his hands at shooting in 2023. This is his first international appearance. Kinley, a soldier, shared that despite the lack of experience in international competition, he is ready to showcase his talent at the event. International games རུ་ན་གི་ཟེར་འགོ་བརྩམས་པ་ཡིན་ལགས། This is my first competition at both national and international levels, and I'm truly excited to be a part of it. I've been training with the federation for about 2 years, and I hope this experience will help me gain more exposure. While I cannot promise a win, we have been working hard, and I'm determined to make our country proud. དཔེར་ན་འབད་བ་ཅིན་པར་སོ་ནཱལ་རེ་ཀོཌ་ལགས། ཏེ་ང་རའི་པར་སོ་ནཱལ་རེ་ཀོཌ་ལུ་ཨ་ཙི་ཅིག་དྲགཔ་སྦེ་འབད་ནི་གི་རེ་བ་ཅིག་ལགས། Kinley Penjo earned his spot based on his performance in the selection competition. Likewise, Tandi Wangchuk was selected under Bhutan's elite athlete support and training program. The duo has been training rigorously under the guidance of International Shooting Sports Federation certified coach Dorji Phurba since September last year. From my part, I mean, like, I'll play an important role of coach where necessary, like, during the competition. I mean, like, tactical part or technical part, any advices that if they require, or maybe through my observation, if I see that if they are going through stress or something like that, it will be my responsibility to take a tactical time and give a necessary advice on that. Currently, Kinley and Tandi share a similar average personal record of 560 points in 60 shots out of 600 points. According to the Asian Shooting Confederation, 72 gold, 72 silver, and 80 bronze will be awarded for various individual and team events. For Karma Wangdi, this is Sangay Chezang for BBS News. A reminder of the headlines. Oro Bank offers 30 US dollar one-time credit for Gelephu Airport fixed-term deposits. Final decision pending as feasibility study favors Yusheltse and Samrang for airstrips, according to the government. And Bhutan set to make Asian Rifle and Pistol Cup debut on Monday. In the weather forecast from the NCHM, expect partly to mostly cloudy skies across the country tomorrow. And on Monday and Tuesday, get ready for mostly cloudy to overcast skies with light rain in some areas and snowfall in the central, western and northern regions. Gusty winds are expected in the northern and western parts over the next 3 days. And that's it from the newsroom today. You can get all our stories on our website, bbs.bt, and all social media accounts. Take care and see you soon. The Royal Academy announces admissions and scholarships for meritorious students into Class 7 for 2025. A total of 150 students will be invited to participate in the Royal Academy Winter Camp, 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2024 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at https://dgi.edu.bt/online-application-2025. All online applications must be submitted by 4 p.m. on Monday, the 10th of February 2025. The winter camp is scheduled from the 17th to the 22nd of February 2025. 60 students from the camp will be offered admissions and scholarships. The Druk Air Corporation Limited invites shortlisted candidates who have applied for the post of assistant cook for the selection interview scheduled on 13th of February 2025. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukair.com.bt for venue, time and other details. The Dzongkhag administration in Punakha invites sealed bids from the eligible and qualified bidders for the design, supply, erection, installation and construction of 2.0 MLD water treatment plant with lab and staff quarter at Lobesa and Punakha, including O&M. A complete set of bidding documents can be purchased from the procurement office and it must be submitted within 3rd of March 2025 during office hours, and it will be opened on the same day at 2:30 p.m. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02-322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Royal Academy announces admissions and scholarships for meritorious students into Class 7 for 2025. A total of 150 students will be invited to participate in the Royal Academy Winter Camp, 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2024 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at https://dgi.edu.bt/online-application-2025. All online applications must be submitted by 4 p.m. on Monday, the 10th of February 2025. The winter camp is scheduled from the 17th to the 22nd of February 2025. 60 students from the camp will be offered admissions and scholarships. The Druk Air Corporation Limited invites shortlisted candidates who have applied for the post of assistant cook for the selection interview scheduled on 13th of February 2025. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukair.com.bt for venue, time and other details. The Dzongkhag administration in Punakha invites sealed bids from the eligible and qualified bidders for the design, supply, erection, installation and construction of 2.0 MLD water treatment plant with lab and staff quarter at Lobesa and Punakha, including O&M. A complete set of bidding documents can be purchased from the procurement office and it must be submitted within 3rd of March 2025 during office hours, and it will be opened on the same day at 2:30 p.m. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories this week. His Majesty the King attends a Maha Kumbh Mela at the invitation of Prime Minister Modi. Bhutan launches One Child, One Egg and Agri-Sustain Fund initiatives to address child malnutrition and transform agriculture sector. And Education Minister says her ministry plans to reinstate class 10 cutoff point at class 10 result declaration. His Majesty the King attended the Maha Kumbh Mela in India on Tuesday at the invitation of Prime Minister Narendra Modi. Today, His Majesty visited the ongoing Maha Kumbh Mela in Prayagraj, Uttar Pradesh, accompanied by Chief Minister of Uttar Pradesh, Yogi Adityanath. His Majesty took part in the Maha Kumbh Mela at Triveni Sangam, the sacred junction of the Ganges, Yamuna and the mythical Saraswati. The Prayagraj Maha Kumbh Mela is the world's largest spiritual, cultural and social congregation at the confluence of the three holy rivers. His Majesty then visited the Akshavat, or the sacred indestructible banyan tree, and offered prayers at the Hanuman temple. His Majesty the King arrived in Lucknow, Uttar Pradesh yesterday and was warmly welcomed to the state by the government and people. Uttar Pradesh Chief Minister Yogi Adityanath received His Majesty at the Chaudhary Charan Singh International Airport and called on His Majesty in the evening. Governor of Uttar Pradesh, Anandiben Patel, hosted a dinner in honor of His Majesty the King at the Raj Bhavan in the evening. The 2025 Maha Kumbh Mela is of exceptional significance due to special celestial alignment that occurs once every 144 years. With a close affinity between Hinduism and Buddhism in Bhutan, where Lord Shiva is also revered, His Majesty's visit to the Maha Kumbh Mela was deeply meaningful and once again demonstrated the close and special bonds of friendship between Bhutan and India. Sonam Pem for BBS News. Coinciding with the traditional day of offering on 30th January, the Dorji Lopen of the Central Monastic Body appointed the new Kudus for Thimphu, Wangdue Phodrang and Paro. They were conferred ta at Punakha Dzong. 41-year-old Wangchuk Dorji from Jena Gewog in Wangdue Phodrang is the new Kudu Shar. Prior to his present post, he was the mask dance teacher of the Central Monastic Body. He began his monkhood at the age of 6. He received Rabjung Dompa from the 69th Je Khenpo and received teachings from late Dalop Kinley Gyalsey in Lekshe Juni Shera. He studied Gartek Yangsum in Yarchuk Lopta and served in Zhung Bude. He also received teachings from the present Dorji Lopen of the Central Monastic Body. 39-year-old Kinga Tshering from Tobisa Gewog in Punakha has been appointed as the Kudu Choje of Thimphu. He served as the Tome Lopen in the Central Monastic Body. He started his monastic education at the age of 12 in Punakha Dzong. After completing his studies, he received oral transmission and teachings from various spiritual masters, including the 68th Je Khenpo and the current Je Khenpo and Dorji Lopen. And the new Kudu of Paro is 38-year-old Phub Tshering from Paro Shaba. He served as a Lungzimpa in Zhung Buddhist section. He became a monk at the age of 11 and studied in the Central Monastic Body and the Lekshey Juni Sheda. He also received teachings from former Je Khenpo, the present Dorji Lopen and Drubwang Karma Jurmi. The Central Monastic Body appoints new Kudus annually on the traditional day of offering. For Changa Dorji in Punakha, this is Kipchu for BBS News. Bhutan is making significant progress in hydropower development, with several small, medium and mega projects either under construction or in the pipeline. Three small hydropower projects are set for commissioning this year. Likewise, works are underway to start construction for a medium and a mega project within the next 3 years. The first phase of Bhutan's small hydropower projects is nearing completion. The 18 megawatt Suchu hydropower project in Haa is 97% complete and is set for commissioning this month. Meanwhile, construction of the 54 megawatt Burgangchu hydropower project in Zhemgang and the 32 megawatt Yunghichu hydropower project in Lhuentse has passed more than 70% completion. Both are expected to become operational by the third quarter of this year. The projects, which began construction in June 2022, have a total capital investment of nearly 10.5 billion ngultrum. The second phase of small hydropower projects commenced in December last year with four new projects under construction. These include the Drukbindo 1 and 2 hydropower projects in Samtse, Gamri 1 and Bamukpa Ronchu integrated hydropower project in Trashigang, Jomuri hydropower project in Samdrup Jongkhar, and Begana hydropower project in Thimphu. The construction period for these projects ranges from over 2 to 4 years. Pre-construction activities such as road access and workforce mobilization are currently underway. Additionally, the 33 megawatt Paro Chu hydropower project has been revised to 40 megawatt, with construction scheduled to begin next year. The 170 megawatt Dangchu hydropower project in Wangdue is set to begin construction in 2028 with an estimated cost of over 15 billion ngultrum. Additionally, the 1,125 megawatt Dorjilung hydropower project in Mongar, a mega hydropower project, is scheduled to begin construction towards the end of this year. With an estimated cost of almost 145 billion ngultrum, this project is expected to enhance the country's energy generation capacity. Pre-construction activities such as road and bridge construction are set to begin in the second quarter of this year. According to officials, revenue projections for these projects will only be finalized once construction is complete and tariff approvals are in place. With camera person Sonam Tobgay, Deki Lhazom for BBS News. A new bridge will be constructed upstream of the collapsed Wangchu Bridge along the Tamchu-Haa road. According to Project Dhantak, construction will possibly start next year. The reinforced cement concrete or RCC bridge at Tamchu collapsed in 2021, killing nine workers. Project Dhantak has already conducted survey at the identified site. We've identified a site for construction of this bridge further upstream where that bridge collapsed. Certain data which needs to be gathered before planning and preparation of designs of a bridge is underway. That hydraulic data has been gathered and is now in the process of being sent to our headquarters in Delhi. He said works are underway to demolish the collapsed bridge. They are expecting to complete the demolition before the construction of the new bridge. For now, after the concrete bridge collapsed, travelers use a Bailey bridge downstream. However, travelers said the approach road leading towards the Bailey bridge is narrow and poses risks. ཏེ་ག་རི་སྦོམ་འདི་ཚུ་འོངམ་ད་ཨ་ནི་ཕྱི་ནི་འདུག་པ་ལགས། ལམ་ཁ་ཆདཔ་ད་ཁ་ཐུག་ཆདཔ་ད། Since the approach road is narrow, encountering loaded or heavy vehicles makes it challenging to give way. Moreover, navigating turns while carrying loads is particularly difficult. While experienced drivers may manage with ease, it is especially challenging for less experienced drivers. འགྱོ་མི་འདི་ཚུ་གིས་ཏེ་ཨ་ཕར་ཕར་འབད་དོ་ད་ཨ་ཙི་གནམ་མེད་ས་མེད་ལཱ་ཁག་བྱུང་མས་ལགས། Most of the time ང་བཅས་ད་ནཱ་ལས་ཕར་འོང་། Most of the time, when you travel along this road with heavy load and encounter other vehicles, it becomes difficult to give way. At times, when we come across another heavy vehicle, it causes inconveniences. To enhance the safety of the approach road, Project Dantak has plans to install additional crash barriers. We have put certain crash barriers and certain other safety measures for safety of commuters, but we take your point. We'll certainly look at enhancing the safety of commuters on this particular stretch and look at placing additional safety and crash barriers. The construction of the collapsed Wangchu Bridge along the 12-kilometer Damchu-Haa link road began in January 2017. However, as the bridge worth 230 million ngultrum neared completion, it collapsed, killing nine construction workers. The Damchu-Haa road has reduced the travel time between Haa and Phuentsholing by approximately 29 kilometers. For Kezang Chophel, Tshering Zam, BBS News. Students across Bhutan will now receive an egg per day as part of the One Child, One Egg initiative, which aims to enhance child health and nutrition. Alongside the initiative, the Prime Minister and the Director General of the Food and Agriculture Organization also launched the Agri-Sustain Fund on Tuesday. This initiative intends to raise 80 million US dollars to build a sustainable and resilient agri-food system. The One Child, One Egg initiative, first announced by the Prime Minister during the World Food Forum 2024 in Rome, marks a major step towards improving child nutrition in Bhutan. According to the Multidimensional Poverty Index Report 2022, over 20% of children in Bhutan live below the poverty line. Recognizing the nutritional gaps, the initiative intends to ensure that every student in Bhutan's school feeding program receives an egg each day. Our children are malnourished. They lack protein, they lack macronutrients, and they lack micronutrients. 96% of our children are vitamin D deficient. Egg is the world's most common and most powerful superfood. Egg is packed with protein that your body needs to grow. The Food Agriculture Organization is supporting this initiative with an annual funding of 2 million US dollars to cover 300 schools and over 30,000 students in the initial phase. Meanwhile, the Bhutan Agri-Sustain Fund aims to transform the country's agricultural landscape by promoting resilience and sustainability. The agriculture sector, which employs nearly half of the country's population, contributes only 14% to the GDP. According to officials, the initiative seeks to address challenges in the sector, such as the adverse impacts of climate change, limited market access, and human-wildlife conflicts. Deki Lhazom for BBS News. More than 70% of the Class 10 students passed the Bhutan Certificate of Secondary Education, BCSE 2024. The Bhutan Council for School Examinations and Assessment, BICSI, declared the results for classes 10 and 6 on Tuesday. According to the council, the pass percentage for both classes 10 and 6 has increased compared to 2023. Over 9,000 students registered for the BCSE examination for Class 10, of which over 8,900 students appeared the exam. The Class 10 national topper for 2024 is Tashi Dendup from Zilukha Middle Secondary School, scoring 95%. ད་མ་ར་ང་ལུ་ I am grateful to my family and teachers for their support. I was very happy with the outcome, and it makes me proud to know that they share in my joy. འབདཝ་ད་ལུ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། Tsengchu Nidup from Loseling Middle Secondary School bagged the second position with 94.4%. དང་པ་ར་ང་ར་གྲུབ་འབྲས་དེ་བཟུམ་ཅིག་ཐོན་ཏེ་ང་ར་གནམ་མེད་ས་མེད། I am very happy about the result. It is not my effort alone. I want to thank the teachers, the school and my parents who have always supported me. I also want to thank my friends who have helped me to achieve a good result. དེ་ལས་གསུམ་པ་ང་རའི་ཕམ་གཉིས་ལུ་བཀའ་དྲིན་ཆེ་ཟེར་ཞུ་ནི། Rangjung Central School's Lhawang Tshoki scored 94%, securing the third position. Securing third place at the national level is a surreal moment for me. This journey has been a mix of hard work, self-doubt, and growth, and I owe this success to my teachers, family, and friends who believed in me. In the Language and Culture Studies Certificate Class 10 examination, Rinchen Namgay Wangchu secured the first position with 87.2%. Wang Gyeltshen and Tshering Lhadon took the second and third positions respectively. The Language and Culture Studies Certificate result saw an overall pass percentage of 100%, which is an increase of 13.33% compared to 86.67% in 2023. The BICSI also declared the results for the Class 6 Common Examination. The pass percentage for the Class 6 Common Exam increased by 4.94% last year. Topping the Common Exam with 95.5% were Tashi Dema from Moshi Primary School in Trashigang, Drishti Samal from Dala Higher Secondary School, Tandin Tshomo Drukpa from Rinchen Kunphen Primary School, and Jamsel Jigme Selden from Dechencholing Higher Secondary School. Scoring 94.75%, Tshewang Yigel Rinzin from Khanduthang Primary School in Samtse and Yiwang Sonam Pema from Dagapela Middle Secondary School secured the second position. Meanwhile, Adip Sharma of Phuentsholing Primary School, Sudipa Chhetri of Dagapela Middle Secondary School, and Aditi Bhattarai of Chang Rikphel Primary School came in third position with 94.5%. More than 13,700 Class 6 students appeared the common examination in December last year. This is Sonam Yuden for BBS News. At the result declaration, Education Minister Yizang D Thapa said the ministry plans to reinstate the cut-off point for Class 10 by next year, alongside other developments in the education sector. The decision, according to the minister, is based on the experiences and observations indicating a decline in the quality of education. The minister said that most Class 10 students have scored between 40 and 50 in higher grades. Emphasizing the ministry's work plan, the minister reiterated that delivering quality education to students remains their priority. The cut-off point for Class 10 was discontinued by the previous government. Now, in a bid to address some of the environmental challenges in Bhutan, the World Wildlife Fund Bhutan launched two new projects. The projects aim for proper waste management for a clean environment and improving livelihoods of villagers. The Minister for Energy and Natural Resources, along with other officials, launched the project recently. One of the projects, titled Faith Long-Term Environmental Plan, is being carried out by the WWF Bhutan in collaboration with the Central Monastic Body. Also known as Enlightened Stewardship, the partnership project will strive to implement the long-term plan by engaging organizations, communities, and youth to raise awareness on environmental conservation. Tandi Wangdi, the program lead, said that their plan is to start the project from a monastery where the monks will take care of the surroundings. It will be implemented as a pilot project from that monastery. Monks will manage their waste, use energy efficiently, and maintain a clean environment. That particular monastery will serve as a kind of a demonstration Kyomba, so that the people living around them, the local people, will look at it and say that, "Oh, this is something that we need to adapt. This is something we need to practice." And they actually copy from the monasteries and then practice at their homes. Similarly, the Climate Crowd Initiative is another project which will be implemented by the WWF Bhutan in partnership with the Department of Forests and Park Services. Climate Crowd Initiative is a bottom-up, community-driven approach to help people in climate adapt to a changing climate regime, especially focusing on people living within the protected area systems. For this project, the WWF carried out informal interviews to understand the community's perspective about climate change and its impact on their livelihoods and nature around them. The project was designed after interviewing over 100 community members residing in Jigme Dorji National Park and Jomotsangkha Wildlife Sanctuary. 75 community members were interviewed from the Jigme Dorji National Park, and over 60% of the respondents reported that there is less wildlife food around their communities, especially cordyceps and medicinal herbs. People often collect this for their livelihoods, so with the decreased abundance of these plants and fungi, some respondents found themselves with less income. Over half of respondents reported that there has been a decrease in the availability of water and the usual water source has dried up. So, the Climate Crowd Initiative aims at securing drinking and irrigation water while providing alternative means of livelihood and reducing human-wildlife conflicts in the communities. For Soo and Yaksa, we will be establishing incense processing units to supplement their income, and for Dhachukha, we will be improvising a chain link fence using live fence to promote human-wildlife coexistence. And then for Langchinphu and Samrang, we will be working on reviving and restoring the water supply for the two communities. Climate Crowd is an initiative that works with communities and local organizations in over 30 countries. Devika Pradhan for BBS News. And that's it for this week. Do join us as we bring you more news and updates in the next edition. Take care and see you soon. The Royal Academy announces admissions and scholarships for meritorious students into Class 7 for 2025. A total of 150 students will be invited to participate in the Royal Academy Winter Camp, 120 students nominated through Dzongkhag administrations and 30 students shortlisted from the online applications. Parents or guardians of the students who completed Class 6 in 2024 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at https://dgi.edu.bt/online-application-2025. All online applications must be submitted by 4 p.m. on Monday, the 10th of February 2025. The winter camp is scheduled from the 17th to the 22nd of February 2025. 60 students from the camp will be offered admissions and scholarships. The Druk Air Corporation Limited invites shortlisted candidates who have applied for the post of assistant cook for the selection interview scheduled on 13th of February 2025. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. Please visit www.drukair.com.bt for venue, time and other details. The Dzongkhag administration in Punakha invites sealed bids from the eligible and qualified bidders for the design, supply, erection, installation and construction of 2.0 MLD water treatment plant with lab and staff quarter at Lobesa and Punakha, including O&M. A complete set of bidding documents can be purchased from the procurement office and it must be submitted within 3rd of March 2025 during office hours, and it will be open on the same day at 2:30 p.m. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe.